རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་ཅི་ཁ་གནས་ཚུལ་འདི་ཞུ་གེ། གཟའ་ལྷག་པའི་ཚེ་འཇར་མ་ནི་གི་ས་གནས་བར་ལིན་ལུ་སྦེ་ European Identity and Cloud Conference ཟེར་མི་གྲོས་འཛོམས་ནང་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་དང་འབྲུག་གཞུང་འཕྲུལ་རིག་ལས་སྡེ་གིས་ Special Award for Decentralized IT ཟེར་མི་དམིགས་བསལ་གྱི་རྟགས་མ་འདི་ཐོབ་ནུག། ཏེ་རྟགས་མ་གི་ལས་རིམ་འདི་ཡང་འཛམ་གླིང་ནང་ལུ་ངོ་རྟགས་དང་འབྲེལ་བའི་གི་ཐབས་ལམ་ཚུ་ངོས་འཛིན་འབད་མི་ཡོངས་གྲགས་ཅན་གྱི་ལས་སྡེ་ཀ་པིང་ག་གོལ་ཟེར་མི་གིས་འགོ་འདྲེན་འཐབ་ཨིན་མས། The winner of this year's EIC Special Award, Decentralized Identity in Practice, is the nation of Bhutan, represented by Druk Holding and Investment and the GovTech Agency of Bhutan. མང་ཤོས་ཅིག་གིས་ར་ང་བཅས་ར་རྒྱལ་ཁབ་འདི་ངོ་ར་མི་ཤེས་པས་ཟེར་ཞུ་ནི་ལགས། བྷུ་ཊཱན་ཟེར་མི་འདི་གོ་ར་མ་གོ་བས། རྟགས་མ་འདི་གིས་ར་ང་བཅས་རྒྱལ་ཁབ་ཀྱི་མིང་གཏམ་འདི་གཞན་མི་གི་གདོང་ཁ་ལུ་དཔའ་ཉམས་ཅིག་སྦེ་སྟོན་ཚུགས་པས་ལགས། ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་འབད་ས་ཅིག་རུང་ཡང་ད་ལྟོ་ཁོང་ནཱ་རྒྱལ་ཁབ་སྦོམ་འདི་ཚུ་ནང་ལུ་ཌི་སེན་ཊ་ལའིཛ་ཨའི་ཌེན་ཊི་ཊི་སླབ་མི་ཁོང་གི་དོན་ལུ་གདོང་ལེན་ཅིག་སྦེ་འདུག་ལགས། གནས་སྐབས་གསརཔ་སྦེ་འདི་ག་དེ་སྦེ་ཁོང་ར་གི་རྒྱལ་ཁབ་ནང་ལུ་ག་དེ་སྦེ་ལག་ལེན་འཐབ་ནི་ཨིན་ན་མ་ཤེས་པར་འདུག་པ་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་སྦེ་ང་བཅས་ཀྱིས་འདི་ལག་ལེན་འཐབ་སྟེ་གིས་སྦེ་ད་ལྟོ་ང་བཅས་ར་མི་སེར་འདི་ཚུ་གི་ཕྱག་ལུ་སྤྲོད་དེ་ཡོད་པ་ལགས། དཔའ་ཉམས་དང་ངལ་རངས་འབྱུང་ཚུགས་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། དར་དཀར་ན་རྫོང་ཁག་སྒོ་བཞི་རྒེད་འོག་རྡོ་དཀར་སྤྱི་འོག་ནང་ལུ་གྲོང་ཡུལ་སྨན་ཁང་གསརཔ་ཅིག་རྐྱབ་ཡོད་མི་དེ་གཡོག་བཀོལ་མ་ཚུགས་པར་ལོ་ལྷགཔ་ཅིག་འགྱོ་སྟེ་འདུག། དེ་ཡང་སྒོ་བཞི་རྒཔོ་དང་འཁྲིལཝ་ད་སྨན་ཁང་དེ་ནང་ལུ་གློག་མེ་བཀྲམ་སྟེ་མེདཔ་ལས་མཐུན་རྐྱེན་དེ་ལག་ལེན་འཐབ་མ་ཚུགས་པར་ཡོད་ཟེར་བཤད་ཅི། ཏེ་རྡོ་དཀར་སྤྱི་འོག་ནང་ལུ་ད་རིམ་བཞིན་དུ་ར་སྨན་བཅོས་འབད་དགོ་མི་ཨ་ལུ་ཆགས་མི་ཨམ་སྲུ་དང་ཨ་ལུ་མས་སྐྱེས་དེ་ལས་གཞན་མི་ནདཔ་ལེ་ཤ་ཅིག་ར་ཡོདཔ་ཨིན་མས། སྒོ་བཞི་རྒེད་འོག་བདག་སྐྱོང་གི་གྲོང་ཡུལ་སྨན་ཁང་རྐྱབ་ནི་གི་ལཱ་འདི་ན་ཧིང་སྤྱི་ཟླ་གཉིས་པའི་ནང་མི་སྡེ་ཁག་འབགཔ་ཅིག་ལུ་རྩིས་སྤྲོད་ཡོདཔ་ད་ཡིག་ཚང་འདི་གིས་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་བདུན་དེ་ཅིག་བཏང་ནུག། མ་གཞི་སྨན་ཁང་འདི་ནང་འཐུང་ཆུ་དང་གསང་སྤྱོད་ཚུ་རྐྱབ་སྟེ་ཡོད་རུང་ད་ལྟོ་ཚུན་ཚོད་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག། ཏེ་ཁ་སྐོང་ཅན་གསོ་བའི་གཞི་རྟེན་སྨན་ཁང་དང་འཁྲིལཝ་ད་རྡོ་དཀར་སྤྱི་འོག་ནང་སྐྱེས་ལོ་15ལས་49གི་བར་ན་འབད་མི་ཨམ་སྲུ་25ཡོདཔ་ཨིན་མས། ཨ་ནི་བཟོ་སྦེ་ཧ་ལམ་ལོ་གཅིག་དེ་ཅིག་འགྱོ་ཡི་ལགས། དེ་ལས་ནཱ་ང་བཅས་ལམ་འགྱོ་སྦེ་མར་ལྷོད་མི་ཚུགས་པས། ཨ་ལུ་འབག་སྟེ་གནམ་མེད་ས་མེད་ལཱ་ཁག་རྐྱབ་མས། ད་ནཱ་ཞབས་ཏོག་ཚུ་ག་ར་ནཱ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན། ཕྱི་ཉིན་ཨ་ནི་ཏ་རིག་15ནང་ཕྱི་ཉིན་ཡང་བཟུམ་སླབ་ཅི་སླབ་ཅི་ཕྱི་ཉིན་ར་མིན་འདུག་རོགས། ཨ་ལུ་ཨམ་འདི་ཚུ་ཡང་གནམ་མེད་ས་མེད་ནང་དོག་དང་ནམ་ཕྱེད་ཁར་ཁོང་ཡང་ས་ལངས་ཏེ་ར་འདུག། དེ་ལས་ཡར་ལས་ར་གནང་བ་ཅིག་མ་གནང་མི་ན། ད་ཨ་ནི་འདི་སླབ་མ་ཤེས་ལགས། ཏེ་རྒཔོ་ལུ་ཞུ་རུང་ཡང་ཏེ་རྒཔོ་གིས་ཡང་ག་ཅི་ཡང་མེནམ་ཅིག་ཨ་ནི་ལན་ཅིག་ཡང་མིན་འདུག་ཟེར་ཞུ་ནི་ལགས། ད་རེས་བ་ལེ་སྒང་དང་རྡོ་དཀར་སྤྱི་འོག་ལྟེ་བའི་མི་སེར་ཚུ་གིས་ཁོང་རའི་ཨ་ལུ་སྨན་སྐྱིད་ཚུ་ཟླ་རིམ་གྱི་བརྟག་དཔྱད་འབད་བར་བ་ལེ་སྒང་དྲུང་ཡིག་སྨན་ཁང་ནང་འབག་དོ་ཡོདཔ་ཨིན་མས། ཨིན་རུང་བ་ལེ་སྒང་དྲུང་ཡིག་སྨན་ཁང་འདི་ཉམས་ཆག་ཤོར་ཏེ་ཡོདཔ་ལས་དེ་འཕྲོ་ལས་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། ད་རུང་སྨན་ཁང་འདི་ནང་གསང་སྤྱོད་ཚུ་ཉམས་བཅོས་འབད་དགོཔ་ཡོདཔ་མ་ཚད་ཆུ་བཀྲམ་སྤེལ་ཡང་མེདཔ་ཨིན་མས། དེ་དང་གཅིག་ཁར་དར་དཀར་སྤེ་ལ་སྨན་ཁང་གི་གསོ་བའི་འགོ་དཔོན་གོངམ་འདི་གིས་ཁ་སྒོ་ཅན་གསོ་བའི་གཞི་རྟེན་སྨན་ཁང་ལུ་ད་རེས་ཀྱི་ཟླཝ་ལས་འགོ་བཙུགས་ཏེ་ཟླ་རིམ་གྱི་གསོ་བའི་ཞབས་ཏོག་ཚུ་རྡོ་དཀར་དྲུང་ཡིག་སྨན་ཁང་དང་བ་ལེ་སྒང་དྲུང་ཡིག་སྨན་ཁང་ནང་ལས་བཀོ་ས་ཡི་ར་བྱིན་དགོ་པའི་ཡིག་ཚང་བཀས་རྒྱ་ཅིག་བྱིན་ནུག། ཏེ་སྒོ་བཞི་རྒཔོ་དང་འཁྲིལཝ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་གློག་མེ་ཀཝ་དགོ་པའི་སྐོར་ལས་ཞུ་བ་ཕུལ་ཏེ་ཡོདཔ་ལས་མགྱོགས་པ་ར་ལྷོད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལས་ཕར་སློབ་སྟོན་མཁོ་ཆས་ཚུ་མ་ལང་མི་གི་དཀའ་ངལ་སེལ་ནི་གི་དོན་ལས་གཅེས་སྐྱོང་ལྟེ་བའི་གི་སློབ་སྟོན་པ་ཚུ་ན་ནིང་རྒེད་འོག་གོང་ཕྱི་ལུགས་སློབ་གྲྭ་ཕྱི་དབང་ནང་སྦེ་ཉིནམ་ལྔ་གི་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། མ་གཞི་གཅེས་སྐྱོང་ལྟེ་བ་ཚུ་ལོ་ན་ཆུང་ཀུ་གི་སྒང་ལས་ར་ལྷབ་སྦྱང་ཚུ་འབད་ནི་ནང་ལུ་ཁག་ཆེ་ཤོས་ཅིག་ཨིན་རུང་ལྟེ་བ་ཚུ་ནང་ལས་ཕར་གཞུང་གིས་བྱིན་མི་ཨ་ལུ་རྩེདམོ་རྩེ་ནི་གི་ཅ་ཆས་ཚུ་བརྩིས་ཏེ་མཁོ་ཆས་ཚུ་མི་འོང་དོ་ཡོདཔ་ཨིན་མས། སྦྱོང་བརྡར་འདིའི་ནང་སློབ་སྟོན་པ་ཚུ་ལུ་ཤིང་དང་གོ་ལ་དེ་ལས་ཆུ་ཤུབས་ཚུ་ལག་ལེན་འཐབ་སྟེ་སློབ་སྟོན་མཁོ་ཆས་བཟོ་ཐངས་ཀྱི་རིག་རྩལ་ཚུ་སྟོན་བྱིན་ནུག། ཏེ་ཐབས་ལམ་འདི་ལས་བརྟེན་གྲོང་གསེབ་ཀྱི་ས་གོ་ཚུ་ནང་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལས་ཕར་ཨ་ལུ་ཚུ་གི་ལྷབ་སྦྱང་ལས་རིམ་ཚུ་ཡར་དྲག་འགྱོ་བའི་རེ་བ་འདུག། རྫོང་ཁག་གི་ཁ་ཐུག་ལས་དང་རྒེད་འོག་གི་ཁ་ཐུག་ལས་དང་ཨེ་སི་ང་བཅས་ཨ་ལུ་གཅེས་སྐྱོང་ལྟེ་བ་ཚུ་ལུ་ད་བ་ཇེཊ་ཚུ་མ་སོ་སོ་ལས་སྤྲོད་བཞག་བཞགཔ་མིན་འདུག་པ་ལགས། ཨ་ནི་ཏེ་རྩེདམོ་འདི་ཚུ་ཉུང་ནི་འདི་གིས་གདོང་ལེན་འདི་ལེ་ཤ་ཅིག་ར་བྱུང་མས་ཟེར་ཞུ་དོ་ལགས། འགོ་དང་པ་འགོ་བཙུགསཔ་ད་འདི་གཞུང་གིས་བྱིན་མི་སྨོ་ལགས་ཤ་ལི་ཚུ། ཨིན་དེ་གིས་ར་འབད་རུང་ང་བཅས་ཀྱིས་ཅ་ཆས་ཚུ་ཚབ་བཙུགས་དགོ་པས་ལགས། ཨ་ནི་འབདཝ་ད་ལུ་ཕམ་ཚུ་ལུ་བསྡུ་ལེན་འབད་གེ་ཟེར་ཕམ་ཚུ་ལུ་ཕམ་ཉམ་ཆུང་གི་ཕམ་འབད་མི་འདི་མང་ཡུལ་མིན་འདུག་སྨོ། མ་གཞི་གཅེས་སྐྱོང་ལྟེ་བ་ཚུ་ནང་ལས་ཕར་དེ་བཟུམ་མའི་དཀའ་ངལ་ཚུ་ཡོད་རུང་སློབ་སྟོན་པ་ཚུ་དང་འཁྲིལཝ་ད་གནས་སྟངས་འདི་གིས་ལེགས་ཤོམ་འགྱོ་བའི་རེ་བ་ཡོད་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་ཕྱགས་སྙིགས་ཚུ་ལག་ལེན་འཐབ་སྟེ་མཁོ་ཆས་མ་འདྲཝ་བཟོ་ཐངས་ཚུ་ལྷབ་དོ་ཡོདཔ་ལས་ཁོང་རའི་བློ་རིག་དང་རིག་རྩལ་ཚུ་ཡར་དྲག་བཏང་ཚུགས་ཏེ་འདུག། ཏེ་ཅ་ལ་མ་མངམ་སྦེ་བཟོ་ཚུགས་ནི་མས། ཏེ་བཟོ་ཚུགས་པའི་སྒང་ལས་ཏེ་ཁོང་ཨ་ལུ་ཆ་ཁྱབ་ཀྱིས་ནམ་དང་ནམ་ར་ཏེ་ལག་ལེན་འཐབ་རུང་འཐབ་ཆོག་ཆོག་སྦེ་ཡོད་པའི་སྒང་ལས་ཁོང་ར་གི་སྤྲོ་བ་དང་སེམས་ཤུགས་དང་འདོད་འདི་ཚུ་ཡང་ཏེ་ཨ་རྟག་དང་མ་འདྲཝ་སྦེ་ཏེ་ཁོང་ར་ལུ་ཏེ་བྱུངམ་མས་ཟེར་ཞུ་ནི། དེ་གུ་ལུ་ཏེ་གཞུང་གིས་མ་དངུལ་ར་འབད་དེ་འབད་རུང་ར་ཏེ་དེ་གིས་ལེ་ཤ་གིས་སྦེ་སོར་འཇོག་འབད་ཚུགས་པས། ཏེ་ར་རོགས་འདི་ཚུ་གིས་བསྡུ་སྟེ་སྦེ་ང་བཅས་ཀྱི་ཨ་ལུ་གི་ཅ་ཆས་འདི་ཚུ་བཟོ་བཏུབ་ནི་མས་ཟེར་ཞུ་ནི་ལགས། དེ་ལས་དེ་མ་ཚད་ང་བཅས་ཀྱི་ཕམ་ཚུ་ལུ་ནཱ་ལས་ཐོབ་པའི་གི་ཡོན་ཏན་གྱི་སྟེང་ལས་གནས་སྐབས་དང་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་ང་བཅས་ཀྱི་ཕམ་ཚུ་ལུ་གོ་བ་བརྡ་སྤྲོད་འབད་དེ་ལས་ང་བཅས་སྦྱོང་བརྡར་རེ་བྱིན་འབདཝ་ད་ལུ་ང་བཅས་ཀྱི་ཨ་ལུ་ཚུ་ལུ་ཅ་ཆས་ཚུ་བཟོ་ཚུགས་པས་ཟེར་ལགས། དེ་མ་ཚད་ང་བཅས་ཀྱི་མཐའ་འཁོར་འདི་ཚུ་ཡང་ཧིང་སངས་ས་ཆགས་ནི་གི་ལུ་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། མི་ཅ་ལུ་འདི་ཚུ་ནི་ཤོག་གུ་ར་འདི་ཚུ་ཨ་ལུ་འདི་ཚུ་གིས་ད་རྩེདམོ་རྩེ་ནི་གི་དོན་ལས་ཅ་ལུ་འདི་ཚུ་ག་དེ་སྦེ་འབྱུང་ནི་ཨིན་མས་ཀྱི་སྦྱོང་བརྡར་འདི་ཚུ་མ་ཐོབ་ཐོབ་སྦེ་ཐོབ་ཅི་ཟེར་ཞུ་དོ། ང་ར་ལོག་སྟེ་ལྟེ་བ་ནང་ལུ་འགྱོཝ་ད་ལུ་ཨ་ལུ་འདི་ཚུ་གི་ཕམ་འདི་ཚུ་ལུ་ང་གིས་ཐོབ་མི་གི་རིག་པ་འདི་ཚུ་དང་དེ་སྦེ་འབདཝ་ད་མ་ལྟེ་བ་ནང་ལུ་ད་ཅ་ལ་མ་ལང་མི་གི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཞུ་དོ། རྫོང་ཁག་ཤེས་རིག་ལས་ཚན་གྱིས་ཡུན་བརྟན་གྱི་ཐབས་ཤེས་དང་ཤེས་རིག་དང་འབྲེལ་བའི་མཁོ་ཆས་ཚུ་ཡར་དྲག་གཏང་ནི་གི་དོན་ལས་སློབ་སྟོན་པ་ཚུ་ལུ་དེ་བཟུམ་གྱི་རིག་རྩལ་སྦྱོང་བརྡར་ཚུ་འཕྲོ་མཐུད་དེ་ར་བྱིན་ནི་གི་འཆར་གཞི་འདུག། ཏེ་སྦྱོང་བརྡར་དེའི་ནང་སློབ་སྟོན་པ་20ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་2གཟའ་ཉིམ་ལུ་དྲོ་པ་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་ཚུ་ཉིམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་24ཚུན་བཟང་མི་ཁར་དཔལ་ཉི་ཡང་ཕོགཔ་ལས་གོ་གནས་གསརཔ་བཀོད་ནི་དང་ཏེ་ཁྱིམ་ཐོག་བཀབ་ནི་ ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་ཡིག་ཚད་ལྷབ་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་སྦེ་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་འབད་འོང་ཟེར་ན། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་ལུ་ཚོགས་ནི་ཨིནམ་སྦེ་གཏན་འཁེལ་སོང་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་12་གཟའ་ཕུརཔ་ལུ་ཚོགས་ནི་སྦེ་ཚེས་གྲངས་འགྱུར་བཅོས་སོང་ཡོདཔ་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ཅ་གིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ཅ་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17་གྱི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18་ཀྱི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8་ལས་28་ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155་དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6་ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8་ལུ་ཕུན་ཚོགས་གླིང་སེན་ཊྲལ་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་འཛིན་ཚུ་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ད་གཞན་མཁོ་ཆེ་བའི་རིགས་ཚུ་རིན་མེད་སྦེ་ཐོབ་ཚུགས་ཟེར་ཨིན་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་ཤོས་100་བསྐྱར་གསོ་འབད་བ་ཅིན་ཁ་རྗེ་གདམ་འཐུའི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་གི་བྲིན་ཚོང་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་འདྲཝ་ཅིག་འབད་བ་ཅིན་ང་བཅས་ཡོངས་འབྲེལ་ཟུམ་གྱི་ཐོག་ལས་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ལས་རིམ་འདི་དང་ཤ་ཅིག་ཁ་ལས་ང་བཅས་ས་གནས་གཞུང་གི་གནས་སྟངས་གུ་གཞི་བཟུང་འབད་ཞིནམ་ས་གནས་གཞུང་གི་གནས་ཚད་ཁ་ལུ་སྟབས་བདེཝ་མ་བདེཝ་ཚུ་ག་ཅི་ཡོད་ག་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གྱི་ཐབས་ཤེས་དང་གནས་སྐབས་ཚུ་ག་ཅི་ར་བཏོན་ཏེ་ཕྱག་ལཱ་གནང་དོ་ག་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་འགོ་བཙུགས་ཅི་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ང་རའི་སྐུ་མགྲོན་འདི་ཡོངས་འབྲེལ་ཟུམ་གྱི་ཐོག་ལས་སྦེ་བུམ་ཐང་རྫོང་ཁག་ཚོགས་འདུ་གི་ཁྲི་འཛིན་འཇམ་དཔལ་བཞུགས་ཏེ་གིས་སྦེ་ཡོད་ཟེར། ཁྲི་འཛིན་གྱིས་ང་ར་གིས་ཞུ་བ་ཕུལ་བཞིན་དུ་ད་རེས་ང་བཅས་རྒྱང་བསྒྲགས་ཀྱི་ལས་རིམ་ནང་ལུ་ཡོངས་འབྲེལ་ཟུམ་གྱི་ཐོག་ལས་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ལགས། བྱོན་པ་ལེགས་སོ་ཨིན་ལགས། དང་པ་ར་དྲི་བ་ཟེར་རུང་ཨ་ནི་ཅིག་ཞུ་དགོ་ནི་མས་ལགས། ད་ས་གནས་གཞུང་གི་སྤྱིར་བཏང་གི་ལོ་རྒྱུས་ཚུ་ཞུ་འབདཝ་ད་ལུ་དང་ཤ་ཅིག་ཁ་ལས་ང་བཅས་འཆར་གཞི་དང་འཆར་དངུལ་དེ་ལས་ས་གནས་གཞུང་གི་ཁྲིམས་དང་སྲིད་བྱུས་ལམ་ལུགས་དེ་ཚུ་གི་སྟབས་བདེཝ་དང་མ་བདེ་བའི་གི་རིམ་པ་ལེ་ཤ་ཐོན་ཡི། ཨིན་དེ་གིས་སྦེ་འབད་རུང་ནཱ་ལུ་དྲི་བ་དང་པ་དེ་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ལོ་བསྟར་གྱི་འཆར་གཞི་དེ་ཚུ་བརྩམ་ད་ལུ་དེ་བཟུམ་སྦེ་འཆར་དངུལ་དེ་ཚུ་བགོ་བཀྲམ་གནང་འབདཝ་ད་ལུ་ས་གནས་ཀྱི་མི་སེར་ཚུ་གིས་ཧ་གོ་མི་དེ་ཆེམ་ཅིག་མིན་འདུག་ཟེར། ས་གནས་ཀྱི་མི་སེར་བརྒྱ་ཆ་57དེ་ཅིག་གིས་ས་གནས་གཞུང་གི་འཆར་གཞི་དང་འཆར་དངུལ་དེ་ཚུ་ཁོང་གིས་ཧ་མ་གོ་བའི་གི་ལོ་རྒྱུས་སྦེ་བརྟག་ཞིབ་སྙན་ཞུ་དེ་ཚུ་ནང་བཀོདཔ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ས་གནས་གཞུང་གི་ལོ་བསྟར་གྱི་འཆར་གཞི་དང་འཆར་དངུལ་བགོ་བཀྲམ་ཚུ་གི་ལོ་རྒྱུས་རེ་སླབ་དེ་ཚུ་འཆར་གཞི་རེ་བརྩམ་འབདཝ་ད་ལུ་མི་སེར་དང་གཅིག་ཁར་གྲོས་བསྟུན་ཅིག་ག་དེ་སྦེ་གནང་དོ་ག་ཟེར། ལགས་སོ་སློབ་དཔོན་ཕུན་ཚོགས། འབྲུག་རྒྱང་བསྒྲགས་གཟིགས་གནང་མི་དང་སྙན་གསན་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ད་བུམ་ཐང་རྫོང་ཁག་ས་གནས་གཞུང་གི་ཁ་ཐུག་ལས་ཏེ་ང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནངམ་དང་གཅིག་ཁར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ལྟོ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དྲི་བ་གནང་མི་གི་ཏེ་ད་ལན་སྦེ་ཕུལ་བ་ཅིན་ད་ང་བཅས་ར་རྫོང་ཁག་དང་རྒེད་འོག་གི་ཏེ་ས་གནས་གཞུང་གི་ནང་ན་ལུ་ཏེ་འཆར་གཞི་བརྩམ་ཐངས་ཁག་གཉིས་ཡོད་ཟེར་ཞུ་ནི་ལགས། ད་དང་པ་འདི་ང་བཅས་ར་གི་རྒེད་འོག་གི་འཆར་གཞི་བརྩམ་པའི་གི་སྐབས་ལུ་ཏེ་ང་བཅས་ར་འཆར་གཞི་ག་ཅི་ར་ཨིན་རུང་ལོ་ལྔ་གི་འཆར་གཞི་ཟེར་ཏེ་གིས་སྦེ་ཏེ་ད་བརྩམ་ནི་ཡོད་པས་ལགས། ཏེ་འདི་ནང་ལས་ང་བཅས་ར་གི་ལོ་བསྟར་བཞིན་དུ་གི་འཆར་གཞི་འདི་ཏེ་ཤུལ་མ་འདི་གི་ཤུལ་མ་ང་བཅས་ར་གི་ལོ་རིམ་དང་འཁྲིལ་ཏེ་གིས་སྦེ་ཏེ་བརྩམ་དོ་ཟེར་ལགས། ད་དང་པ་ང་བཅས་ར་གི་འཆར་གཞི་བརྩམ་པའི་གི་སྐབས་ལུ་ང་བཅས་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་ཏེ་རྒེད་འོག་ལྔ། རྒེད་འོག་ལྔ་གི་ནང་འཁོད་ནང་ལུ་ཏེ་སྤྱི་འོག་ལྔ་ལྔ་འདྲ་མཉམ་ཡོད་ལགས། ཏེ་སྤྱི་འོག་གི་ཚོགས་པ་ཚུ་ལུ་ང་བཅས་རྒེད་འོག་གི་ཁ་ཐུག་ལས་རྒེད་འོག་གི་འཆར་གཞི་ཏེ་བརྩམ་ནི་གི་དོན་ལས་ཏེ་ཁོང་ལུ་ང་བཅས་རྒེད་འོག་གི་ཁོང་ལུ་ཚོགས་པ་ཚུ་ལུ་སླབ་སྦེ་སྦེ་ཏེ་ད་ཁྱེད་ར་གིས་རང་རང་སོ་སོ་གི་སྤྱི་འོག་གི་མི་སེར་ཚུ་དང་གཅིག་ཁར་འཛོམས་འདུ་རྐྱབ་ཞིནམ་ལས་ཏེ་ལོ་བསྟར་གྱི་འཆར་གཞི་གི་ལས་སྣ་ག་ཅི་ཡོདཔ་ཨིན་ན་ཏེ་འདི་ཚུ་བསྡུ་སྒྲིག་འབད་དེ་གིས་སྦེ་ཏེ་ང་བཅས་རྒེད་འོག་ནང་ལུ་ཏེ་སྙན་ཞུ་ཕུལ་ཡོད་ཟེར། ཏེ་ང་བཅས་ཀྱིས་ཉུང་ཤོས་ར་ཉིནམ་15གི་ཧེ་མ་ཏེ་ཁོང་ཚོགས་པ་ཚུ་ལུ་ང་བཅས་ཀྱིས་ཡི་གུ་བཏང་སྦེ་སྦེ། ཏེ་དེ་ལས་ཁོང་ཚོགས་པ་ཚུ་གིས་རང་སོ་སོ་གི་སྤྱི་འོག་ནང་གི་མི་སེར་ཚུ་དང་འཛོམས་འདུ་རྐྱབ་སྦེ་འབད་ཞིནམ་ད་ཏེ་འདི་གི་ལས་སྣ་བསྡུ་སྒྲིག་འབད་སྦེ་ཏེ་ང་བཅས་རྒེད་འོག་ལུ་ཕུལ་ཡི་ལགས། ཏེ་ལས་སྣ་འདི་ང་བཅས་རྒེད་འོག་ནང་ལུ་ལྷོདཔ་ད་ལུ་རྒེད་འོག་ནང་ལུ་ཏེ་ཁོང་སྤྱི་འོག་སོ་སོ་གི་ནང་ན་ལས་ལས་སླ་གྱངས་ཁ་མ་ཆོདཔ་སྦེ་འོང་ནི་འདུག་ལགས། མི་སེར་ལུ་ལཱ་གི་གྲུབ་འབྲས་ཀྱི་སྙན་ཞུ་འདི་ཚུ་ཡང་ཏེ་ད་སྤྲོད་ཐངས་འདི་ཚུ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་གི་སྦེ་ཏེ་འབད་ནི་འདི་གིས་ད་རེས་ཚུན་ཚོད་ནང་འཁོད་ནང་འདི་སྟབས་མ་བདེཝ་ག་ནི་ཡང་མ་ཐོན་ལགས། ཏེ་གཅིག་འདི་ང་བཅས་ར་མི་སེར་གྱིས་ལ་ལུ་ཅིག་གིས་སླབ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་སྤྱི་འོག་ནང་ལུ་འཆར་གཞི་བརྩམ་པའི་གི་སྐབས་ལུ་འཛོམས་འདུ་ལུ་ཤོག་ཟེརཝ་ད་ལུ་དཔེར་ན་ཁྱིམ་གཅིག་ནང་ལུ་མི་བདུན་དེ་ཅིག་ཡོད་པ་ཅིན་ཏེ་མར་འཛོམས་འདུ་ནང་ལུ་མི་གཅིག་འོང་མས་པ་ལགས། ཏེ་མི་གཅིག་འོང་མི་འདི་ཤུལ་མ་ང་བཅས་ཀྱི་འཆར་གཞི་གི་ལཱ་འདི་ཚུ་གོ་སྒྲིག་འཐབ་ནེམ་སྦེ་འབད་བའི་སྐབས་ལུ་ཏེ་གི་འཛོམས་འདུ་ནང་འགྱོ་མི་གི་མི་འདི་མེན་པར་འབད་ཞིནམ་ད་ཏེ་མར་ཁྱིམ་ནང་སྡོད་མི་གི་མི་སོ་སོ་ཅིག་སྦེ་འབདཝ་ད་ལུ་ཏེ་ཁོ་གིས་འདི་གི་ཏེ་འཆར་གཞི་གི་སྐོར་ལས་ལེགས་ཤོམ་སྦེ་མ་ཤེས་འབདཝ་ད་ལུ་ཏེ་འདི་འཆར་གཞི་གི་ནང་ན་ལུ་ཏེ་འདི་དྭངས་གསལ་མེདཔ་བཟུམ་ཅིག་སྦེ་ཏེ་དེ་ལས་ང་བཅས་ར་གི་གོ་བརྡ་འདི་ཚུ་ལེགས་ཤོམ་མ་ཐོབ་བཟུམ་ཅིག་སྦེ་རང་རང་སོ་གི་ཁྱིམ་ནང་ལས་འཛོམས་འདུ་ནང་ལུ་བཅའ་མར་གཏོགས་ཐངས་ཀྱི་ཁྱད་པར་གྱིས་འགྱོ་སྟེ་གི་སྦེ་ཏེ་ཨ་ཙི་རེ་མི་སེར་ཚུ་གིས་ཏེ་ཡ་ཡི་མ་ཡི་ཟེར་ཉོགས་བཤད་བཀོད་མི་འདི་གནས་སྟངས་འདི་མེན་ན་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། ད་གྲོས་བསྟུན་ག་དེ་སྦེ་འབད་དོ་ག་འཆར་གཞི་ག་དེ་སྦེ་བརྩམ་དོ་ག་གོ་བརྡ་ཚུ་ལོག་ག་དེ་སྦེ་སྤེལ་དོ་ག་མ་བཏུབ་བཏུབ་སྦེ་གསུངས་ཡི། བཀའ་དྲིན་ཆེ་ཟེར་ལགས། ད་ཅི་འདི་ས་གནས་གཞུང་དང་བུམ་ཐང་རྫོང་ཁག་ནང་རྐྱངམ་ཅིག་མེན་པས་ལགས། སྤྱིར་བཏང་ང་བཅས་རྒེད་འོག་205གི་ནང་འབད་རུང་ཁྲོམ་སྡེ་བཞི་ནང་འབད་རུང་ཉམས་མྱོང་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ལོ་ལྟར་བཞིན་དུ་ངན་ལྷད་བཀག་སྡོམ་གྱི་སྙན་ཞུ་ནང་ས་གནས་གཞུང་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་ཉོགས་བཤད་མཐོ་སུ་ཅིག་སྦེ་ཐོནམ་ཨིན་པས་ཟེར། གཅིག་འདི་ས་གནས་གཞུང་གི་སྟབས་མ་བདེཝ་ཅིག་ལོ་ལྟར་བཞིན་དུ་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་འཆར་དངུལ་དུས་ཚོད་ཁར་སྤྱོད་མ་ཚུགས་པར་ལོག་གཞུང་ལྟེ་བ་ལུ་ཕུལ་མི་གི་སྙན་ཞུ་འདི་ཚུ་ཡང་མང་སུ་ཅིག་སྦེ་ཐོན་འབདཝ་ད་ལུ་ས་གནས་གཞུང་གི་འཐུས་མི་ཚུ་གི་ལྕོགས་གྲུབ་དང་ས་གནས་གཞུང་གི་འགན་ཁུར་ནི་རྟགས་མཐུན་ཏོག་ཏོ་སྦེ་མི་འགྱོ་དོ་འདྲས་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་སྤྱིར་བཏང་གི་ལོ་རྒྱུས་ཅིག་སྦེ་ཁྲི་འཛིན་ག་ཅི་གསུང་ནི་ཡོད་ག་ཟེར། ད་ལྟོ་གི་དྲི་བ་འདི་ང་བཅས་ནཱ་ས་གནས་གཞུང་གི་ཁ་ཐུག་ལས་ང་བཅས་ར་གི་ནཱ་རྒྱང་བསྒྲགས་ཀྱི་ཁ་ཐུག་ལུ་ཏེ་གསལ་ཏེ་ཞུ་ནི་གི་གོ་སྐབས་ཨ་ནི་བཟུམ་ཐོབ་མི་འདི་གནམ་མེད་ས་མེད་གནད་དོན་ཁག་ཆེཝ་ཅིག་སྦེ་མཇལ་ཡི་ལགས། ད་ནཱ་ལས་གསུང་དོ་བཟུམ་སྦེ་ཨིན་ལགས། ང་བཅས་ར་གི་ད་ངན་ལྷད་བཀག་སྡོམ་གྱི་སྙན་ཞུ་ནང་མཇལ་ཏེ་གི་ར་འབད་རུང་རྩིས་ཞིབ་ཀྱི་སྙན་ཞུ་ནང་མཇལ་ཏེ་གི་ར་འབད་རུང་དེ་ལས་ང་བཅས་ར་གི་ཕར་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་སྐབས་ལུ་འབད་དེ་གི་ར་འབད་རུང་ཏེ་ངན་ལྷད་ཀྱི་ཏེ་ད་གནས་ཚད་མཐོ་ཤོས་འདི་ང་བཅས་ར་གི་ས་གནས་གཞུང་ནང་ལུ་ཡོདཔ་སྦེ་ཏེ་དེ་སྦེ་ར་ཏེ་གོ་བ་ཐོན་ཏེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ར་གིས་བལྟ་སྟེ་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ས་གནས་གཞུང་འདི་བཙུགས་ཏེ་ཏེ་ད་མཐོ་ཤོས་ཅིག་ང་བཅས་ར་གི་ཏེ་ད་འདི་ནང་ལུ་གྱངས་ཁ་བཟུམ་ཅིག་འབད་བ་ཅིན་ཏེ་རྫོང་ཁག་ནང་ལུ་ས་གནས་གཞུང་གི་ཏེ་རྫོང་ཁག་20མས་ལགས། དེ་ལས་ང་བཅས་ར་གི་ཁྲོམ་སྡེ་ཁག་བཞི་འདུག་ལགས། ཏེ་འདི་བཟུམ་སྦེ་ང་བཅས་ར་གི་རྒེད་འོག་205ཏེ་སྤྱི་འོག་སྟོང་ཕྲག་ལས་ལྷག་སྟེ་གི་སྦེ་ཡོདཔ་ད་ལུ་ང་བཅས་ར་གཞུང་གི་མ་དངུལ་འབད་དེ་གི་ར་འབད་རུང་བརྒྱ་ཆ་50ཐམ་པ་འདི་གཞུང་ལྟེ་བ་ལུ་བཞག་གནང་། བརྒྱ་ཆ་50ཐམ་པ་འདི་ང་བཅས་ས་གནས་གཞུང་ལུ་གནང་སྦེ་འབདཝ་ད་ལས་སྣ་གི་གྱངས་ཁ་དང་ལཱ་འབད་མི་གི་མི་གི་གྱངས་ཁ་ལས་འབད་དེ་གི་ར་འབད་རུང་ཏེ་མཐོ་ཤོས་ཅིག་ཨིན་ཟེར་ལགས། ད་ཅི་ང་བཅས་ར་གི་ངན་ལྷད་འདི་དུམ་གྲ་རེ་ཐོན་དགོ་མི་འདི་ད་རེས་ཚུན་ཚོད་ང་བཅས་ར་གི་ཉམས་མྱོང་ང་བཅས་ར་གི་ལཱ་འབད་ལྟ་འབད་འབདཝ་ད་ལུ་གཅིག་འདི་ང་བཅས་ར་གི་ལོ་ལྔ་ལྔ་ནང་འཁོད་ནང་ལུ་བཙག་འཐུ་ལས་གྲུབ་སྟེ་སྦེ་འོང་མི་གི་ཏེ་ད་ས་གནས་གཞུང་ཅིག་འབད་ནི་འདི་གིས་ཧེ་མ་ང་བཅས་ར་གི་ལཱ་འབད་སྡོད་མི་གི་ས་གནས་གཞུང་གི་མི་འདི་ཚུ་བཙག་འཐུ་ཚར་རེ་ལེནམ་ད་ལུ་འདི་ནང་ལུ་གཞུང་གིས་སྦྱོང་བརྡར་གནང་། ང་བཅས་ར་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ། དོ་རུང་ཕར་ལཱ་འདི་འབད་དེ་གི་སྦེ་འགྱོ་བའི་གི་བར་ན་ལུ་ཏེ་དུས་འདི་ཚང་ལོག་བཙག་འཐུ་རན། ཏེ་ཧེ་མ་གི་ཉམས་མྱོང་ཡོད་མི་གོ་བ་ཤེས་མི་འདི་ཚུ་ཏེ་དགོངས་ཞུ་འགྱོ། འདི་ནང་ལུ་མ་ཤེས་མི་གི་ལེ་ཤ་ཅིག་གསརཔ་བཙག་འཐུ་གྲུབ་སྦེ་ཏེ་འདི་ནང་ལུ་ལྷོད། འདི་ཚུ་གིས་སྦྱོང་བརྡར་མ་ཐོབ། ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་འདི་ཚུ་ལེགས་ཤོམ་སྦེ་ཧ་མ་གོ་འབད་ནི་འདི་གིས་གཅིག་འདི་ལས་བརྟེན་ཏེ་འགྱོ་འགྱོཝ་བཟུམ་སྦེ་འགྱོཝ་མས་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ད་གཞུང་གི་འཆར་གཞི་གི་མ་དངུལ་གྱི་ལཱ་འདི་འབད་བའི་གི་སྐབས་ལུ་ཏེ་ང་བཅས་ར་གི་ཁག་གཉིས་སྦེ་འགྱོ་དོ། གཅིག་འདི་ང་བཅས་ར་གི་ཏེ་ད་མཁོ་སྒྲུབ་ཀྱི་ལཱ་འབད་ནི་མང་ཤོས་ཅིག་ཐོནམ་མས། ཏེ་གཉིས་ཟེརཝ་ད་ལུ་ང་བཅས་ར་གི་གསར་སྒྲུབ་ཀྱི་ཏེ་ད་ཀེ་པི་ཊལ་གྱི་ཝརཀ་ཚུ་དང་ལཱ་ལས་སྣ་ཁག་སྦོམ་སྦོམ་འདི་ཚུ་ཐོནམ་མས། ད་ཨ་ནི་འབད་བའི་སྐབས་ལུ་ད་ཅི་ཞུ་དོ་བཟུམ་སྦེ་མཁོ་སྒྲུབ་ཀྱི་འབད་བའི་གི་སྐབས་ལུ་ང་བཅས་ར་གི་མཁོ་སྒྲུབ་ཀྱི་སྒྲིག་གཞི་ཁག་ལེ་ཤ་འདུག་ལགས། ཏེ་འདི་ཚུ་མར་མཁོ་སྒྲུབ་འབད་མི་གི་མི་འདི་གིས་ཏེ་དེ་གི་ལམ་ལུགས་ཅིག་ལེགས་ཤོམ་སྦེ་ཧ་མ་གོ་སྦེ་འབདཝ་ད་ལུ་ཏེ་མཁོ་སྒྲུབ་ཀྱི་ལམ་ལུགས་ལས་འགལ་འགྱོ་ནེམ་སྦེ་འབད། ཏེ་ཤུལ་མ་ང་བཅས་ར་གི་རྩིས་ཞིབ་དང་ངན་ལྷད་ཁ་ཐུག་ལུ་ཏེ་སྟབས་བདེཝ་མ་བདེཝ་རེ་ཐོནམ་ད་ལུ་ཏེ་ལམ་ལུགས་མ་ཤེས་པར་འབད་འགྱོ་མི་འདི་ཚུ་ཡང་ཏེ་ད་ང་བཅས་ར་གི་ཨ་ནི་ཁྲིམས་དང་ལམ་ལུགས་དང་མ་མཐུན་ནི་འདི་གིས་ཨ་ཙི་ངན་ལྷད་སྦེ་འགྱོ་འགྱོཝ་བཟུམ་སྦེ་ཏེ་ཚོར་སྣང་དེ་སྦེ་བྱུང་སྟེ་གི་སྦེ་འདུག་ཟེར་ལགས། ཏེ་ལ་ལུ་ཅིག་ད་རེ་རེ་གཉིས་གཉིས་ཏེ་ད་ངན་ལྷད་མ་པ་ལས་ར་འབད་མི་མེད་ཟེར་ཏེ་ད་ག་ཞུ་མི་ཚུགས་ལགས། ཏེ་རེ་རེ་གཉིས་ཤེས་ཤེས་མཐོང་བཞིན་དུ་ཏེ་འབད་མི་ཡོད་འོང་ཟེར། ཏེ་གཅིག་འདི་ང་བཅས་ར་གི་རྒེད་འོག་ནང་ལས་ཕར་ལུ་གསར་སྒྲུབ་ཀྱི་ལཱ་འབདཝ་ད་ཏེ་མང་ཤོས་ར་ང་བཅས་ས་གནས་གཞུང་གི་རྒེད་འོག་ནང་ལས་ཕར་ལུ་མི་སྡེ་ཁག་འབག་ལུ་ཏེ་འདི་གི་སྦེ་མི་སྡེ་ཁག་འབག་གི་ལཱ་འབད་ཡོད་ལགས། ཏེ་མི་སྡེ་ཁག་འབག་གི་ལམ་ལུགས་འདི་ཚུ་ཏེ་མ་གཞི་ང་བཅས་ར་གི་གཞུང་གིས་ཏེ་གཅིག་མཚུངས་སྦེ་མི་སྡེ་ཁག་འབག་གི་ལམ་སྟོན་སྒྲིག་གཞི་འདི་ཀི་དེབ་སྦེ་ར་ཏེ་གནང་སྟེ་གི་སྦེ་ཡོད། ཨིན་རུང་ད་ཅི་ཞུ་དོ་བཟུམ་སྦེ་ཏེ་ལ་ལུ་གིས་ཤེས་མི་འདི་ཚུ་གིས་ཏེ་འདི་ནང་ལུ་འཐུས་ཤོར་འགལ་ཤོར་མི་འབྱུང་། ཏེ་མ་ཤེས་མི་འདི་ཚུ་གིས་གོ་བ་མ་ཐོབ་སྦྱོང་བརྡར་མ་ཐོབ་འབད་མི་འདི་ཚུ་གིས་ཏེ་སྒྲིག་གཞི་འདི་མ་ཤེསཔ་ད་མི་སྡེ་ཁག་འབག་གི་ལམ་ལུགས་སྤྲོད་ཐངས་འདི་ཚུ་ཡང་ཏེ་ལམ་ལུགས་ལས་འགལ་ཏེ་གི་སྦེ་འགྱོཝ་ད་དུམ་གྲ་རེ་ངན་ལྷད་བཟུམ་སྦེ་ང་བཅས་ར་གི་ས་གནས་གཞུང་ལུ་ངན་ལྷད་འདི་སྦོམ་སྦེ་ར་འགྱོཝ་མས་ཟེར་མི་འདི་ཏེ་ཅིག་དེ་མེན་ན་ཟེར། ད་ངོ་མ་ཅིག་ཏུ་འདི་ཞུ་བ་ཅིན་ཏེ་ང་བཅས་ར་གིས་མཐོང་ས་དང་ཤེས་ས་ད་ཧེ་མ་དང་ད་རིས་ཕྱདཔ་ད་འདི་ང་བཅས་ར་གི་ངན་ལྷད་འདི་ལེ་ཤ་གིས་མར་ཕབ་འགྱོ་སྟེ་གི་སྦེ་ཏེ་གཞུང་གི་ལམ་ལུགས་འདི་ཚུ་ཡང་ཏེ་ད་ཧེ་མ་གི་ཏེ་མ་བཏུབ་ཡོད་མི་འདི་ཚུ་བཅོ་ཁ་གནང་སྟེ་གི་སྦེ་ད་རིས་ནངས་པ་འདི་ག་ཅི་ར་འབད་རུང་ངན་ལྷད་འགྱོ་དགོ་པའི་ལམ་བཟུམ་ཅིག་ཏེ་གནམ་མེད་ས་མེད་ཅིག་འདི་མ་མཇལ་ཟེར་ཞུ་ནི་ལགས། ལགས། གཅིག་འདི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། ས་གནས་གཞུང་གི་འཐུས་མི་ཚུ་གི་ལྕོགས་གྲུབ་དང་ས་གནས་གཞུང་གི་འགན་ཁུར་ནི་སྟབས་མ་མཐུནམ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་རག་རོག་ཐོནམ་ཨིན་པས་ཟེར་མི་འདི་དུམ་གྲ་ཅིག་བདེན་འདྲས་མནོ་བའི་གི་ཡིད་ཆེས་ཅིག་ཡང་ང་ར་ལུ་བྱུང་ཡི་ཟེར། ག་ཅི་སྨོ་ཟེར་བ་ཅིན་མ་ཤེས་མ་མཐོང་སྦེ་མི་བཏུབ་པས་ལགས། གོ་ས་གོ་གནས་ཅིག་ལེན་ཧེ་མ་འབད་གེ་བཅའ་གེ་བཟོ་གེ་ཟེར་རང་གི་བཙག་འཐུ་ནང་བཅའ་མར་གཏོགས་ལོག་ཤུལ་ལས་གདམ་འཐུ་གྲུབ་སྟེ་གིས་སྦེ་ས་གོ་ནང་ལྷོད་པའི་གི་སྐབས་ལུ་བཟོད་གསོལ་འདུག་ལོ་མ་ཤེས་པར་འབད་ད་ནུག་ལོ་ཟེར་བའི་གི་ཉམས་མྱོང་འདི་ཚུ་ཡང་ཕར་སྙན་ཞུ་ནང་བཀོད་འབདཝ་ད་ལུ་རོགས་སྙན་ཞུ་འདི་ལམ་ལུགས་དང་འཁྲིལ་འབདཝ་ད་འདི་ཚུ་མ་ཤེས་པར་སྦེ་བཟོད་གསོལ་འདུག། ཏེ་མ་ཤེསཔ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་ཐོན་ཐོནམ་ཨིན་པས་ཟེར་མི་འདི་སྙན་ཞུ་ནང་འདི་ཆ་ནི་མིན་འདུག་ཟེར། ཨིན་ཏེ་གིས་སྦེ་འབད་རུང་ང་ར་གིས་ལོག་ནཱ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ས་གནས་གཞུང་གི་གནས་ཚད་ཁར་ལུ་འཐུས་མི་ཚུ་ཨ་ནི་སྦེ་འཐུས་ཤོར་འགན་ཤོར་བྱུང་མི་འདི་ལྕོགས་གྲུབ་ལས་བརྟེན་ཏེ་གིས་སྦེ་མེན་ན་ཟེར། ཨིན་རུང་གི་ལྕོགས་གྲུབ་ཀྱི་དབང་ལུ་གཞི་བཞག་པ་ཅིན་ལ་ལུ་ནཱ་བཟུམ་ཅིག་འབད་བ་ཅིན་ཉམས་མྱོང་གནམ་མེད་ས་མེད་སྦོམ་ཡོད་པའི་གི་མི་ངོམ་ཅིག་ཨིན་པས་ལགས། གཞན་མི་བཟུམ་ཅིག་འབད་བ་ཅིན་དཔེ་ཆ་བལྟ་སྟེ་གིས་འབད་རུང་ཡང་ཉམས་མྱོང་ཆེམ་ཆེམ་མིན་འདུག། ལ་ལུ་ཅིག་ཉམས་མྱོང་ཡོད་དེ་གིས་སྦེ་འབད་རུང་ཡང་དཔེ་ཆ་མ་བལྟཝ་སྦེ་འབདཝ་ད་ལྕོགས་གྲུབ་དང་འགན་ཁུར་གཉིས་ཀྱི་བར་ན་ལུ་གསར་གཏོད་ཅིག་ཐོན་ཏེ་གིས་སྦེ་ཨ་ནི་བཟུམ་མའི་གི་གནས་སྟངས་རེ་ཤརཝ་མེན་ན་ཟེར། ལགས་སོ། ད་འདི་ཡང་གནམ་མེད་ས་མེད་ཁག་ཆེ་ལགས། གཅིག་འདི་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ས་གནས་གཞུང་གི་ད་ལྟོ་ཕྱག་ཞུ་སྟེ་ཡོད་མི་འདི་ཚུ་ཡང་ང་བཅས་ར་གི་ཏེ་ད་གཞུང་གི་འགོ་དཔོན་ལེ་ཤ་ཅིག་གིས་ར་ཏེ་ད་ལྕོགས་གྲུབ་མེད་པའི་གི་གྲལ་ཁར་མ་ཤེས་པའི་གི་གྲལ་ཁར་མ་མཐོང་བའི་གི་གྲལ་ཁར་ཏེ་ཨ་ནི་བཟུམ་ཡོད་པའི་གི་ཐུགས་ཀྱི་དོགས་པ་ཏེ་ཆགས་མི་འདི་ལེ་ཤ་ཅིག་ར་ཏེ་ང་བཅས་ར་གིས་ཏེ་ངོ་མ་སྦེ་ར་ཏེ་ང་བཅས་ར་གིས་མཐོང་སྟེ་ཡོད་ཟེར་ལགས། ད་གཉིས་ཟེརཝ་ད་ལུ་ད་ཧེ་མ་དང་ཕྱདཔ་ད་འདི་ད་ང་བཅས་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་རྒེད་འོག་བཞི་ལས་བརྒལ་མེད། རྒེད་འོག་བཞི་གི་ནང་ན་ལུ་ང་བཅས་ར་གི་ས་གནས་གཞུང་གི་བཙག་འཐུ་གྲུབ་འོང་མི་གི་ཏེ་ད་མཉམ་རོགས་འདི་ཚུ་གི་གནས་ཚུལ་བཟུམ་ཅིག་ཞུ་བ་ཅིན་ཏེ་ང་བཅས་ར་གི་སྐབས་ལུ་ཏེ་དག་པ་ཅིག་ར་ང་བཅས་ར་ཧེ་མ་མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ། ཧེ་མ་ལོ་ལྔ་ས་གནས་གཞུང་ནང་ལུ་ཕྱག་ཞུ། ལོག་སྟེ་ར་བཙག་འཐུ་གྲུབ་འབད་ནི་འདི་གིས་ཡོན་ཏན་ཅན་གྱི་ཏེ་ད་སྐབས་ཡང་ཏེ་ང་བཅས་ར་གི་ཆ་རོགས་འདི་ཚུ་སྒྲིང་སྒྲིང་ལེ་ཤ་ཡོད་ལགས། དེ་བཟུམ་སྦེ་ད་རེས་ནངས་པ་ཚོགས་པ་ཚུ་ཨིན་ཏེ་གིས་འབད་རུང་སློབ་རིམ་10པ་བལྟ་མི་12པ་བལྟ་མི་མཐར་འཁྱོལ་ཏེ་གིས་སྦེ་ཏེ་ཧེ་མ་དང་ཕྱདཔ་ད་འདི་ཡོན་ཏན་མ་པ་ལས་མ་ཤེས་མི་འདི་ཏེ་ཅིག་ཡང་མེད་ཟེར། ཨིན་རུང་ཏེ་ད་ང་བཅས་ར་ཏེ་འདི་ནང་ལུ་ས་གནས་གཞུང་ཟེརཝ་ད་ལུ་ལས་སྣ་ག་ཅི་ཨིན་ཏེ་གིས་འབད་རུང་ཏེ་ས་གནས་གཞུང་ནང་ལུ་ང་བཅས་ར་གི་ལྷན་ཁག་དང་ལས་ཁུངས་ལས་སྡེ་མང་ཧེང་ཙིགཔ་ཅིག་གིས་འབད་མི་གི་ལཱ་འདི་ཆ་མཉམ་ནཱ་རྒེད་འོག་ཅིག་ནང་གིས་འབད་དགོཔ་སྦེ་འབདཝ་ད་ལུ་ཏེ་འདི་གིས་ཏེ་ད་ལཱ་འབད་ཐངས་བཅའ་ཐངས་གུ་ལྷོདཔ་ད་ལུ་ཏེ་འདི་གིས་ཨ་ཙི་རེ་ཏེ་ད་བཅའ་ཁྲིམས་དང་འབྲེལ་བ་འབད་ཐངས་དེ་ལས་ང་བཅས་ར་གི་གནས་སྟངས་ཚུ་ལེགས་ཤོམ་སྦེ་ཧ་མ་གོ་འབད་ནི་འདི་གིས་ཏེ་ཨ་ཙི་རེ་འགྱོ་དོ་འོང་ག་མ་ཤེས། ཏེ་གཅིག་འདི་ད་ལྕོགས་གྲུབ་འདི་ཧེ་མ་དང་ཕྱདཔ་ད་འདི་ད་རེས་འདི་ལེ་ཤ་ར་དྲག། ཏེ་ནཱ་ལས་ཕར་ཡང་ལྕོགས་གྲུབ་འདི་དེ་བ་དྲག་སྦེ་དགོ་པ་ཅིན་གཙོ་བོ་ར་ང་བཅས་ར་ཡིག་ཚང་ག་ཏེ་ར་ཨིན་རུང་ལས་ཁུངས་ག་ཏེ་ར་ཨིན་རུང་ཏེ་ད་ང་བཅས་ར་གི་ཐོབ་ལམ་འདི་ཡང་ཁག་ཆེ་བས་ལགས། ཏེ་ད་རེས་ནངས་པ་ས་གནས་གཞུང་གི་ནང་འཁོད་ནང་ལུ་ང་བཅས་ར་གི་ཐོབ་ཐང་འདི་མནོ་བསམ་བཏང་དཔ་འདྲཝ་ཅིག་འབད་བ་ཅིན་དཔེ་ང་བཅས་རྒཔོ་ཅིག་གིས་ཏེ་དངུལ་ཕོགས་གུ་གཞི་བཞག་པ་ཅིན་སློབ་གྲྭ་ཅིག་གི་སློབ་དཔོན་བར་མ་ཅིག་གི་ཏེ་དངུལ་ཕོགས་སྦེ་ང་བཅས་ད་ལྟོ་རྒཔོ་ཚུ་ལུ་ཏེ་འདི་བཟུམ་མའི་གི་ཐོབ་ཐང་ཅིག་མིན་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཐོབ་ཐང་འདི་ལེགས་ཤོམ་སྦེ་གནང་འབད་དཔ་འདྲཝ་ཅིག་འབད་བ་ཅིན་ཡོན་ཏན་ད་རེས་བ་ལྷགཔ་སྦེ་ཏེ་ལྟ་མི་དང་སྒྲིང་སྒྲིང་ཏེ་ཐོན་འོང་ཟེར་མནོཝ་མས་ལགས། ཧེ་མ་དང་ཕྱདཔ་ད་འདི་ཏེ་ད་རེས་ཏེ་ལྕོགས་གྲུབ་མེད་ཟེར་ཏེ་གིས་འབད་རུང་ལྕོགས་གྲུབ་ཡོད་པའི་གི་གྲལ་ཁར་ར་ཏེ་ང་བཅས་ར་གིས་འདི་དེ་སྦེ་ཏེ་ད་ཕྱག་ཞུ་བའི་སྒང་ལུ་ཆ་རོགས་འདི་ཚུ་གིས་དེ་སྦེ་ཕྱག་ཞུ་ས་ར་འོངམ་མས་ཟེར་ཞུ་ནི་ལགས། ལགས། ཅིག་ད་ལྕོགས་གྲུབ་ཡོདཔ་དང་མེད་པའི་གི་ལོ་རྒྱུས་སླབ་འབདཝ་ད་ལུ་ད་ཅི་ནཱ་ལས་གསུང་དོ་བཟུམ་སྦེ་ཨིན་པས་ལགས། རང་གི་ཤ་ཚ་ཧིང་ཚ་སྦེ་ཕྱག་ཞུཝ་འདྲཝ་ཅིག་འབད་བ་ཅིན་དཔེ་ཆ་མ་བལྟ་མི་མི་གཅིག་གིས་གྲུབ་འབྲས་ལེ་ཤ་ཐོན་ཡོདཔ་སྦེ་ང་བཅས་ནཱ་སྙན་ཞུ་འདི་ཚུ་ནང་མཇལ་ཡི་ཟེར་ལགས། ས་གནས་གཞུང་གི་འཐུས་མི་ཚུ་གིས་ལ་ལུ་ཅིག་དཔེ་ཆ་ཏེ་ཀི་ལཱསི་15་མ་ཚད་18་19་20་ར་བལྟ་ད་རུང་ཡང་འདི་ཚུ་གི་གནས་ཚད་ཁར་ཡང་ངན་ལྷད་ཐོན་པའི་གི་སྙན་ཞུ་ཚུ་ཐོན་འབདཝ་ད་ལུ་ས་གནས་གཞུང་གི་གནས་སྟངས་ནང་ཕྱག་ཞུ་དགོ་པ་ཅིན་ཨིན་ཅི་མིན་ཅི་ཤེས་ཚད་ཅིག་དགོ་ར་དགོ་པས་ཟེར་མི་ཅིག་ནཱ་གིས་ཡིད་ཆེས་བསྐྱེདཔ་སྨོ། ཡང་ཅིན་ཤེས་ཚད་འདི་མེད་རུང་བཏུབ་པས། མི་ལུ་ངོ་མ་ར་སེམས་ཀྱི་གཏིང་ལས་ར་ཕྱག་ཞུ་ནི་གི་བློ་སྟོབས་དང་དེ་ཚུ་ག་ཅི་ར་འབད་རུང་དྭངས་གསལ་དང་འགན་འཁྲི་སྦེ་ཕྱག་ཞུཝ་འདྲཝ་ཅིག་འབད་བ་ཅིན་ཏེ་ལྕོགས་གྲུབ་མེད་མི་ཤེས་ཚད་མེད་མི་ལྕོགས་གྲུབ་མེད་མི་མེན་པར་ཤེས་ཚད་མེད་མི་ཚུ་གིས་འདི་ཕྱག་ཞུ་ཚུགས་པས་ཟེར་གྱི་ཡིད་ཆེས་ནི་ག་ལུ་སྦེ་བློ་གཏད་བྱུངམ་སྨོ་ཟེར་ལགས། ད་འདི་ཡང་ཏེ་ད་ནཱ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ར་གི་ཤེས་ཚད་ག་དེ་ཅིག་ར་ཡོད་དེ་གི་ར་འབད་རུང་ཐ་དམ་ཚིག་མ་བསྟེན་ཏེ་ཤ་ཚ་བློ་ཕུགས་ཀྱི་ཐོག་ལས་ཕྱག་ཞུ་མ་ཚུགས་པ་ཅིན་ཡོན་ཏན་ག་དེ་ཅིག་ར་ཡོད་རུང་ཏེ་འདི་གིས་མི་སེར་ལུ་དང་རྒྱལ་ཁབ་ལུ་ཕན་ཐོགས་རང་གིས་སྒྲུབ་ཅི་སྟོན་ཚུགས་པ་ཏེ་ང་བཅས་ར་གིས་ཏེ་ད་མཐོང་ས་ཡོད་ཟེར་ལགས། ཏེ་ལ་ལུ་ཅིག་ད་ཤེས་ཚད་ཆུང་སྟེ་གི་ར་འབད་རུང་ངེ་རང་གི་རྒྱལ་ཁབ་ཨིན་རང་གི་ཏེ་གོངམ་ཨིན་ཏེ་རང་གི་མི་སེར་ཨིན་ཟེར་ཏེ་གི་ཐ་དམ་ཚིག་ཕྱག་ཞུ་སྟེ་འབད་བ་ཅིན་ཏེ་ཡོན་ཏན་འདི་གནམ་མེད་ས་མེད་རྒྱ་ཆེ་སྦེ་སྦོམ་མེད་དེ་གི་ར་འབད་རུང་ཏེ་ད་ད་རེས་ནངས་པ་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ཏེ་གྲུབ་འབྲས་སྟོན་མི་ཡོན་ཏན་མེད་མི་ཚུ་གིས་ཏེ་ནཱ་གིས་གསུང་དོ་བཟུམ་སྦེ་ར་གྲུབ་འབྲས་སྟོན་ཏེ་ཕྱག་ཞུ་མི་ཏེ་ལེ་ཤ་ཅིག་ར་ཡོད་ལགས། ཨིན་རུང་ད་ད་རེས་ནངས་པ་ང་བཅས་ར་གི་འཛམ་བུ་གླིང་རྒྱལ་ཁབ་ཀྱི་འགྱུར་བ་དང་འཁྲིལཝ་ད་འདི་ཡོན་ཏན་མ་པ་ལས་ར་མེད་པ་ཅིན་འདི་ཏེ་མ་བཏུབ་སྦེ་ར་མཇལཝ་མས་ཟེར། དེ་གི་ནང་དོན་ཉིད་ལས་ང་བཅས་ར་ད་ས་གནས་གཞུང་ནང་ཟེརཝ་ད་ལུ་ཡོན་ཏན་ཟེརཝ་ད་རྣམ་པ་གཉིས་འདུག་ལགས། གཅིག་འདི་ང་བཅས་ར་གི་ཕྱི་པ་གི་ཡོན་ཏན་གཅིག་འདི་ང་བཅས་ར་གི་ནང་པ་གི་ཁ་ཐུག་ལས་ལགས། ཏེ་འདི་གཉིས་ཟུང་འབྲེལ་སྦེ་ང་བཅས་ར་གི་ཕྱག་ཞུ་མི་གི་མི་ངོམ་ཅིག་མེད་དེ་གི་ར་འབད་རུང་ང་བཅས་ར་གི་ནཱ་ས་གནས་གཞུང་ནང་ལུ་འབྲེལ་བ་འཐབ་དགོཔ་མང་ཤོས་ཅིག་ང་བཅས་ར་གི་ནང་པའི་གི་ཡོན་ཏན་ཐོག་ལས་ཏེ་ད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ད་རིས་ནངས་པ་ཕྱི་པའི་གི་ཡོན་ཏན་མེད་དེ་གིས་ར་འབད་རུང་ད་ག་ཅི་ར་འབད་རུང་དཔེར་ན་ད་ལྟོ་དེ་ལས་སྦེ་ང་བཅས་ར་གཉིས་གསུང་གྲོས་གནང་སྟེ་གིས་ར་འབད་རུང་ཏེ་རྒྱང་མཐོང་གི་ཐོག་ལས་ཛུམ་གྱི་ཐོག་ལས་སྦེ་ཞལ་འཛོམས་རེ་གནང་། ཏེ་འདི་ཚུ་གི་གནས་སྟངས་ཅིག་ཏེ་ཧ་གོ་མ་ཚུགས། འདི་གི་སྤྱོད་ནི་གི་ཡོན་ཏན་ཅིག་རང་ལུ་མེདཔ་འབད་ད་པ་ཅིན་ཏེ་འདི་ཡང་དཀའ་ངལ་འདུག་ཟེར་ལགས། ད་མ་པ་ཏེ་ཡོན་ཏན་འདི་ཡོད་དགོཔ་འདི་གནམ་མེད་ས་མེད་ཁག་ཆེ་སྦེ་འདུག་ཟེར་ཞུ་ནི་ལགས། ལགས། ཡོན་ཏན་ཡོད་པའི་ཁར་ལུ་ཐབས་དམ་ཚིག་བསྟེན་ཏེ་གིས་སྦེ་ཕྱག་ཞུ་ཤེས་མི་དགོ་ཟེར་ཁྲི་འཛིན་གྱིས་འདི་གསུངས་མི་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་ས་གནས་གཞུང་གི་འགན་ཁུར་ཚུ་འཇོན་ཐབས་ཅན་སྦེ་ཕྱག་ཞུ་དགོ་པ་ཅིན་འཐུས་ཤོར་མེད་པར་ཐང་ཐིག་མ་ཤོར་བར་ཕྱག་ཞུ་དགོ་པ་ཅིན་ས་གནས་གཞུང་གི་གནས་ཚད་ཁར་ལུ་དགོས་མཁོ་ཡོད་པའི་གི་སྦྱོང་བརྡར་ག་ཅི་བཟུམ་ར་དགོཔ་སྦེ་ཚོརཝ་མས་ག་ཟེར། ལགས་སོ། ད་འདི་སྦྱོང་བརྡར་མ་པ་ང་གིས་ད་ཅི་ཞུ་མི་ནང་ལས་ཏེ་དུམ་གྲ་ཅིག་འདི་ཞུ་ཡི་ལགས། དང་པ་ང་བཅས་ར་གི་ནང་ཡོན་ཏན་ག་དེ་ཅིག་ར་ཡོད་རུང་ས་གནས་གཞུང་ལུ་ལཱ་འབད་ཐངས་བཅའ་ཐངས་ཀྱི་ཐད་ལུ་ལྷོདཔ་ད་ལགས། དངུལ་རྩིས་ཀྱི་ཁ་ཐུག་ལས་ཏེ་དངུལ་འདི་ཚུ་ལག་ལེན་ག་དེ་སྦེ་འཐབ་ནི་ཨིན་ན། ཏེ་འདི་གི་སྦྱོང་བརྡར་འདི་སོ་སོ་སྦེ་ར་ཏེ་དགོཔ་འདི་ཁག་ཆེ། དེ་ལས་ང་བཅས་ར་གི་ནང་ལུ་འཆར་གཞི་བརྩམ་མི་གི་སྐབས་ལུ་འཆར་གཞི་བརྩམ་ཐངས་འདི་ཚུ་ཏེ་ནཱ་ཀི་དེབ་ནང་ལུ་བྲིས་བཞག་པ་མི་བཏུབ་པས། ཏེ་འདི་ཚུ་ང་བཅས་ར་གི་ཏེ་ཕར་ཏེ་ས་གནས་གཞུང་གི་འཐུས་མི་ཚུ་ལུ་གོ་བ་བརྡ་སྤྲོད་འབད་དགོཔ་འདི་ཏེ་ད་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ལགས། ཏེ་འདི་བཟུམ་ང་བཅས་ར་གི་ད་ས་གནས་ནང་ལུ་ཏེ་ང་བཅས་ར་གི་སྦྱོང་བརྡར་འདི་ད་ཅི་ཞུ་དོ་བཟུམ་ཨིན། ཧེ་མ་གནང་བཞག་ཤུལ་མ་བསག་དགོ་མི་ཚུ་ལུ་སྦྱོང་བརྡར་འདི་མ་ཐོབ་པ་ཅིན་ཏེ་འདི་གིས་ཏེ་གནས་སྟངས་ལུ་ཏེ་གནམ་མེད་ས་མེད་དཀའ་ངལ་ཐོན་ས་ལུ་ཏེ་དེ་སྦེ་ཏེ་ང་ར་གིས་དེ་སྦེ་ར་མཇལ་ཡི། ཏེ་ནཱ་ལས་ཕར་ལུ་འདི་སྦྱོང་བརྡར་འདི་གནམ་མེད་ས་མེད་དགོཔ་འདི་ཁག་ཆེ་ལགས། ག་ཅི་གི་ཐད་ལས་ར་འབད་རུང་ལགས། ལགས། ཅིག་འདི་ད་ས་གནས་གཞུང་ད་ཅི་ནཱ་ལས་གོང་ལས་གསུངས་ཏེ་ནཱ་གིས་ད་ལྟོ་ཡང་དྲན་གསོ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ས་གནས་གཞུང་གི་སྦྱོང་བརྡར་ཐོབ་མི་ཚུ་དུས་ཚོད་ཚང་འགྱོ། གསརཔ་འོང་མི་ཚུ་ཧེ་མ་སྦྱོང་བརྡར་ཐོབ་མི་ཚུ་མེན་འབདཝ་ད་ལུ་དེ་ནང་ཡང་ཐང་ཐིག་ཅིག་ཆགས་དོ་འོང་ནི་མས། ཨིན་དེ་གིས་སྦེ་འབད་རུང་ས་གནས་གཞུང་འདི་ཚར་གཅིག་དབུ་བརྙེསཔ་ཅིག་ར་གོམས་འདྲིས་སློབ་སྦྱོང་ཚུ་ས་གནས་གཞུང་གིས་དང་འདོད་བསྐྱེད་དོ་བཟུམ་སྦེ་ར་ཐོབ་ཚུགས་པས་ག་མི་ཚུགས་པས་ག་ཟེར། ལགས་སོ་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་ཧེ་མ་རྙིངམ་གི་གྲལ་ཁར་ཅིག་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རིས་ང་བཅས་ར་གི་ད་རིས་ཀྱི་བཙག་འཐུ་གི་སྐབས་ལུ་ཏེ་འདི་བཟུམ་གྱི་སྦྱོང་བརྡར་ང་བཅས་ལུ་ཧེ་མ་ལས་གནང་གནངམ་འབད་ནི་འདི་གིས་ཏེ་ང་བཅས་ལུ་ཏེ་མ་གནང་ལགས། ཏེ་ནཱ་ལས་ཕར་ལུ་ད་རིས་གསརཔ་བཙག་འཐུ་སྦེ་གྲུབ་འོང་མི་གི་ཏེ་རྒེད་འོག་གི་རྒཔོ་འདི་ཚུ་ཏེ་རྫོང་ཁག་གཞན་ཁ་ལས་ཕར་ཏེ་གནང་མི་གི་ལོ་རྒྱུས་རེ་ཏེ་འདི་ང་བཅས་ཀྱིས་གོཝ་མས་ལགས། ཏེ་ང་བཅས་རྒཔོ་རྐྱངམ་ཅིག་མེན་པར་ང་བཅས་ར་གི་དམངས་མི་ཡོད། དེ་ལས་སྤྱི་འོག་གི་ཚོགས་པ་འདི་ཚུ་ཡོད། ཏེ་འདི་ཚུ་ལས་ང་བཅས་ར་གི་ནཱ་དང་པ་རྫོང་ཁག་གི་ཏེ་ད་འགོ་དཔོན་འབྲེལ་བ་ཡོད་མི་ཚུ་གིས་ཏེ་སྦྱོང་བརྡར་ཅིག་ལེན་ཞིནམ་ལས་རྫོང་ཁག་གིས་སྦེ་ང་བཅས་ར་གི་རྒེད་འོག་གི་ས་གནས་ནང་ལས་ཕར་ཏེ་ཚོགས་པ་ཚུ་ལུ་ཡང་འདི་བཟུམ་མའི་གི་སྦྱོང་བརྡར་འདི་ཏེ་ལེགས་ཤོམ་སྦེ་སྤྲོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་གྱི་སྟབས་བདེཝ་མ་བདེཝ་དང་ཏེ་ང་བཅས་ར་གི་ངན་ལྷད་ཀྱི་ལཱ་འདི་ཚུ་ཏེ་འདི་གིས་སེལ་འགྱོ། མི་སེར་གྱིས་ད་ལྟོ་ཚུན་ཚོད་ཧ་མ་གོ་མི་འདི་ཚུ་གོ་བ་འདི་ཚུ་ཏེ་ད་ཐོབ་སྦེ་འབད་ད་པ་ཅིན་ཏེ་ང་བཅས་ཀྱིས་འཆར་གཞི་བརྩམ་རུང་འཆར་གཞི་གི་ལཱ་འབད་དེ་གི་འབད་རུང་ག་ར་ཏེ་འདི་གིས་ཏེ་སྟབས་བདེ་ནི་བཟུམ་ཅིག་སྦེ་ཏེ་ང་ར་གིས་འདི་དེ་སྦེ་ཧ་གོཝ་མས་ཟེར་ཞུ་ནི་ལགས། ལགས་ལགས། ད་ཧེ་མ་ལས་ནཱ་རྙིངམ་ཅིག་སྦེ་འབདཝ་ད་ལུ་ཧེ་མ་ཡང་སྦྱོང་བརྡར་ལེ་ཤ་ཅིག་ནཱ་བཅའ་མར་གཏོགས་གཏོགསཔ་འོང་ལགས། དེ་གི་ནང་དོན་འདི་ལས་ནཱ་གིས་གཙོ་རིམ་སྒྲིག་སྟེ་གི་སྦེ་གསུངས་གནང་མི་ནང་ཅིག་འཆར་གཞི་བརྩམ་ཐངས་ཀྱི་སྦྱོང་བརྡར་ཅིག་འཆར་དངུལ་སྤྱོད་ཐངས་ཀྱི་སྦྱོང་བརྡར་ཚུ་གནམ་མེད་ས་མེད་ཁག་ཆེཝ་སྦེ་ས་གནས་གཞུང་གི་གནས་ས་ཁར་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་འདི་བཀའ་དྲིན་ཆེ་ཟེར་ལགས། ད་ནཱ་ལས་ཕར་ས་གནས་གཞུང་ནང་ལུ་ད་རེས་དུས་ཚོད་དང་བསྟུན་འབདཝ་ད་ལུ་ལྷན་ཁག་བཅུ་ཐམ་ལྷན་ཁག་དགུ་དེ་བཟུམ་སྦེ་བཙུགས་ཏེ་མང་རབས་ཅིག་གི་འགན་ཁུར་ས་གནས་གཞུང་ནང་བསྟར་སྤྱོད་འབད་དགོ་པས་ལགས། ཨ་ནི་འབདཝ་ད་ལུ་ད་རེས་དུས་ཚོད་དང་བསྟུན་ཏེ་ས་གནས་གཞུང་གིས་གྲུབ་འབྲས་ཅིག་སྟོན་དགོཔ་འདྲཝ་ཅིག་འབད་བ་ཅིན་སྦྱོང་བརྡར་དུར་ཁྲོད་ལས་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་ས་གནས་གཞུང་གིས་མནོ་དོ་བཟུམ་སྦེ་བརྩམ་དོ་བཟུམ་སྦེ་ཐོབ་ཚུགས་པས་ག་མི་ཚུགས་པས་ག་ཟེར། འདི་ཡང་གནམ་མེད་ས་མེད་ཁག་ཆེཝ་ཅིག་ཨིན་པས་ལགས། ད་ང་བཅས་ར་གི་འཛམ་བུ་གླིང་གཅིག་གྱུར་གྱི་དུས་ཚོད་དང་བསྟུནམ་ད་ང་བཅས་ར་གི་རྒྱལ་ཁབ་ནང་ཧེ་མ་གི་ལཱ་འབད་མི་འདི་ར་འབད་སྡོད་ནི་མེན་པར་འབད་ཞིནམ་ད་གཞུང་གི་ཁ་ཐུག་ལས་འབད་རུང་ར་ང་བཅས་ར་གི་རྫོང་ཁག་དང་རྒེད་འོག་ནང་ལུ་ཏེ་ནཱ་ལས་ཕར་ལུ་འཆར་གཞི་ག་ཅི་ར་ཨིན་དེ་གིས་འབད་རུང་བསྒྱུར་བཅོས་འབག་འོང་བའི་གི་སྐོར་ལས་ལགས། ཏེ་ཧེ་མ་གི་ལཱ་རྙིངམ་འདི་ཚུ་ཏེ་ད་གནས་སྐབས་ཅིག་ང་བཅས་ར་གི་ཏེ་གནས་སྟངས་དང་འཁྲིལ་འཁྲིལ་འབད་ནི་དང་ཏེ་དཔལ་འབྱོར་གྱི་ཁ་ཐུག་ལུ་ཤུགས་བཏོན་དགོ་པའི་དེ་སྦེ་གསུངམ་ཨིན་པས། ཨ་ནི་འབདཝ་ད་ལུ་ད་ང་བཅས་ཀྱི་གཞུང་གིས་དེ་སྦེ་སྲིད་བྱུས་དང་ལམ་ལུགས་འདི་ཨིན་ཟེར་ཏེ་གི་སྦེ་ལཱ་འབད་འགྱོ་བའི་གི་སྐབས་ལུ་རྒེད་འོག་ནང་ལུ་འདི་གི་ཁྱད་ཆོས་ག་ཡང་མེད་ལགས། དེ་བཟུམ་སྦེ་ང་བཅས་ར་གི་རྫོང་ཁག་ནང་ལས་ཕར་ཡང་ཏེ་ད་འདི་གི་ཁྱད་ཆོས་འདི་ད་རིས་ནངས་པ་ཏེ་ད་མང་ཤོས་ཅིག་ང་བཅས་ར་ཏེ་དགོངསམ་ཞུ་སྟེ་གི་སྦེ་ཏེ་ཡར་སོང་སྦེ་འབད་ནི་འདི་གིས་གཞུང་གིས་མ་དངུལ་འབོར་ཆེ་ཏོག་ཏོ་ག་དེ་ཅིག་ར་གནང་སྟེ་གི་ར་འབད་རུང་ང་བཅས་ར་གི་དཔལ་འབྱོར་གོང་འཕེལ་བཏང་ནི་གི་ཁྱད་ཆོས་འདི་ནང་ང་བཅས་རྒེད་འོག་ནང་གནམ་མེད་ས་མེད་ཅིག་མེད་པས་ལགས། ད་ཨ་ནི་འབདཝ་ད་ལུ་ཁྱད་ཆོས་ཚུ་གིས་ང་བཅས་ར་གི་གཞུང་ལྟེ་བ་ལས་ལྷན་ཁག་ལས་སྡེ་ཚུ་གི་ཁྱད་ཆོས་ཡོད་མི་ཚུ་གིས་རྫོང་ཁག་དང་རྒེད་འོག་ནང་ལས་ཕར་འོང་སྟེ་གི་སྦེ་ཏེ་ཁྱེད་ཀྱིས་དཔལ་འབྱོར་གྱི་ཁ་ཐུག་ལུ་ལཱ་འབད་དགོ་པ་ཅིན་ཏེ་ཁྱེད་རའི་གི་ཁ་ཐུག་ལས་ཨ་ནི་བཟུམ་གྱི་བསླབ་སྟོན་འདི་ཚུ་འབད་དགོ་ཟེར་ཏེ་གི་སྦེ་ཏེ་སྟོན་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་ཧེ་མ་གི་ལཱ་འབད་མི་དང་ཏེ་ནཱ་ལས་ཕར་གྱི་ལཱ་འབད་ནི་གི་ཁྱད་པར་འདི་སྦོམ་སྦེ་ར་ཏེ་འབྱུང་ནི་བཟུམ་ཅིག་སྦེ་ཏེ་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས། ད་རྩ་ནི་གཞུང་གི་གནས་ས་ཁར་ལུ་གྲུབ་འབྲས་སྟོན་དགོ་པ་ཅིན་རྒྱབ་སྐྱོར་ལེ་ཤ་དགོ་པའི་གི་ལོ་རྒྱུས་གསུངས་གནང་སྟེ་ལགས། ད་ད་ལས་ཕར་ས་གནས་གཞུང་གི་དུས་ཚོད་དང་བསྟུན་པའི་གི་འགན་ཁུར་འབག་སྟེ་གི་སྦེ་ཕྱག་ཞུ་དགོ་པ་ཅིན་བཙག་འཐུ་ལས་གྲུབ་པའི་གི་གཞུང་འབད་རུང་འདྲ། འབྲེལ་བ་ཡོད་པའི་གི་གཙུག་སྡེ་འབད་རུང་འདྲ་ལགས། དེ་ཚུ་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་ཅིག་རེ་བ་རེ་ཆེ་བསྐྱེདཔ་སྨོ་ཟེར། ས་གནས་གཞུང་གིས་མ་གཞི་དགོས་མཁོ་ཡོད་པའི་གི་ས་གོ་འདི་ལེ་ཤ་འདུག་ལགས། ནཱ་གིས་གནད་དོན་ལེ་ཤ་ཅིག་གསུངས་གནང་སྟེ་ཨིན་རུང་ཐད་ཀར་དུ་དགོ་པའི་གི་རྒྱབ་སྐྱོར་ཅིག་བཙག་འཐུ་ལས་གྲུབ་པའི་གཞུང་དང་འབྲེལ་བ་ཡོད་པའི་གཙུག་སྡེ་ཚུ་ལས་རེ་བ་རེ་ཆེ་ཅིག་ག་ཅི་ར་བསྐྱེད་དོ་ག་ཟེར། ལགས་སོ་ལགས། ད་ང་བཅས་ཀྱི་རེ་བ་འདི་ཏེ་ད་ད་ཅི་ཞུ་མི་དང་རིགས་བསྒྲེས་ཏེ་ར་ཨིན་ལགས། དང་པ་འདི་ང་བཅས་ར་གི་རྫོང་ཁག་ནང་ལུ་ཧེ་མ་མེད་པའི་གི་དཔལ་འབྱོར་གྱི་ཁ་ཐུག་ལུ་མ་འདྲཝ་སྦེ་ང་བཅས་ར་གི་དཔལ་འབྱོར་གོང་འཕེལ་གྱི་ཏེ་ལས་སྣ་འདི་ཚུ་བཙུགས་ཏེ་འབད་དགོ་པ་ཅིན་ཁྱད་རིག་གི་རྒྱབ་སྐྱོར་འདི་ར་ཁག་ཆེ་ལགས། གཉིས་པ་ཟེརཝ་ད་ལུ་ཏེ་ལཱ་ག་ཅི་ར་འབད་དེ་འབད་རུང་མ་དངུལ་འདི་མེད་པ་ཅིན་ཏེ་ང་བཅས་ར་གིས་ལཱ་འབད་དེ་གི་སྦེ་གྲུབ་འབྲས་ཐོན་ས་གི་ས་ཁོངས་མིན་ནུག་པ་ལགས། ཏེ་ད་ད་རེས་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་ཁ་ཐུག་ལུ་ནེམ་འབད་དགོ་པ་ཅིན་ང་བཅས་རྫོང་ཁག་དང་རྒེད་འོག་གི་རེ་བ་དང་འཁྲིལ་ཏེ་གི་སྦེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ལས་སྣ་འདི་ད་སྦོམ་སྦོམ་འབད་དགོཔ་བཅའ་དགོཔ་ལེ་ཤ་ཡོད། མ་དངུལ་མེད་པའི་སྒང་ལས་ཏེ་འདི་ཚུ་འབད་ནི་གི་འཆར་གཞི་བརྩམས། རྒེད་འོག་དང་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ་ནང་ལུ་གསུང་གྲོས་ག་དེ་ཅིག་ར་གནང་སྟེ་གི་འབད་རུང་མཐར་ཐུག་འདི་མ་དངུལ་སྦེ་མ་དངུལ་མེདཔ་ད་ལུ་ཏེ་ང་བཅས་ཀྱི་འཆར་གཞི་གི་ལས་སྣ་འདི་ཚུ་མ་པ་ལས་ར་སྒྲུབ་ཚུགས་པའི་གི་ལམ་མེདཔ་སྦེ་ཏེ་ཨ་ནི་སྦེ་ཡོད། ནཱ་ལས་ཕར་ལུ་གཙོ་བོ་ར་ཏེ་གཞུང་གི་ཁ་ཐུག་ལས་མ་དངུལ་འདི་འབོར་ཆེ་ཏོག་ཏོ་སྦེ་ཏེ་གནང་ནི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས། ད་མ་དངུལ་འབོར་ཆེ་ཏོག་ཏོ་སྦེ་གནང་དགོ་པས་ཟེརཝ་ད་ང་ར་གི་དྲི་བ་འདི་འཆར་གཞི་12པའི་གི་ནང་ལུ་གཞུང་ལྟེ་བ་དང་ས་གནས་གཞུང་གཉིས་ད་ཅི་ནཱ་ལས་གསུང་དོ་བཟུམ་སྦེ་ར་ཨིན་ལགས། འཆར་དངུལ་བགོ་བཀྲམ་བརྒྱ་ཆ་50་50་གནང་ཡི་པ་ལགས། དེ་གི་གྲུབ་འབྲས་ཅིག་ག་དེ་སྦེ་ཐོན་ཚུགས་པས་ག་ཟེར། འདི་ནང་ལུ་ང་ར་གི་དོགས་པ་འདི་གཞུང་ལྟེ་བ་ལས་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་གནང་སྟེ་གི་སྦེ་ར་འབད་རུང་ས་གནས་གཞུང་གི་གནས་ཚད་ཁར་ལུ་ས་གནས་གཞུང་གི་འཐུས་མི་ཚུ་གིས་ལྕོགས་གྲུབ་ཀྱིས་འབད་རུང་མི་སྟོབས་འདི་ཚུ་དེ་བཟུམ་སྦེ་མི་སྟོབས་ཀྱི་ཁྱད་རིག་འདི་ཚུ་ལས་བརྟེན་ཏེ་གི་སྦེ་འཆར་དངུལ་ནེ་ཚུན་ཚོད་ར་སྤྱོད་ཚུགས་པའི་གི་འོས་འབབ་ཅིག་ས་གནས་གཞུང་ནང་ཡོད་ག་སྨོ་ཟེར་བའི་གི་ཐེ་ཚོམ་རེ་ཡང་ཆགསཔ་མས་ཟེར། དེ་ཅིག་ག་ཅི་གསུང་ནི་ཡོད་ག་ཟེར། ད་ང་བཅས་བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་མ་དངུལ་ར་ཡོད་པ་ཅིན་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་འདི་གཞུང་གིས་གནང་མི་གི་མ་དངུལ་འདི་ང་བཅས་ཀྱིས་སྤྱོད་མ་ཚུགས་པས་ལོ། དེ་ལས་ཏེ་ང་བཅས་ཀྱི་མ་དངུལ་འདི་ད་ལཱ་འདི་ཚུ་གྲུབ་འབྲས་སྟོན་མ་ཚུགས་པར་ལོག་སྟེ་གཞུང་ལུ་ཕུལ་ཏེ་ཟེར་བའི་གི་ཏེ་ང་འདི་བཟུམ་མའི་གི་འདི་ཚར་གཅིག་མ་ཐོན་ཟེར་ཞུ་ནི་ལགས། ཏེ་ང་བཅས་ར་གིས་ལཱ་འབད་དགོ་པ་ཅིན་རྒེད་འོག་ནང་ཨིན་རུང་རྫོང་ཁག་ནང་ཨིན་རུང་རྒེད་འོག་ནང་ང་བཅས་ཧེ་མ་མེད་པའི་གི་ཏེ་ད་དཔལ་འབྱོར་གྱི་ཁ་ཐུག་ལུ་ལས་སྣ་ཏེ་ང་བཅས་ར་གིས་མནོ་མི་གི་ལས་སྣ་སྦོམ་ཅིག་འགོ་བཙུགས་ཏེ་གི་སྦེ་ལཱ་འབད་གེ་ཟེརཝ་ད་རྒེད་འོག་ནང་ལུ་འཆར་དངུལ་གྱི་མ་དངུལ་འདི་ཚད་ཅིག་ལས་བརྒལ་གནང་ནི་མེད། ཏེ་འདི་གིས་འབད་མ་ཚུགས། འདི་རྫོང་ཁག་ལུ་ཞུ། རྫོང་ཁག་གིས་ཁོང་ར་གི་རྫོང་ཁག་གི་མ་དངུལ་གྱི་ཚད་ཅིག་ཚད་གཞི་གི་ནང་ན་ལས་འབད་མ་ཚུགས་པས་འབདཝ་ད་ཏེ་ང་བཅས་ར་གིས་ལོ་གནམ་ས་ར་ཏེ་ད་གོང་འཕེལ་ཏེ་ད་སྦོམ་སྦེ་འགྱོ་མ་ཚུགས་མི་གི་གནད་དོན་ཅིག་ཏེ་འདི་ར་ཨིན་ཟེར་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་བུམ་ཐང་རྫོང་ཁག་གི་ལོ་ངོ་ལྔ་པ་གི་འཆར་གཞི་13པ་གི་ནང་ན་ལུ་དཔེ་འབད་བ་ཅིན་ཏེ་རྫོང་ཁག་གི་འཆར་ལོ་2024དང་25གི་ནང་འཁོད་ནང་ལུ་མ་དངུལ་ས་ཡ་555དེ་ཅིག་གི་རྩིས་ཏེ་ང་བཅས་གཞུང་ལུ་སྙན་ཞུ་ཕུལ་ཏེ་གི་སྦེ་ཡོད། ཨ་ནི་སྙན་ཞུ་ཕུལ་དོ་བཟུམ་སྦེ་ར་ཏེ་ང་བཅས་ར་ལུ་ཐོབ་གྲུབ་འགྱོ་ཅི་འབད་བ་ཅིན་ཏེ་ནཱ་ལས་ཕར་ལུ་འགྱུར་བ་འདི་ལེ་ཤ་གིས་ར་ཏེ་སོ་སོ་སྦེ་ཏེ་འགྱུར་བ་འོང་ནི་གི་གོ་སྐབས་བཟུམ་ཅིག་སྦེ་ཏེ་ང་བཅས་ར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི། ལགས། གཞུང་ལྟེ་བ་ལས་གནང་དགོཔ་འདི་འཆར་དངུལ་གྱི་རྒྱབ་སྐྱོར་ཨིན་པས་པ་ལགས། ས་གནས་གཞུང་ལུ་དབང་ཚད་འདི་ག་ཅི་འདུག་ཟེར་བ་ཅིན་བདག་སྐྱོང་དང་འབྲེལ་བའི་གི་དབང་ཚད་འཆར་གཞི་བརྩམ་ཐངས་ཀྱི་དབང་ཚད་འདུག། དེ་བཟུམ་སྦེ་འཆར་དངུལ་གྱི་དབང་ཚད་འདི་ཚུ་དབང་ཚད་འདི་ཚུ་ལྟ་འབདཝ་ད་གཞུང་ལྟེ་བ་ལས་གནང་མི་གི་མ་དངུལ་འདི་ཚུ་དབང་ཚད་ཨ་ནེམ་ཅིག་གི་ནང་འཁོད་ནང་ང་བཅས་ཀྱིས་ཁྲིམས་དང་འཁྲིལ་ཏེ་འཇོན་ཐབས་ཅན་ཕན་ཐོགས་ཅན་ག་ཅི་ར་འབད་རུང་ཚུལ་དང་མཐུན་ཏོག་ཏོ་སྦེ་སྤྱོད་ཚུགས་ཟེར་བའི་གི་བློ་སྟོབས་རེ་འབྱུང་ཚུགས་པས་ག་ཟེར་ལགས། ལགས་སོ་ལགས། ད་རྫོང་ཁག་གཞན་གྱི་ལོ་རྒྱུས་ང་གིས་ཞུ་ནི་མེད་ལགས། ལགས། ད་ང་བཅས་ར་རྫོང་ཁག་རེ་རེ་ལུ་གནས་སྟངས་རེ་རེ་ཡོདཔ་འོང་ཟེར་ཞུ་ནི། ད་བུམ་ཐང་བཟུམ་ཅིག་འབད་བ་ཅིན་འདི་རྒེད་འོག་ཞིབ་བཤེར་ནང་ལུ་ང་བཅས་ར་གི་ཆ་རོགས་མཉམ་རུབ་ག་ར་གིས་ཏེ་ད་ལྟོ་ཚུན་ཚོད་ལཱ་ཕྱག་ཞུ་བའི་གི་གནས་སྟངས་འདི་ཚུ་བལྟ། ནཱ་ལས་ཕར་ལུ་འཆར་གཞི་འདི་ཚུ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་གིས་འབད་མ་ཚུགསཔ་བཅའ་མ་ཚུགསཔ་སྦེ་ཏེ་ག་ནི་ཡང་མ་མཇལ་ལགས། ད་གཙོ་བོ་གཙོ་བོ་ར་ཏེ་ང་བཅས་ར་གི་རྒེད་འོག་ནང་ལུ་དབང་ཚད་འདི་ནཱ་ལས་གསུང་དོ་བཟུམ་སྦེ་ཡོད་ལགས། ལོ་གཅིག་ལུ་ང་བཅས་ར་གི་རྒེད་འོག་གི་འཆར་གཞི་གི་མ་དངུལ་ཚད་གཞི་ཚུ་གནང་མི་འདི་ཏེ་ད་ག་ཏེ་བཏང་ནི་ཨིན་ན། དང་པ་མི་སེར་གྱི་འཆར་གཞི་བརྩམ་ནི་གི་དབང་ཚད་འདི་ཁོང་ར་ལུ་གནང་། མར་ལས་འཆར་གཞི་བསྡུ་སྒྲིག་འབད་ཞིནམ་ལས་ཏེ་ད་མ་དངུལ་འདི་ཏེ་འདི་ནང་ལུ་ག་དེ་སྦེ་བཏང་ནི་ཨིན་ན་འདི་ག་ཏེ་ཁྲིད་མ་དགོ་པར་ང་བཅས་ར་རྒེད་འོག་ཚོགས་སྡེ་གི་ནང་ལུ་ཏེ་ད་མི་སེར་གྱིས་ཞུ་བ་ཕུལ་མི་འདི་རྒེད་འོག་ཚོགས་སྡེ་ནང་ལས་ར་རྫོང་ཁག་ལས་འགྱོ་མ་དགོ་པར་ཏེ་དབང་ཚད་ཧྲིལ་བུ་སྦེ་མར་གནང་སྦེ་འབདཝ་ད་ལཱ་འབད་ནི་བཅའ་ནི་གུ་འདི་གནམ་མེད་ས་མེད་སྟབས་བདེ་ཏོག་ཏོ། དབང་ཚད་འདི་བ་ལྷག་པའི་གི་དབང་ཚད་འདི་ཏེ་ད་ག་གིས་མེན་ན་ཟེར་ལགས། ང་བཅས་ར་གི་ས་གནས་གཞུང་ནང་ལུ་དབང་ཚད་དང་ང་བཅས་ར་གི་བྱ་བའི་རིམ་པ་གི་ཐད་ལུ་འདི་སྟབས་བདེ་ཏོག་ཏོ་སྦེ་ཡོད་ལགས། ད་འདི་འབདཝ་ད་ལུ་ང་བཅས་ར་གི་མ་དངུལ་འདི་འབདན་ཏེ་ད་ཚད་གཞི་ཅིག་ཡོད་ནི་འདི་གིས་ལགས། ལཱ་སྦོམ་ཅིག་སྦེ་འཆར་གཞི་བརྩམ་ནི་འབད་གེ་ཟེར་རུང་ཏེ་མ་དངུལ་འདི་གིས་ལང་མ་ཚུགས་པའི་འབདཝ་ད་ལུ་ཏེ་མ་དངུལ་ར་ཡོད་པ་ཅིན་ཏེ་ས་གནས་གཞུང་ནང་ལུ་འདི་གིས་ལྕོགས་གྲུབ་འབད་མ་ཚུགསཔ་དང་བཅའ་མ་ཚུགསཔ་ཀྱི་ཏེ་འདི་བཟུམ་མའི་གི་ཉེན་ཁ་ཅིག་འདི་ང་ར་གིས་བུམ་ཐང་རྫོང་ཁག་ནང་འདི་མ་མཇལ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ད་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་གེ་ཟེར་ལགས། ད་ལྟོ་བཟུམ་ཅིག་འབད་བ་ཅིན་ཁྲི་འཛིན་གྱི་ཁ་ཐུག་ལས་བཅུད་ར་ ས་གནས་གཞུང་ནང་ལུ་དགོས་མཁོ་ཡོད་པའི་གི་འཆར་དངུལ་གྱི་ཞུ་བ་གཞུང་ལྟེ་བ་ལུ་བཏང་མི་འདི་གཞུང་ལས་ར་གནང་ཚུགསཔ་འདྲཝ་ཅིག་འབད་བ་ཅིན་བུམ་ཐང་སྡེ་བཞི་ནང་ལུ་རྒེད་འོག་བཞི་གི་འགོ་ཁྲིདཔ་ཚུ་གིས་ཏེ་འདི་མཐུན་ཤོས་ར་མི་ཤོས་ཏེ་ཁྲིམས་དང་མཐུན་སྦེ་ཏེ་ཚུལ་དང་མཐུན་སྦེ་ལག་ལེན་འཐབ་པའི་གི་ཁར་ཕན་ཐོགས་ཅན་འཇོན་ཐང་ཅན་སྦེ་ར་ལག་ལེན་འཐབ་ཚུགས་པའི་གི་བློ་སྟོབས་དང་བློ་སྟོབས་ཡོད་པའི་གི་ལོ་རྒྱུས་གསུངས་གནང་སྟེ་ང་ར་གི་ཁ་ཐུག་ལས་འབད་རུང་ཡིད་ཆེས་དང་ངོས་ལེན་ཕུལ་དོ་ཟེར་ཞུ་ནི་ལགས། ད་ལྟོ་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་ཕུལ་གེ་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་ལུ་ཚོགས་ནི་ཨིནམ་སྦེ་གཏན་འཁེལ་སོང་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་12་གཟའ་ཕུརཔ་ལུ་ཚོགས་ནི་སྦེ་ཚེས་གྲངས་འགྱུར་བཅོས་སོང་ཡོདཔ་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་སྐྱ་གིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊྲལ་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་དྲིལ་ཐུན་ཚུ་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ད་གཞན་མཁོ་ཆེ་བའི་རིགས་ཚུ་རིན་མེདཔ་སྦེ་ཐོབ་ཚུགས་ཟེར་ཨིན་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་ཤོས་100བསྐྱར་གསོ་འབད་བ་ཅིན་ཁ་རྗེ་གདམ་འཐུའི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་གི་བྲིན་ཚོང་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། ཝེ་ག་དེ་སྦེ་ཡོད་ཁྱོད། མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་མཛེས་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟང་བཟའ་བའི་བཞེས་སྒོ་འགྲོ་མ་ཚུགས། ངན་ངལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་འཛམ་གླིང་སྦོམ་རུང་ཧིང་ཟུག་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་ཡང་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆ་ལུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་ཨེ། ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གིས་གནམ་བྱཱར་གྱི་ཚོགས་ཐེངས་ནང་ལུ་ས་སྟོང་དང་གུང་སྟོང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ནི་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་གིས་བར་ལིན་ལུ་Special Award for Decentralized ID ཟེར་མི་དམིགས་བསལ་གྱི་རྟགས་མ་ཐོབ་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཟླཝ་གསུམ་གྱི་བར་ན་བཏོན་མི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མེད་པའི་ཚད་གཞི་དེ་23་དེ་ཅིག་གུ་ལུ་ལྷོད་དེ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། གཟའ་ཕུརཔ་གི་ཚེས་ལས་ཚོགས་ནི་འགོ་བཙུགས་ནི་ཨིན་མི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་ནང་ལུ་ས་སྟོང་དང་གུང་སྟོང་གི་གནད་དོན་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ས་སྟོང་དང་གུང་སྟོང་གི་བསྐྱར་ཞིབ་སྙན་ཞུ་གི་སྐོར་ལས་བཤད་དེ་ཡོདཔ་ཨིན། ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བཟའ་སྤྱོད་འབད་བཏུབ་པའི་ས་གཞི་7%འབད་ས་ལས་ད་རེས་3་དེ་ཅིག་ལས་བརྒལ་བཟའ་སྤྱོད་མི་འབད་བས་ཟེར་ཨིན་མས། དེ་ཡང་ད་རེས་ས་གཞི་ཨེ་ཀར་66,000་དེ་ཅིག་སྟོངམ་སྦེ་ལུས་ཏེ་ཡོདཔ་ཨིན་མས། ད་རུང་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་དང་འཁྲིལཝ་ད་ད་རེས་རྒྱལ་ཁབ་ནང་གུང་སྟོང་གི་གནད་དོན་6,000་མ་ལངམ་ཅིག་ཡང་འདུག་ཟེར་བཤད་ཅི། དེ་ཚུ་གི་གྲས་ལས་གུང་སྟོང་གི་གནད་དོན་75,000་ལྷགཔ་ཅིག་ལྷུན་རྩེ་དང་མོང་སྒར་དེ་ལས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་བཟུམ་སྦེ་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཡོདཔ་ཨིན་མས། ང་བཅས་ཀྱིས་ཨ་ནི་བསྐྱར་ཞིབ་འདི་འབད་དེ་གིས་སྦེ་གནད་དོན་ངོ་མ་འདི་ག་ཅི་ལས་བརྟེན་ཏེ་ཨིན་ན། འདི་ང་བཅས་ར་འཕྲལ་དང་ཕུགས་ཀྱི་དོན་ལས་སེལ་ཐབས་ཀྱི་དོན་ལས་འདི་ནང་ལུ་ང་བཅས་ར་གི་སྲིད་བྱུས་ཀྱི་ཧོངས་ལས་ང་བཅས་ར་འཆར་གཞི་གི་ཧོངས་ལས་ལས་འགུལ་གྱི་ཧོངས་ལས་འདི་ནང་ལུ་མཛད་དགོཔ་ག་ཅི་ཡོད་ན་འདི་ང་བཅས་ཀྱིས་ཏེ་ག་ར་རེ་ཀོ་མེན་ཌེ་ཤཱན་ཟེར་ང་བཅས་ཀྱིས་འདི་ནང་ལུ་གྲོས་འདེབས་འདི་ཚུ་ཏེ་ག་ར་གྲ་སྒྲིག་འབད་དེ་གིས་སྦེ་ནངས་པ་གནངས་ཚེ་ཚོགས་བཞུགས་ཀྱི་ལས་རིམ་ནང་ལུ་ཡོངས་སུ་རྫོགས་ཏེ་ཕུལ་འོང་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་ཧེ་མའི་ལོ་ལྔ་གི་ནང་འཁོད་གུང་སྟོང་ཐེབས་900་ཐོན་ནུག་ཟེར་ཨིན་མས། ཏེ་ཁྲི་འཛིན་དང་འཁྲིལཝ་ད་ས་སྟོང་དང་གུང་སྟོང་གི་དཀའ་ངལ་འདི་མ་སེལ་བ་ཅིན་ལོ་ཐོག་གི་ཐོན་ཤུགས་ལུ་ཐོ་ཕོག་ནི་ཨིནམ་ལས་བཟའ་འཐུང་ནང་འདྲེན་གྱི་གནད་དོན་འདི་ཡར་སེང་འགྱོ་འོང་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཤེས་རིག་གི་དམིགས་བསལ་ཚོགས་ཆུང་གིས་རྒྱལ་ཁབ་ནང་ཤེས་རིག་གི་སྤུས་ཚད་ཡར་དྲག་གཏང་ནི་གི་དོན་ལས་ཤེས་རིག་དང་འབྲེལ་བའི་ཁྲིམས་བཟོ་གུ་ལུ་གནས་སྐབས་ཀྱི་བསྐྱར་ཞིབ་སྙན་ཞུ་ཡང་གསལ་ཞུ་ཕུལ་ནི་གི་ལས་རིམ་འདུག། ཏེ་ང་བཅས་ར་གི་ཤེས་རིག་ལྷན་ཁག་ནང་ལུ་བཅའ་ཁྲིམས་ཡང་མེད། ཏེ་དེ་ལས་ཤེས་རིག་ལྷན་ཁག་གི་ཏེ་ད་སྲིད་བྱུས་ཡང་དེ་ནང་2018ཅན་ནང་དེ་ཟིན་བྲིས་ནང་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ད་ལྟོ་ཏེ་ཤེས་རིག་ལྷན་ཁག་འདི་ཏེ་ད་ཕྱག་ལཱ་ག་དེ་སྦེ་གནང་དོ་གོ་ཟེར་བ་ཅིན་ཏེ་མངམ་ར་ཨེག་ཛི་ཀིའུ་ཊིབ་ཨོར་ཌརསི་ཡང་ཅིན་ཏེ་ནེ་ཤ་ནཱལ་ཨེ་ཌུ་ཀེ་ཤཱན་པོ་ལི་སི་ཏེ་EPGI ཟེར་ཞུ་མི་ཨ་ནི་ལྟར་དུ་སྦེ་ཕྱག་ལཱ་ལེགས་ཤོམ་སྦེ་ར་གནང་སྟེ་འདུག། ཏེ་འདི་གི་ཁ་སྐོང་སྦེ་ད་རུང་ཧེང་སྐལ་ར་གནང་དགོཔ་འདུག་ཟེར་གི་ཟེར་ཞུ་ནི་སྦེ་ཨིན། ད་རུང་མོ་གིས་བཤད་མི་ནང་འབྲུག་པའི་སློབ་ཕྲུག་ཚུ་རྒྱལ་སྤྱིའི་གནས་ཚད་ཁར་ཡང་ལྕོགས་གྲུབ་ཡོདཔ་བཟོ་ནི་གི་དོན་ལས་ཤེས་རིག་གི་སྤུས་ཚད་ཡར་དྲག་གཏང་དགོཔ་འདི་ཁག་ཆེ་ཟེར་ཨིན་མས། ཏེ་གནམ་བྱཱར་གྱི་ཚོགས་ཐེངས་ནང་རྒྱལ་ཡོངས་ཚོགས་སྡེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དང་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ལོ་ཐོག་ལུ་གནོདཔ་བཀལ་བའི་སྐབས་རྒུད་འཐུས་ཐོབ་ཐང་དང་འབྲེལ་བའི་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་དང་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་གུ་ལུ་ཡང་གསུང་གྲོས་གནང་ནི་སྦེ་འདུག། དེ་བཟུམ་སྦེ་འབྲུག་གི་གདམ་ཁ་ཅན་གྱི་འཁོན་འདུམ་བཅའ་ཁྲིམས་2013ཅན་མི་གུ་ལུ་གནས་སྐབས་ཀྱི་བསྐྱར་ཞིབ་སྙན་ཞུ་དང་གྲོང་གསེབ་ཀྱི་སྐྱིན་འགྲུལ་གྱི་གནད་དོན་ཚུ་གུ་ལུ་ཡང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ད་རེས་ཐིམ་ཕུག་ལུ་འབྲུག་ལུ་བཟོ་ཡོད་པའི་ཐོན་སྐྱེད་ཀྱི་འགྲེམས་སྟོན་ཐེངས་གསུམ་པ་འདི་སྒོ་འབྱེད་འབད་ནུག། ཏེ་འགྲེམས་སྟོན་འདི་ལས་བརྟེན་ཏེ་འབྲུག་པའི་ཐོན་སྐྱེད་ཚུ་ཕྱིར་ཚོང་གི་འོས་འབབ་ཚུ་ཡར་དྲག་གཏང་ནི་དང་ནང་འདྲེན་མར་ཕབ་འབད་དེ་འོང་འབབ་བཟོ་ཚུགས་པའི་གི་རེ་བ་འདུག། འགྲེམས་སྟོན་འདི་ནང་ལུ་སོ་ནམ་དང་བཟའ་འཐུང་དེ་ལས་ཐགས་རིས་དང་ལག་བཟོ་དེ་བཟུམ་སྦེ་ནང་པའི་སྨན་གྱི་ལེ་ཚན་ཚུ་བརྩིས་ཏེ་ཚོང་ལཱ་35་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲེམས་སྟོན་སྒོ་འབྱེད་ཀྱི་རྟེན་འབྲེལ་ནང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་འགྲེམས་སྟོན་འདི་གིས་ཚོང་ལཱ་འབད་མི་ཚུ་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཡར་དྲག་གཏང་ནི་དང་ཚོང་ལམ་ཚུ་ཐོབ་ནི་ནང་ཕན་ཐོགས་ནི་ཨིནམ་ལས་ནང་འདྲེན་མར་ཕབ་འབད་ནི་ནང་ཕན་ཐོགས་ཟེར་ཨིན་མས། དེ་བཟུམ་སྦེ་ཚོང་ལཱ་འབད་མི་ཚུ་དང་འཁྲིལཝ་ད་འགྲེམས་སྟོན་འདི་ནང་ཐོན་སྐྱེད་བཟོ་མི་དང་ཉོ་མི་ཚུ་འཛོམས་ཚུགས་ནི་ཨིནམ་ལས་ཁོང་རའི་ཚོང་ལཱ་ཚུ་གོང་འཕེལ་གཏང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་བཟུམ་ཏེ་ཅ་ལ་བཙོང་ཡི། ད་མ་འོངས་པ་ལུ་རྒྱལ་ཁབ་ནང་ལུ་ཕན་ཐོགས་ཡོད་ལགས། ཇོབ་ཨོ་པོར་ཅུ་ནི་ཊིས་ཨིན་ལགས། ལཱ་གི་གོ་སྐབས་ཐོབ་ཡོད་ལགས། ང་བཅས་ག་ར་གིས་ད་ད་ལྟོ་དཔེ་འབད་བ་ཅིན་ད་ལྟོ་almost over 30% people like ཁོ་ཕྱི་ཁར་བྱོན་ཏེ་ཡོད་སྨོ་ལགས། To bring their like build up their dream ལགས། ང་བཅས་ར་ནཱ་ར་གོ་སྐབས་བཟོ་ཚུགས་པའི་མར་ཀེ་ཊིང་འབད་བ་ཅིན་ག་ཏེ་འགྱོ་ནི་གི་པོརོབ་ལེམ་མིན་འདུག་ལགས། ང་བཅས་ནཱ་ར་ཨི་ཀོ་ནོ་མི་ཀ་ལི་ཝིལ་བི་སའུནཌ་ལགས། BCCI གིས་འགོ་འདྲེན་འཐབ་ནི་དེ་གིས་ ཏེ་ང་བཅས་ད་ཕྱི་ཁ་ལས་ཕར་ཁོང་གིས་ཨིན་ཊར་ནེ་ཤ་ནཱལ་ཕར་ཨེཌ་ཝར་ཊའིཛ་མེནཊ་འབད་ནི་དང་དེ་ལས་ང་བཅས་ཀྱི་པོརོ་ཌཀ་འདི་ལེགས་ཤོམ་སྦེ་བཙོང་ཚུགས་པས། ཏེ་BCCI གིས་ཨ་ནི་འགོ་འདྲེན་མ་འཐབ་པ་ཅིན་ང་བཅས་ཀྱིས་འབད་མི་ཚུགས་ནི་མས། ད་ཨ་ནི་འབད་ནི་དེ་གིས་ཧིང་དང་པ་ཀུན་ལས་ར་བཀའ་དྲིན་ཆེ་ཟེར་ཞུ་གེ། དོ་རུང་འགྲེམས་སྟོན་དེ་ནང་ཨ་པའི་མགུ་ཏོ་གི་དུས་སྟོན་ཡང་འགོ་འདྲེན་འཐབ་དོ་ཡོདཔ་ལས་གཞལམ་སྒང་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་ཕན་ཐོགས་ཏེ་འདུག། ཏེ་དུས་སྟོན་དེ་ནང་སོ་ནམ་པ་ཁལ་གཅིག་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ནང་འཁོད་ལས་ཐོན་པའི་ཨ་པའི་མགུ་ཏོ་དང་ཡུན་བརྟན་སོ་ནམ་ལཱ་ཚུ་གི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། སྔོན་མ་འདི་ང་བཅས་ར་གིས་རེ་རེ་རེ་སྦེ་འགྱོ་དགོ་ལགས། ད་ད་ལྟོ་འདི་ང་བཅས་ཀྱིས་རྩ་བ་གཅིག་ཁར་སྡེབ་སྦེ་ག་ར་ནཱ་འོང་སྦེ་རྐྱབ་པའི་སྒང་ལས་ཏེ་ང་བཅས་ཀྱིས་རྩ་བ་སྡེབ་སྦེ་སོང་སྡོད་ནི་ཅིག་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་མངམ་སྦེ་སོང་ཚུགས་ནི་སྦེ་གི་རེ་བ་འདི་ང་བཅས་ཨ་ནི་སྦེ་བསྐྱེད་དོ། ཏེ་དུས་སྟོན་འདི་ལཱ་གཡོག་དང་ཚོང་ལཱ་ལས་ཁུངས་དང་ཚོང་འབྲེལ་རྒྱབ་སྐྱོར་ལས་རིམ་གྱིས་མཉམ་འབྲེལ་སྦེ་འགོ་འདྲེན་འཐབ་དོ་ཡོདཔ་ད་ཉིནམ་གསུམ་གྱི་འགྲེམས་སྟོན་ལས་རིམ་འདི་ཡང་གཟའ་ཟླཝ་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ཡོད་པའི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ལུང་ཕྱོགས་མདོ་ཆེན་དང་འཁྲིལཝ་ད་དཱད་ག་རི་ལུ་ཡོད་པའི་ཅ་དམ་ཡིག་ཚང་ནང་ལུ་རྒྱ་གར་གྱི་ཅ་དམ་འགོ་དཔོན་ཚུ་ཐེབས་བཙུགས་དགོཔ་འདུག་ཟེར་ཨིན་མས། ཏེ་གནད་དོན་དེ་ཡང་ཁ་ཙ་ཕུན་ཚོགས་གླིང་ལུ་ཡོད་པའི་རྒྱ་གར་གྱི་ཡོངས་ཁྱབ་དོན་གཅོདཔ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་ལུ་ཞུ་བ་འབད་དེ་འདུག། རྒྱ་གར་གྱི་ཡོངས་ཁྱབ་དོན་གཅོདཔ་དེ་ཡང་གསར་སྤང་རྫོང་ཁག་ནང་ལུ་གོམས་འདྲིས་ལྟ་སྐོར་ནང་འགྱོ་ཡོདཔ་ད་དེ་སྒང་རྒྱ་འབྲུག་མཐུན་འབྲེལ་ཚོགས་པའི་གི་འཐུས་མི་དང་འབྲུག་པའི་གི་ཚོང་འབྲེལ་དང་ཅ་དམ་དེ་ལས་ལུང་ཕྱོགས་སོ་ནམ་ཚོང་འབྲེལ་ཚོགས་པ་དང་དགེ་ལེགས་ཕུག་ཁྲོམ་སྡེ་གི་འགོ་དཔོན་ཚུ་དེ་བཟུམ་སྦེ་གསར་སྤང་རྫོང་དང་ངོ་ཚབ་དང་གཅིག་ཁར་ཕྱད་ནུག། ཞལ་འཛོམས་ཀྱི་སྐབས་ལུ་ལུང་ཕྱོགས་མདོ་ཆེན་གྱིས་དཱད་ག་རི་ལུ་ཡོད་པའི་རྒྱ་འབྲུག་གཉིས་ཀྱི་ས་མཚམས་སྒོ་ར་ཁ་ལུ་ཕྱིར་ཚོང་དང་ནང་འདྲེན་གྱི་གནས་སྟངས་ཚུ་གི་སྐོར་ལས་གསལ་ཞུ་འབད་ནུག། ཏེ་མདོ་ཆེན་དང་འཁྲིལཝ་ད་སྒོ་ར་ཁ་ལུ་ཅ་དམ་འགོ་དཔོན་ཚུ་ཐེབས་བཙུགས་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཕྱིར་ཚོང་དང་ནང་འདྲེན་འབད་མི་སྣུམ་འཁོར་ཊཱག་ཚུ་ལུ་ཞབས་ཏོག་ཚུ་མགྱོགས་དྲགས་སྦེ་བྱིན་ནི་ནང་ཕན་ཐོགས་ཟེར་ཨིན་མས། ད་རེས་ཅ་དམ་ཡིག་ཚང་འདི་ནང་རྒྱ་གར་གྱི་ཅ་དམ་འགོ་དཔོན་གཉིས་ལས་བརྒལ་མེདཔ་ལས་ཕྱི་ཁར་འགྱོ་མི་དང་ནང་ན་འོང་མི་སྣུམ་འཁོར་ཊཱག་ཚུ་ཅ་དམ་གྱི་ཉོགས་མེད་ལེན་ནི་གི་དོན་ལས་དུས་ཡུན་རིངམོ་སྦེ་སྒུག་དགོཔ་ཐོན་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ཅ་དམ་ཡིག་ཚང་ནང་མི་སྟོབས་ལངམ་སྦེ་མེད་མི་ལུ་བརྟེན་ཅ་དམ་གྱི་ཉོགས་མེད་ཡིག་ཆ་ཚུ་ལེན་ནི་ནང་དུས་ཚོད་འགོར་དོ་ཡོདཔ་ལས་དགེ་ལེགས་ཕུག་ལས་དར་དཀར་ན་དང་གཞལམ་སྒང་དེ་ལས་རྩི་རང་དང་ཀྲོང་གསར་དེ་བཟུམ་སྦེ་བུམ་ཐང་དང་གསར་སྤང་རྫོང་ཁག་ཚུ་ནང་ས་སྣུམ་དང་འབྲེལ་བའི་ཐོན་སྐྱེད་ཚུ་བཀྲམ་ནི་ནང་ཐོ་ཕོགཔ་མས་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་བཤད་མི་ནང་ད་རེས་རང་སྐྱོང་ལུང་ཕྱོགས་ཀྱི་དོན་ལས་རྒྱུ་ཆ་མ་འདྲཝ་ཚུ་དང་བཟའ་འཐུང་གི་རིགས་དེ་ལས་ས་སྣུམ་དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་འདི་ཡར་སེང་སོང་སྟེ་ཡོདཔ་ལས་ཅ་དམ་ཡིག་ཚང་ནང་མི་སྟོབས་མ་ལང་ལངམ་སྦེ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་རྒྱ་གར་གྱི་ཡོངས་ཁྱབ་དོན་གཅོདཔ་གིས་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཁོ་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་འོང་ཟེར་བཤད་ཅི། ད་རུང་ཞལ་འཛོམས་འདི་ནང་དགེ་ལེགས་ཕུག་ལས་རྡོ་མ་ཕྱིར་ཚོང་འཐབ་ནི་གི་ཐབས་ལམ་ཚུ་གུ་ལུ་ཡང་གྲོས་བསྡུར་ཚུ་འབད་ཡོདཔ་ད་དེ་ཡང་ལྷན་ཁག་གིས་དགེ་ལེགས་ཕུག་བརྒྱུད་དེ་རྡོ་མ་ཕྱིར་ཚོང་འཐབ་ནི་གི་ལཱ་ཚུ་འབད་ནི་འགོ་བཙུགས་ཏེ་འདུག། ཨིན་རུང་དགེ་ལེགས་ཕུག་ལས་རྡོ་མ་ཕྱིར་ཚོང་འཐབ་ཚུགས་ཚུགས་ལུ་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། ད་རེས་རྡོ་མ་ཚུ་ཡང་ཕུན་ཚོགས་གླིང་ལས་སྦེ་ས་མཚམས་ཁྲོམ་འཇའ་དགོན་བརྒྱུད་དེ་དང་བསམ་རྩེ་གི་ས་མཚམས་སྒོ་ར་ཚུ་བརྒྱུད་དེ་ཕྱིར་ཚོང་འཐབ་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གཟའ་ལྷག་པའི་ཚེ་འཇར་མ་ནི་གི་ས་གནས་བར་ལིན་ལུ་སྦེ་European Identity and Cloud Conference ཟེར་མི་གྲོས་འཛོམས་ནང་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་དང་འབྲུག་གཞུང་འཕྲུལ་རིག་ལས་སྡེ་གི་Special Award for Decentralized IT ཟེར་མི་དམིགས་བསལ་གྱི་རྟགས་མ་འདི་ཐོབ་ནུག། ཏེ་རྟགས་མའི་ལས་རིམ་འདི་ཡང་འཛམ་གླིང་ནང་ལུ་ངོ་རྟགས་དང་འབྲེལ་བའི་ཐབས་ལམ་ཚུ་ངོས་འཛིན་འབད་མི་ཡོངས་གྲགས་ཅན་གྱི་ལས་སྡེ་ཀ་པིང་ག་ཀོལ་ཟེར་མི་གིས་འགོ་འདྲེན་འཐབ་ཨིན་མས། The winner of this year's EIC Special Award, Decentralized Identity in Practice, is the nation of Bhutan, represented by Druk Holding and Investment and the GovTech Agency of Bhutan. མང་ཤོས་ཅིག་གིས་ར་ང་བཅས་རའི་རྒྱལ་ཁབ་འདི་ངོ་ར་མི་ཤེས་པས་ཟེར་ཞུ་ནི་ལགས། བྷུ་ཊཱན་ཟེར་མི་འདི་གོ་ར་མ་གོ་བས། དང་པ་འདི་གིས་ར་ང་བཅས་རྒྱལ་ཁབ་ཀྱི་མིང་གཏམ་འདི་གཞན་མི་གི་གདོང་ཁ་ལུ་དཔའ་ཉམས་ཅིག་སྦེ་སྟོན་ཚུགས་པས་ལགས། ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་འབད་ས་ཅིག་རུང་ཡང་ད་ལྟོ་ཁོང་ནཱ་རྒྱལ་ཁབ་སྦོམ་འདི་ཚུ་ནང་ལུ་ཌི་སེན་ཊྲ་ལའིཛཌ་ཨའི་ཌེན་ཊི་ཊི་སླབ་མི་ཁོང་གི་དོན་ལུ་གདོང་ལེན་ཅིག་སྦེ་འདུག་ལགས། གནས་སྐབས་གསརཔ་སྦེ་འདི་ག་དེ་སྦེ་ཁོང་ར་གི་རྒྱལ་ཁབ་ནང་ལུ་ག་དེ་སྦེ་ལག་ལེན་འཐབ་ནི་ཨིན་ན་མ་ཤེས་པར་འདུག་པ་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་སྦེ་ང་བཅས་ཀྱིས་འདི་ལག་ལེན་འཐབ་སྟེ་གི་སྦེ་ད་ལྟོ་ང་བཅས་ར་མི་སེར་འདི་ཚུ་གི་ཕྱག་ལུ་གཏོད་དེ་ཡོདཔ་ལགས། དཔའ་ཉམས་དང་ངལ་རངས་འབྱུང་ཚུགས་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། དར་དཀར་ན་རྫོང་ཁག་སྒོ་བཞི་རྒེད་འོག་རྡོ་མཁར་སྤྱི་འོག་ནང་ལུ་གྲོང་ཡུལ་སྨན་ཁང་གསརཔ་ཅིག་རྐྱབ་ཡོད་མི་འདི་གཡོག་བཀོལ་མ་ཚུགས་པར་ལོ་ལྷགཔ་ཅིག་འགྱོ་སྟེ་འདུག། དེ་ཡང་སྒོ་བཞི་རྒཔོ་དང་འཁྲིལཝ་ད་སྨན་ཁང་འདི་ནང་ལུ་གློག་མེ་བཀྲམ་སྟེ་མེདཔ་ལས་མཐུན་རྐྱེན་འདི་ལག་ལེན་འཐབ་མ་ཚུགས་པར་ཡོད་ཟེར་བཤད་ཅི། ཏེ་རྡོ་མཁར་སྤྱི་འོག་ནང་ལུ་ཟླ་རིམ་བཞིན་དུ་ར་སྨན་བཅོས་འབད་དགོ་མི་ཨ་ལུ་ཆ་མེད་ཨམ་སྲུ་དང་ཨ་ལུ་མེ་སྐྱེས་དེ་ལས་གཞན་མི་ནདཔ་ལེ་ཤ་ཅིག་ར་ཡོདཔ་ཨིན་མས། སྒོ་བཞི་རྒེད་འོག་བདག་སྐྱོང་གིས་གྲོང་ཡུལ་སྨན་ཁང་རྐྱབ་ནི་གི་ལཱ་འདི་ན་ཧིང་སྤྱི་ཟླ་གཉིས་པའི་ནང་མི་སྡེ་ཁག་འབགཔ་ཅིག་ལུ་རྩིས་སྤྲོད་ཡོདཔ་ད་ཡིག་ཚང་འདི་གིས་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་བདུན་དེ་ཅིག་བཏང་ནུག། མ་གཞི་སྨན་ཁང་འདི་ནང་འཐུང་ཆུ་དང་གསང་སྤྱོད་ཚུ་རྐྱབ་སྟེ་ཡོད་རུང་ད་ལྟོ་ཚུན་ཚོད་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག། ཏེ་ཁ་སྒོ་ཅན་གསོ་བའི་གཞི་རྟེན་སྨན་ཁང་དང་འཁྲིལཝ་ད་རྡོ་མཁར་སྤྱི་འོག་ནང་སྐྱེས་ལོ་15ལས་49གི་བར་ན་འབད་མི་ཨམ་སྲུ་25ཡོདཔ་ཨིན་མས། ཨ་ནི་བཟོ་སྦེ་ཧ་ལམ་ལོ་གཅིག་དེ་ཅིག་འགྱོ་ཡི་ལགས། དེ་ལས་ནཱ་ང་བཅས་ལམ་འགྱོ་སྦེ་མར་ལྷོད་མི་ཚུགས་པས། ཨ་ལུ་འབག་སྟེ་གནམ་མེད་ས་མེད་ལཱ་ཁག་རྐྱབ་མས། ད་ནཱ་ཞབས་ཏོག་ཚུ་ག་ར་ནཱ་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན། ཕྱི་ཉིན་ཕྱི་ཉིན་ཨ་ནི་ཏ་རིག་15ནང་ཕྱི་ཉིན་ཡང་འཛོམས་སླབ་ཅི་སླབ་ཅི་ཕྱི་ཉིན་ར་མིན་འདུག་རོགས། ཨ་ལུ་ཨམ་འདི་ཚུ་ཡང་གནམ་མེད་ས་མེད་ནང་དོག་དང་ནམ་ཕྱེད་འོང་ཁར་ཁོང་ཡང་ས་ལངས་ཏེ་ར་འདུག། དེ་ལས་ཡར་ལས་ར་གནམ་བ་ཅིག་མ་གནང་མི་ནང་ད་ཨ་ནི་འདི་སླབ་མ་ཤེས་ལགས། ཏེ་རྒཔོ་ལུ་ཞུ་རུང་ཡང་ཏེ་རྒཔོ་གིས་ཡང་ག་ཅི་ཡང་མེནམ་ཅིག་ཨ་ནི་ལན་ཅིག་ཡང་མིན་འདུག་ཟེར་ཞུ་ནི་ལགས། ད་རེས་བ་ལེ་སྒང་དང་རྡོ་མཁར་སྤྱི་འོག་ལྟེ་བའི་མི་སེར་ཚུ་གིས་ཁོང་རའི་ཨ་ལུ་མེ་སྐྱེས་ཚུ་ཟླ་རིམ་གྱི་བརྟག་དཔྱད་འབད་བར་བ་ལེ་སྒང་གྲོང་ཡུལ་སྨན་ཁང་ནང་འབག་དོ་ཡོདཔ་ཨིན་མས། ཨིན་རུང་བ་ལེ་སྒང་གྲོང་ཡུལ་སྨན་ཁང་འདི་ཉམས་ཆག་ཤོར་ཏེ་ཡོདཔ་ལས་དེ་འཕྲོ་ལས་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། ད་རུང་སྨན་ཁང་འདི་ནང་གསང་སྤྱོད་ཚུ་ཉམས་བཅོས་འབད་དགོཔ་ཡོདཔ་མ་ཚད་ཆུ་བཀྲམ་སྤེལ་ཡང་མེདཔ་ཨིན་མས། དེ་དང་གཅིག་ཁར་དར་དཀར་དཔལ་ལ་སྨན་ཁང་གི་གསོ་བའི་འགོ་དཔོན་གོངམ་འདི་གིས་ཁ་སྒོ་ཅན་གསོ་བའི་གཞི་རྟེན་སྨན་ཁང་ལུ་ད་རེས་ཀྱི་ཟླཝ་ལས་འགོ་བཙུགས་ཏེ་ཟླ་རིམ་གྱི་གསོ་བའི་ཞབས་ཏོག་ཚུ་རྡོ་མཁར་གྲོང་ཡུལ་སྨན་ཁང་དང་བ་ལེ་སྒང་གྲོང་ཡུལ་སྨན་ཁང་ནང་ལས་བཀོ་ས་ཡི་ར་བྱིན་དགོ་པའི་ཡིག་ཚང་བཀས་རྒྱ་ཅིག་བྱིན་ནུག། ཏེ་སྒོ་བཞི་རྒཔོ་དང་འཁྲིལཝ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་གློག་མེ་ཀཝ་དགོ་པའི་སྐོར་ལས་ཞུ་བ་ཕུལ་ཏེ་ཡོདཔ་ལས་མགྱོགས་པ་ར་ལྷོད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ལས་མིའི་ཞིབ་འཇུག་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་ལུ་རྒྱལ་ཁབ་ནང་ལུ་ན་གཞོན་བློ་གཡོག་མེད་པའི་གི་ཚད་གཞི་དེ་བརྒྱ་ཆ་23མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། ན་ཧིང་སྤྱི་ཟླ་11པའི་ནང་བཏོན་ཡོད་མི་སྙན་ཞུ་དང་འཁྲིལ་བ་ཅིན་ཚད་གཞི་དེ་བརྒྱ་ཆ་16མ་ལངམ་ཅིག་ཨིན་མས། སྙན་ཞུ་དེ་ནང་ལུ་སྤྱིར་བཏང་གི་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་4ལྷགཔ་ཅིག་ལུ་ལྷོད་དེ་ཡོདཔ་སྦེ་བཀོད་ནུག། ཞིབ་འཇུག་དང་འཁྲིལཝ་ད་སྤྱི་ཟླ་དང་པ་དང་གསུམ་པའི་བར་ན་ན་གཞོན་ལཱ་གཡོག་མེད་མི་ཚུ་གི་གྲས་ལས་རྒྱ་ཆེ་སུ་ཅིག་ཕོ་སྐྱེས་ཚུ་འདུག་ཟེར་ཨིན་མས། དེ་ཡང་ན་གཞོན་ལཱ་གཡོག་མེད་མི་ཕོ་སྐྱེས་བརྒྱ་ཆ་26དང་ཕྱེད་ལྷགཔ་ཅིག་དང་ཨམ་སྲུ་བརྒྱ་ཆ་20མ་ལངམ་ཅིག་ཨིན་མས་ཟེར་བཀོད་ནུག། ད་རུང་སྙན་ཞུ་དེའི་ནང་ན་གཞོན་ལཱ་གཡོག་མེད་མི་ཚུ་གི་གྲས་ལས་གྲོང་གསེབ་དང་ཕྱདཔ་ད་ཁྲོམ་སྡེ་ཚུ་ནང་མཐོ་སུ་སྦེ་འདུག་ཟེར་ཨིན་མས། ཏེ་ཞིབ་འཇུག་གི་སྐབས་རྒྱལ་ཁབ་ནང་འཁོད་ལུ་ཁྱིམ་གུང་པ་སྟོང་ཕྲག་གསུམ་ལྷགཔ་ཅིག་ལུ་དྲི་དཔྱད་འབད་ཡོདཔ་ཨིན་མས། ཞིབ་འཇུག་གི་སྐབས་ལཱ་འབད་ཚུགས་པའི་ལོ་ཚད་ནང་གི་མི་རློབས་ཚུ་གི་གྲས་ལས་བརྒྱ་ཆ་64མ་ལངམ་ཅིག་རྐྱངམ་ཅིག་ལཱ་གཡོག་ཚུ་འབད་དོ་ཡོདཔ་སྦེ་མཐོང་ནུག། གྲོང་གསེབ་ས་གནས་ཚུ་ནང་ལཱ་འབད་ཚུགས་པའི་ལོ་ཚད་ནང་གི་མི་རློབས་ཚུ་གི་གྲས་ལས་ལཱ་གཡོག་ཡོད་མི་བརྒྱ་ཆ་67ཡོདཔ་ད་ཁྲོམ་སྡེ་ས་གནས་ཚུ་ནང་བརྒྱ་ཆ་59མ་ལངམ་ཅིག་ཨིན་མས། དེ་གུ་སྤྱི་ཟླ་དང་པ་དང་གསུམ་པའི་བར་ན་ལཱ་འབད་ཚུགས་པའི་ལོ་ཚད་ནང་ཨིན་མི་ཕོ་སྐྱེས་བརྒྱ་ཆ་73མ་ལངམ་ཅིག་ལཱ་གཡོག་འབད་དོ་ཡོདཔ་ད་ཨམ་སྲུ་འབད་བ་ཅིན་བརྒྱ་ཆ་54ལྷགཔ་ཅིག་ར་ཨིན་མས། ལས་ཚན་ཚུ་གི་གྲས་ལས་ལཱ་གཡོག་གི་ཚད་གཞི་མཐོ་ཤོས་ར་སོ་ནམ་དང་ནགས་ཚལ་ལས་ཚན་ནང་དང་དམའ་ཤོས་ར་དམག་སྡེ་ཚུ་ནང་ཨིནམ་སྦེ་བཀོད་ནུག། ཏེ་རྫོང་ཁག་ཚུ་གི་གྲས་ལས་ལཱ་གཡོག་གི་ཚད་གཞི་མཐོ་ཤོས་ར་མགར་ས་དང་པདྨ་དགའ་ཚལ་ལུ་བརྒྱ་ཆ་99དང་ཕྱེད་ཡོདཔ་ད་དམའ་ཤོས་ར་དགེ་ལེགས་ཕུག་ཁྲོམ་སྡེ་ནང་བརྒྱ་ཆ་90དང་ཕྱེད་ལྷགཔ་ཅིག་ཡོད་མི་འདི་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཟླཝ་གསུམ་གྱི་བར་ན་ལས་མི་ཞིབ་འཇུག་འདི་ན་ཧིང་སྤྱི་ཟླ་དགུ་པའི་ནང་ལས་འགོ་འདྲེན་འཐབ་ནི་འགོ་བཙུགས་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ཟླཝ་གསུམ་གྱི་བར་ན་ཞིབ་འཇུག་ཚར་རེ་འབད་མི་དེ་གིས་རྒྱལ་ཁབ་ནང་ལཱ་གཡོག་གི་གནས་ཚད་ཚུ་རྒྱལ་སྤྱིའི་ལས་མི་ཚོགས་པའི་གནས་ཚད་དང་མཐུནམ་སྦེ་ག་དེ་སྦེ་ར་ཡོདཔ་ཨིན་ན་ཧ་གོ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལས་ཕར་སློབ་སྟོན་མཁོ་ཆས་ཚུ་མ་ལང་མི་དཀའ་ངལ་སེལ་ནི་གི་དོན་ལས་གཅེས་སྐྱོང་ལྟེ་བའི་གི་སློབ་སྟོན་པ་ཚུ་ནཱ་ནོང་རྒེད་འོག་ངོ་ཕྱི་ལུ་སློབ་གྲྭ་ཆུང་བ་ནང་སྦེ་ ཉིནམ་ལྔ་གི་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། མ་གཞི་གཅེས་སྐྱོང་ལྟེ་བ་ཚུ་ནང་ལོ་ན་ཆུང་ཀུའི་སྒང་ལས་ར་ལྷབ་སྦྱང་ཚུ་འབད་ནི་ནང་ལུ་ཁག་ཆེ་ཤོས་ཅིག་ཨིན་རུང་ལྟེ་བ་ཚུ་ནང་ལས་ཕར་གཞུང་གིས་བྱིན་མི་ཨ་ལུ་རྩེདམོ་རྩེ་ནི་གི་ཅ་ཆས་ཚུ་བརྩིས་ཏེ་མཁོ་ཆས་ཚུ་མི་འོང་དོ་ཡོདཔ་ཨིན་མས། སྦྱོང་བརྡར་འདིའི་ནང་སློབ་སྟོན་པ་ཚུ་ལུ་ཤིང་དང་གོ་ལ་དེ་ལས་ཆུ་ཤུབས་ཚུ་ལག་ལེན་འཐབ་སྟེ་སློབ་སྟོན་མཁོ་ཆས་བཟོ་ཐངས་ཀྱི་རིག་རྩལ་ཚུ་སྟོན་བྱིན་ནུག། ཏེ་ཐབས་ལམ་འདི་ལས་བརྟེན་གྲོང་གསེབ་ཀྱི་ས་གོ་ཚུ་ནང་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལས་ཕར་ཨ་ལུ་ཚུ་གི་ལྷབ་སྦྱང་ལས་རིམ་ཚུ་ཡར་དྲག་འགྱོ་བའི་རེ་བ་འདུག། རྫོང་ཁག་གི་ཁ་ཐུག་ལས་དང་རྒེད་འོག་གི་ཁ་ཐུག་ལས་དང་ཨེ་སི་ང་བཅས་ཨ་ལུ་གཅེས་སྐྱོང་ལྟེ་བ་ཚུ་ལུ་ད་བ་ཇེཊ་ཚུ་མ་སོ་སོ་ལས་སྤྲོད་བཞག་བཞགཔ་མིན་འདུག་པ། ཨ་ནི་ཏེ་རྩེདམོ་འདི་ཚུ་ཉུང་ནི་འདི་གིས་གདོང་ལེན་འདི་ལེ་ཤ་ཅིག་ར་བྱུང་མས་ཟེར་ཞུ་དོ། འགོ་དང་པ་འགོ་བཙུགསཔ་ད་འདི་གཞུང་གིས་བྱིན་མི་མེན་པར་ཤ་ལས་ཚུ་ཨིན་དེ་གིས་ར་འབད་རུང་ང་བཅས་ཀྱིས་ཅ་ཆས་ཚུ་ཚབ་བཙུགས་དགོ་པའི་ལག་ལེན་འབདཝ་ད་ལུ་ཕམ་ཚུ་ལུ་བསྡུ་ལེན་འབད་གེ་ཟེར་ཕམ་ཚུ་ལུ་ཕམ་ཉམ་ཆུང་གི་ཕམ་འབད་འདི་མ་དངུལ་མིན་འདུག་སྨོ། མ་གཞི་གཅེས་སྐྱོང་ལྟེ་བ་ཚུ་ནང་ལས་ཕར་དེ་བཟུམ་མའི་དཀའ་ངལ་ཚུ་ཡོད་རུང་སློབ་སྟོན་པ་ཚུ་དང་འཁྲིལཝ་ད་གནས་སྟངས་འདི་གིས་ལེགས་ཤོམ་འགྱོ་བའི་རེ་བ་ཡོད་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་ཕྱགས་སྙིགས་ཚུ་ལག་ལེན་འཐབ་སྟེ་མཁོ་ཆས་མ་འདྲཝ་བཟོ་ཐངས་ཚུ་ལྷབ་དོ་ཡོདཔ་ལས་ཁོང་རའི་བློ་རིག་དང་རིག་རྩལ་ཚུ་ཡར་དྲག་བཏང་ཚུགས་ཏེ་འདུག། ཏེ་ཅ་ལ་མ་མངམ་སྦེ་བཟོ་ཚུགས་ནི་མས། ཏེ་བཟོ་ཚུགས་པའི་སྒང་ལས་ཏེ་ཁོང་ཨ་ལོ་ཆ་ཁྱབ་ཀྱིས་ནམ་དང་ནམ་ར་ཏེ་ལག་ལེན་འཐབ་རུང་འཐབ་ཆོག་ཆོག་སྦེ་ཡོད་པའི་སྒང་ལས་ཁོང་ར་གི་སྤྲོ་བ་དང་སེམས་ཤུགས་དང་འདོད་འདི་ཚུ་ཡང་ཏེ་ཨ་རྟག་དང་མ་འདྲཝ་སྦེ་ཏེ་ཁོང་ར་ལུ་ཏེ་བྱུངམ་མས་ཟེར་ཞུ་ནི། དེ་གུ་ལུ་ཏེ་གཞུང་གིས་མ་དངུལ་ར་འབད་དེ་འབད་རུང་ར་ཏེ་དེ་གིས་ལེ་ཤ་གིས་སྦེ་སོར་འཇགས་འབད་ཚུགས་པས། ཏེ་ར་རོགས་འདི་ཚུ་གིས་བསྡུ་སྟེ་སྦེ་ང་བཅས་ཀྱི་ཨ་ལོ་གི་ཅ་ཆས་འདི་ཚུ་བཟོ་བཏུབ་ནི་མས་ཞུ་ནི་ལགས། དེ་ལས་འདི་མ་ཚད་ང་བཅས་ཀྱི་ཕམ་ཚུ་ལུ་ནཱ་ལས་ཐོབ་པའི་གི་ཡོན་ཏན་གྱི་སྟེང་ལས་གནས་སྐབས་དང་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་ང་བཅས་ཀྱི་ཕམ་ཚུ་ལུ་གོ་བ་བརྡ་སྤྲོད་འབད་དེ་ལས་ང་བཅས་སྦྱོང་བརྡར་རེ་བྱིན་འབདཝ་ད་ལུ་ང་བཅས་ཀྱི་ཨ་ལོ་ཚུ་ལུ་ཅ་ཆས་ཚུ་བཟོ་ཚུགས་པས་ཟེར་ལགས། འདི་མ་ཚད་ང་བཅས་ཀྱི་མཐའ་འཁོར་འདི་ཚུ་ཡང་ཧིང་སངས་ས་བཞག་ནི་གི་ལུ་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། མི་ཅ་ལུ་འདི་ཚུ་ནི་ཤོག་གུ་ར་ལུ་འདི་ཚུ་ཨ་ནི་འདི་ཚུ་གིས་ཡང་ཚུ་རྩེདམོ་རྩེ་ནི་གི་དོན་ལས་ཅ་ལུ་འདི་ཚུ་ག་དེ་སྦེ་འབྱུང་ནི་ཨིན་ན་གི་སྦྱོང་བརྡར་འདི་ཚུ་མ་ཐོབ་ཐོབ་སྦེ་ཐོབ་ཅི་ཞུ་དོ། ང་ར་ལོག་སྟེ་ལྟེ་བ་ནང་ལུ་འགྱོཝ་ད་ལུ་ཨ་ལུ་འདི་ཚུ་གི་ཕམ་འདི་ཚུ་ལུ་ང་གིས་ཐོབ་མི་གི་རིག་པ་འདི་ཚུ་དང་དེ་སྦེ་འབདཝ་ད་མ་ལྟེ་བ་ནང་ལུ་ད་ཅ་ལ་མ་ལངམ་འདི་གི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཞུ་དོ། རྫོང་ཁག་ཤེས་རིག་ལས་ཚན་གྱིས་ཡུན་བརྟན་གྱི་ཐབས་ཤེས་དང་ཤེས་རིག་དང་འབྲེལ་བའི་མཁོ་ཆས་ཚུ་ཡར་དྲག་གཏང་ནི་གི་དོན་ལས་སློབ་སྟོན་པ་ཚུ་ལུ་དེ་བཟུམ་གྱི་རིག་རྩལ་སྦྱོང་བརྡར་ཚུ་འཕྲོ་མཐུད་དེ་ར་བྱིན་ནི་གི་འཆར་གཞི་འདུག། ཏེ་སྦྱོང་བརྡར་དེའི་ནང་སློབ་སྟོན་པ་ 20 ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ཚོགས་སྡེ་གིས་གནམ་བྱཱར་གྱི་ཚོགས་ཐེངས་ནང་ལུ་ས་སྟོང་དང་ཁོངས་སྟོང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ནི་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་གིས་བར་ལིན་ལུ་སྦེ་ Special Award for Decentralized ID ཟེར་མི་དམིགས་བསལ་གྱི་རྟགས་མ་ཐོབ་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཟླཝ་གསུམ་གྱི་བར་ན་བཏོན་མི་ལས་མིའི་ཞིབ་འཇུག་སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་ 23 དེ་ཅིག་ལུ་ལྷོད་དེ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་སིམ་སིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རེམ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་ཚེས་ 2 གཟའ་ཉིམ་ལུ་དྲོ་པ་ཆུ་ཚོད་ 7 དང་སྐར་མ་ 13 ལས་གཟའ་སྐར་འཕྲོད་སྦྱོར་ཚུ་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་ཆུ་ཚོད་ 2 དང་སྐར་མ་ 49 ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་ 3 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་ 8 དང་སྐར་མ་ 24 ཚུན་བཟང་མི་ཁར་པད་ཉི་ཡང་ཕོགཔ་ལས་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་ 3 དང་སྐར་མ་ 13 ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་སྤྱི་ཟླ་དྲུག་པའི་སྤྱི་ཚེས་9གཟའ་ཟླཝ་ལུ་ཚོགས་ནི་ཨིནམ་སྦེ་གཏན་འཁེལ་སོང་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་12གཟའ་ཕུརཔ་ལུ་ཚོགས་ནི་སྦེ་ཚེས་གྲངས་འགྱུར་བཅོས་སོང་ཡོདཔ་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊྲལ་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་དྲིལ་ཐུན་ཚུ་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ད་གཞན་མཁོ་ཆེ་བའི་རིགས་ཚུ་རིན་མེདཔ་སྦེ་ཐོབ་ཚུགས་ཟེར་ཨིན་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་ཤོས་100བསྐྱར་གསོ་འབད་བ་ཅིན་ཁ་རྗེ་གདམ་འཐུའི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་གི་བྲིན་ཚོང་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཡོངས་འབྲེལ་ཛུམ་གྱི་ཐོག་ལས་སྦེ་བུམ་ཐང་རྫོང་ཁག་ཚོགས་འདུ་གི་ཁྲི་འཛིན་དང་གཅིག་ཁར་དྲི་ལན་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་མི་འདི་གནད་དོན་དག་པ་ཅིག་ལྷག་མཇུག་ལུས་ཏེ་ཡོདཔ་ལས་སྦེ་ད་ལྟོ་འཕྲོ་མཐུད་དེ་གི་སྦེ་གྲོས་བསྡུར་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ནཱ་ཁྲི་འཛིན་གྱིས་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་གི་ལྷག་མཇུག་ཅིག་འདི་ང་བཅས་ག་ཅི་ལུས་སོ་ཟེར་བ་ཅིན་ད་རེས་འཆར་གཞི་13པའི་གི་ནང་ལུ་ས་གནས་གཞུང་གི་བཅའ་ཁྲིམས་2009ཅན་མ་དེ་གི་འཕྲི་སྣོན་བཅའ་ཁྲིམས་2014ཅན་མ་དེ་ཚུ་ནང་ལུ་ལག་ལེན་འཐབ་ཚུགསཔ་དང་མ་ཚུགསཔ་གི་ལོ་རྒྱུས་ཧེ་མ་ལས་ལེ་ཤ་ཐོན་ཡི་ལགས། ཨིན་དེ་གི་སྦེ་འབད་རུང་ད་རེས་འདི་ས་གནས་གཞུང་གི་བཅའ་ཁྲིམས་འཕྲི་སྣོན་དང་བསྒྱུར་བཅོས་དེ་ཚུ་ནང་ལུ་འགྱུར་བ་དེ་ཚུ་སྦོམ་སྦེ་འོང་ནི་གི་རེ་བ་རེ་ཆེ་ཅིག་ང་བཅས་ར་གི་ཁ་ཐུག་ལས་བསྐྱེད་དོ། ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་དེ་ནང་ལུ་བསྒྱུར་བཅོས་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཟེར་ལགས། ནཱ་ས་གནས་གཞུང་ནང་ལུ་ཕྱག་ལཱ་གནང་སྟེ་གི་སྦེ་ལོ་མ་ཧོན་ཟོཝ་ཅིག་འགྱོ་འགྱོ་བའི་གི་ཉམས་མྱོང་ཅན་ཅིག་སྦེ་འབདཝ་ད་ཧེ་མ་སྟབས་མ་བདེཝ་ག་ཅི་ཡོད་ག། དེ་ཚུ་སྟབས་མ་བདེཝ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ད་རེས་ནང་ལུ་བསྒྱུར་བཅོས་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཟེར་ལགས། ས་གནས་གཞུང་གི་བཅའ་ཁྲིམས་ཀྱི་ཁ་ཐུག་ལུ་ཞུ་བ་ཅིན་ང་བཅས་ར་ས་གནས་གཞུང་གི་བཅའ་ཁྲིམས་2009ཅན་མ་འདི་ལེགས་ཤོམ་སྦེ་མཇལ་སླབ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་དང་པ་རྒེད་འོག་ནང་ལུ་རྒེད་འོག་གི་ཚོགས་སྡེ་གི་འཐུས་མི་ཚུ་བཙག་འཐུ་ག་དེ་སྦེ་འབད་ནི་ཨིན་ན། རྫོང་ཁག་ཚོགས་སྡེ་གི་འཐུས་མི་ཚུ་བཙག་འཐུ་ག་དེ་སྦེ་འབད་ནི་ཨིན་ན། ཏེ་ང་བཅས་ར་གི་བཅའ་ཁྲིམས་ཀྱི་ལེའུ་ནང་ལས་འབད་བ་ཅིན་ལེའུ་དང་པ་ལས་སྦེ་ལེའུ་19ཚུན་ཚོད་ཀྱི་ནང་འཁོད་ནང་ལུ་ཧིང་སངས་ས་སྦེ་ཡོད་ལགས། ཏེ་བཙག་འཐུ་འབད་ཐངས་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ཚོགས་ཐངས་ང་བཅས་ར་གི་འཆར་གཞི་གི་ལས་སྣ་ཚུ་བརྩམ་ཐངས་ཏེ་འདི་གིས་ཏེ་ས་གནས་གཞུང་གི་དབང་ཚད་ནང་ལུ་མ་བཏུབ་བཏུབ་སྦེ་ལགས། དེ་ལས་རྒེད་འོག་ཚོགས་སྡེ་གི་གྲོས་ཆོད་གྲོས་ཐག་ཆོད་ཞིནམ་ལས་ལག་ལེན་ག་དེ་སྦེ་འཐབ་ནི་འདི་ཚུ་ཧིང་སངས་ས་ཡོད་ལགས། རྫོང་ཁག་ཚོགས་འདུ་ཚོགས་ཞིནམ་ལས་རྫོང་ཁག་ཚོགས་འདུ་གི་གྲོས་ཆོད་འདི་ལག་ལེན་འཐབ་ཐངས་ག་དེ་སྦེ་འཐབ་ནི་ཨིན་ན་འདི་ཧིང་སངས་ས་སྦེ་ར་ཡོད། རྫོང་ཁག་བདག་སྐྱོང་གི་འགན་ཁུར་ག་ཅི་ཨིན་ན། དྲག་ཤོས་རྫོང་བདག་གི་ཆ་རྐྱེན་ག་ཅི་ཨིན་ན། ཏེ་ང་བཅས་ར་གི་རྒཔོ་ཚུ་གི་འགན་ཁུར་ག་ཅི་ཨིན་ན་ལགས། ཏེ་ནཱ་ལས་ཕར་ལུ་འཆར་གཞི་གི་རིགས་ཨིན་རུང་ག་ཅི་ར་ཨིན་རུང་རྒེད་འོག་དང་རྫོང་ཁག་ནང་ལུ་འབད་ཐངས་བཅའ་ཐངས་ཀྱི་སྐོར་ལས་ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་འདི་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་མི་འདི་ད་ལྟོ་ཚུན་ཚོད་བཅོས་མ་ཚུགས་པར་ཡོདཔ་མ་གཏོགས་ཅིག་ལས་འདི་ནང་ལུ་འཕྲི་སྣོན་བཀལ་ཏེ་གི་སྦེ་གསུང་གྲོས་གནང་སྟེ་གི་སྦེ་ལོག་བཅོ་ཁ་རྐྱབ་འབད་དགོཔ་བཟུམ་ཅིག་ཏེ་ང་ར་གིས་འདི་ག་ནི་ཡང་མ་མཇལ་ཟེར་ལགས། ཏེ་བཟོ་རིག་གི་ཁ་ཐུག་ལས་ཨིན་ཇི་ནིར་འདི་མ་པ་ལས་ར་ད་ཤོར་ཊེཇ་ཟེར་སླབ་མས་ལགས། ཏེ་འདི་གིས་འགབ་མ་ཚུགས་པར་འདི་དེ་སྦེ་ར་ཡོད་ལགས། དཀའ་ངལ་འདི་ཐོན་ཏེ་ར་ཡོད། དེ་ལས་ང་བཅས་ར་གི་དངུལ་རྩིས་ཀྱི་ཏེ་ད་ཨེ་ཀའུན་ཊིང་ཟེར་སླབ་མས། ཨེ་ཀའུན་ཊིང་འདི་ང་བཅས་ར་གི་ཏེ་ད་རྒེད་འོག་གཉིས་གཉིས་བསྡོམས་ཏེ་གིས་སྦེ་ཨེ་ཀའུན་ཊིང་རེ་རེ་ཨིན་རུང་འདྲ་རྒེད་འོག་གཅིག་ལུ་ཨེ་ཀའུན་ཊིང་གཅིག་ཨིན་རུང་འདྲ་ཨེ་ཀའུན་ཊིང་གི་འདི་ཧ་ལམ་ཅིག་རྩིས་འཛིན་པ་གིས་བདའ་མ་ཟུནམ་ཅིག་ཏེ་མེདཔ་བཟུམ་སྦེ་མཇལཝ་མས་ལགས། ད་བཟོ་རིག་པ་འདི་ནཱ་ལས་གསུངས་དོ་བཟུམ་སྦེ་ར་གནམ་མེད་ས་མེད་ཁག་ཆེ། ང་བཅས་རྒེད་འོག་ནང་ལས་ཕར་ལོ་ལྟར་བཞིན་དུ་ཉུང་ཤོས་ར་ལས་སྣ་ཁལ་ལས་ལྷག་སྟེ་གིས་སྦེ་ཏེ་འབད་དོ་ཟེར་ལགས། ད་ང་བཅས་ར་གི་རྫོང་ཁག་ནང་ལུ་བཟོ་རིག་པ་འདི་མེདཔ་ད་ར་རྒེད་འོག་ནང་ལུ་བཏང་མ་ཚུགས། རྒེད་འོག་ནང་ལུ་བཟོ་རིག་པ་མ་ལྷོདཔ་ད་ར་ཏེ་ང་བཅས་ར་གི་གསར་སྒྲུབ་ཀྱི་ལཱ་འདི་ཚུ་སྤུས་ཚད་མེད་ལགས། གཞུང་གིས་ལོ་ལྟར་བཞིན་དུ་མ་དངུལ་འདི་འབོར་ཆེ་སུ་ཆེ་སུ་སྦེ་ཏེ་དུས་ཅི་འབུམ་གཅིག་གནང་ས་ལུ་སང་ཕོད་འབུམ་གཉིས་གནང་། ཨ་ནི་སྦེ་ཏེ་མ་དངུལ་འདི་ཡར་སེང་གནང་ཡི་གནང་ཡི་ཨིནམ་སྦེ་ཏེ་རྒེད་འོག་ནང་ལུ་ལཱ་འབད་འགྱོཝ་ད་ལུ་བཟོ་རིག་པ་མེད། བཟོ་རིག་པ་མེདཔ་ད་ར་ཁ་པར་གྱི་ལཱ་འབད་མི་འདི་ཚུ་གིས་སྤུས་ཚད་ལུ་ཏེ་ཅིག་བརྟེན་མ་ཚུགས། ཏེ་ང་བཅས་ར་གི་ལོ་དུས་ཅི་འབད་མི་གི་ལཱ་འདི་སང་ཕོད་ལོག་སྟེ་གིས་ཉམས་བཅོས་འབད་དགོཔ་སྦེ་ཐོན་སྦེ་འབདཝ་ད་ལུ་ཏེ་གཞུང་ལུ་གནམ་མེད་ས་མེད་ཀྱི་སྐུ་ཤུགས་སྦོམ་སྦེ་ར་ཏེ་ཡོད་ཟེར་ལགས། ཏེ་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ས་གནས་གཞུང་གི་འགོ་ཁྲིདཔ་ཚུ་གིས་འདི་ནམ་ར་འབད་རུང་གཞན་ག་ཅི་གནང་མ་ཚུགས་ཏེ་འབད་རུང་ང་བཅས་རྒེད་འོག་རེ་རེ་ལུ་ཨིན་ཇི་ནིར་རེ་རེ་འདི་ཐད་ཀར་དུ་ཨིན་ཅི་མིན་ཅི་གནང་དགོཔ་འདི་གལ་ཆེ། ཏེ་གནང་དགོཔ་སྦེ་ར་ཏེ་ནམ་ར་འབད་དེ་གིས་འབད་རུང་འདི་ར་ཞུ། ཏེ་གཞུང་ལུ་ཡང་སྙན་ཞུ་ཕུལ་ཏེ་གིས་སྦེ་ར་ཡོད། ཏེ་གཞུང་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་འདི་བཟོ་རིག་གི་སྦྱོང་བརྡར་འབད་བའི་གི་མི་འདི་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ལང་མ་ཚུགསཔ་ལས་བརྟེན་ཏེ་གིས་སྦེ་མ་པ་ང་བཅས་ཀྱི་ཆེད་ལུ་སྤྲོད་ནི་སྤྲོད་མ་ཚུགས་ཟེར་ཏེ་གསུང་ནི་འདི་འདི་གུ་ར་གསུངམ་མས། ཏེ་རང་གི་རྒྱལ་ཁབ་ནང་མེན་རོགས་ཀྱི་རྒྱལ་ཁབ་ལས་ཨིན་ཏེ་གིས་ར་འབད་རུང་འདི་ནང་ལུ་མི་འདི་ལངམ་སྦེ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ལགས། ཏེ་དུས་ཅི་མ་དངུལ་ས་ཡ་གཅིག་དང་འདི་སང་ཕོད་གཞུང་གིས་གནང་ནི་གི་མ་དངུལ་འདི་མ་ཤུལ་ག་ནི་ཡང་མེདཔ་སྦེ་སྤུས་ཚད་མེདཔ་སྦེ་འགྱོ་འབདཝ་ད་ལུ་ཏེ་རྒུད་འདི་གཞུང་ལུ་མས་ལགས། དེ་བ་འདི་མི་བཙུགས་སྦེ་མི་ལུ་ཏེ་ད་ད་རིམ་གྱི་ཐུགས་རྗེ་གནང་སྦེ་མི་བཙུགས་ད་པ་ཅིན་ཏེ་ལཱ་འདི་བརྟན་ཏོག་ཏོ་ཏེ་སྤུས་ཚད་འབད་རུང་ལེགས་ཤོམ་སྦེ་འགྱོ་ནི་གི་ཏེ་གོ་སྐབས་འདི་ལས་བརྟེན་ཏེ་གིས་སྦེ་ཐོབ་པས་ཟེར་ཞུ་ནི་ལགས། ལགས་ལགས། འཆར་གཞི་གོང་འཕེལ་གྱི་ལས་སྣ་ནང་བཟོ་རིག་པ་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་དང་དབྱེ་ཞིབ་ཀྱི་ལྷན་ཐབས་སྦོམ་སྦེ་ར་འབྱུང་ཚུགས་ཟེར་ཁྲི་འཛིན་གྱིས་འདི་གསུངས་མི་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་ད་བཅའ་ཁྲིམས་ཀྱི་ལོ་རྒྱུས་འདི་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ཏེ་རྫོང་ཁག་གི་གནས་ཚད་ཁག་གི་ལོ་རྒྱུས་ཅིག་ཞུ་དགོ་ནི་མས་ཟེར་ལགས། ད་རེས་བུམ་ཐང་རྫོང་ཁག་ནང་ལུ་སྟབས་མ་བདེ་བའི་གི་ལོ་རྒྱུས་ཅིག་ལོ་ངོ་དག་ཅིག་ཡར་སོ་ཡི་ལགས། ད་ལྕམ་མཁར་ཁྲོམ་གྱི་སྤོ་ཤུལ་གྱི་ལོ་རྒྱུས་འདི་ཨིན་ཟེར། འདི་ད་རེས་ག་དེ་སྦེ་ཅིག་འབད་དོ་ག་ཟེར་བའི་གི་མནོ་བསམ་རེ་བཏངམ་མས་ལགས། འདི་ཅིག་ག་དེ་སྦེ་ཡོད་ག་ཟེར། ལགས་སོ་ལགས། སྦེ་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་བཀོད་གནང་ཡི་ལགས། ད་འདི་ང་བཅས་ར་སྤྱིར་བཏང་འབྲུག་རྒྱལ་ཁབ་ཀྱི་ཡོངས་ཀྱིས་མཁྱེན་དགོ་པའི་ཁར་ལུ་བུམ་ཐང་རྫོང་ཁག་གི་མི་སེར་གྱིས་འདི་གནམ་མེད་ས་མེད་མཁྱེན་དགོཔ་འདི་ཁག་ཆེཝ་སྦེ་ཡོད་པས་ལགས། ད་ང་བཅས་བུམ་ཐང་རྫོང་ཁག་འདི་རྫོང་ཁག་21གི་གྲས་ལས་བུམ་ཐང་རྫོང་ཁག་ཨ་ཙི་ཅིག་མི་འདྲ་ཟེར་ཞུ་ནི། ད་ང་བཅས་ར་གི་ལམ་སྲོལ་གྱི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་ང་བཅས་ར་བུམ་ཐང་རྫོང་ཁག་འདི་ལགས་འབྲུག་པའི་གི་རང་ལུགས་བཟོ་བཀོད་ཀྱི་ཐོག་ལས་སྦེ་ཏེ་ཁྱིམ་རྐྱབ་སྟེ་གིས་ར་འབད་རུང་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་ཐོག་ལས་སྦེ་བཞག་དགོ་པས། ཧེ་མ་ལས་ང་བཅས་ཏེ་ད་འདི་ཁར་ལུ་ཏེ་ང་བཅས་ཀྱིས་བདག་འཛིན་འཐབ་སྟེ་སྦེ་ད་རེས་ནངས་པ་དེ་སྦེ་ར་ཡོད་ལགས། ད་ཨ་ནི་འབདཝ་ད་ད་རེས་ནངས་པ་ང་བཅས་ར་རྫོང་ཁག་སོ་སོ་ལས་བྱོན་མི་གི་མི་ཚུ་གིས་བུམ་ཐང་ལྕམ་མཁར་ཁྲོམ་ལུ་བྱོན་སྦེ་གཟིགས་ད་པ་ཅིན་བུམ་ཐང་ལྕམ་མཁར་གྱི་ཁྲོམ་འདི་ག་བཟུམ་ཅིག་ཡོདཔ་ཨིན་ན་ག་ར་གིས་མཁྱེན་ལགས། ཏེ་ང་བཅས་ར་གི་ཁྱིམ་འདི་ཐོག་རེ་རེ་སྦེ་ས་འདི་རང་གི་ས་མེན་པ་རུང་ང་བཅས་ར་གི་གཞུང་གི་ས་ནང་ལུ་ཏེ་ད་ཚོང་ཁང་འདི་ཚུ་དེ་སྦེ་རྐྱབ། ད་བསྡོམས་ཏེ་གིས་ཧ་ལམ་འདི་ནང་ལུ་ང་བཅས་ར་གཞུང་གི་ས་ནང་ལུ་ད་རེས་གཞུང་ལས་གླ་སྤྱོད་ཐོག་ལུ་ལེན་ཏེ་གིས་སྦེ་མི་སེར་གུང་པ་130ལྷགཔ་ཅིག་ཏེ་ད་རེས་ང་བཅས་ར་ནཱ་གཞུང་ས་གླ་སྤྱོད་ཀྱི་ཐོག་ལུ་སྦེ་ཁྱིམ་རྐྱབ་སྟེ་སྡོད་མི་ཨིན་ལགས། ད་ཨ་ནི་འབདཝ་ད་འདི་ཚུ་ང་བཅས་ར་ཧེ་མ་གཞུང་གི་ཁ་ཐུག་ལས་སྤྱི་ལོ་2013དབྱིན་ཟླ་9པའི་གི་དབྱིན་ཚེས་1ལས་ཏེ་ང་བཅས་ར་གི་སྤྱི་ལོ་2023དབྱིན་ཟླ་9པའི་གི་དབྱིན་ཚེས་1ལོ་10ཐམ་གྱི་དོན་ལས་ཏེ་གླ་སྤྱོད་ཀྱི་ཐོག་ལུ་སྦེ་གནང་སྦེ་ཏེ་ད་ཧ་ལམ་འདི་ཚུ་ཡང་ཚང་རན་པས་ལགས། ད་འདི་གིས་ང་བཅས་ར་གི་གཞུང་གི་ཁ་ཐུག་ལས་ལོ་གཅིག་ཡར་སེང་གི་སྐྱིད་སྡུག་ཅིག་གནང་སྦེ་འབད་ཞིནམ་ད་ད་དུས་ཅི་2024དབྱིན་ཟླ་9པའི་དབྱིན་ཚེས་1ལུ་ཏེ་ང་བཅས་ཀྱི་གླ་སྤྱོད་ཀྱི་དུས་ཡུན་འདི་ཚང་པས་ལགས། ད་ང་བཅས་བུམ་ཐང་རྫོང་ཁག་ནང་ལུ་ད་ལྟོ་ཁྲོམ་ཁག་གསུམ་ངོས་འཛིན་འབད་དེ་ཡོད། གཅིག་འདི་ང་བཅས་བདེ་སྐྱིད་གླིང་གི་ལེབ་ཟེར། གཅིག་ལྕམ་མཁར་ལེབ། གཅིག་རྒྱ་ལས་མཁར་ལེབ་ཟེར། ལེབ་གསུམ་འདི་ང་བཅས་ཁྲོམ་གྱི་ས་ཁོངས་ནང་ལུ་ངོས་འཛིན་འབདཝ་མ་ཚད་འདི་ནང་ལུ་ཡོད་མི་གི་ད་མི་སེར་འདི་ཚུ་ལུ་ཁྲལ་འདི་ཁྲོམ་གྱི་འདི་བཀལ་བཏང་ད་པས་ལགས། ཏེ་ད་རེས་གནས་སྐབས་ཀྱི་ཁྲོམ་འདི་དེ་སྦེ་ར་བཞག་ད་པ་ཅིན་ང་བཅས་ར་ལེབ་གསུམ་གྱི་མི་སེར་ཁྲོམ་གྱི་ནང་ལུ་ཡོད་མི་འདི་ཚུ་ཏེ་ད་ཁྲལ་འདི་གཞུང་གི་ཁྲོམ་དང་འཁྲིལ་ཏེ་གིས་སྦེ་ཁྲལ་ཕུལ་དགོ་པས། ག་ཅི་ར་འབད་རུང་ཁྲོམ་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཕྱག་ཞུ་དགོ་པས་སྦེ་ཏེ་འོང་འབབ་དང་ང་བཅས་ཀྱི་ནི་འོང་ས་གི་ས་ཁོངས་ཅིག་ག་ནི་ཡང་མེད་པའི་ད་ལྟོ་སྟབས་མ་བདེཝ་ཐོན་ཏེ་ཡོད་ཟེར་ཞུ་ནི་ལགས། སྟབས་མ་བདེཝ་འདི་དེ་སྦེ་ར་ལུས་ནི་བཟུམ་ཅིག་སྦེ་ཚོརཝ་མས་ག། ཡང་ཅིན་འདི་འཕྲལ་མགྱོགས་ར་སེལ་ཚུགས་པའི་གི་ཐབས་ཤེས་གནས་སྐབས་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ད་ང་བཅས་འདི་ང་བཅས་སེལ་ནི་གི་ཏེ་ཐབས་ཤེས་ལེ་ཤ་བཏོན་ཏེ་གིས་སྦེ་ད་ཧ་ལམ་ཅིག་ང་བཅས་ལཱ་འདི་ཚུ་ཏེ་ད་འབད་བའི་སྒང་ར་ཨིན་ལགས། ད་ལེབ་གསུམ་འདི་ང་བཅས་ཀྱིས་ཧ་ལམ་ཁྲོམ་འདི་གཞུང་གི་ཁ་ཐུག་ལས་ངོས་འཛིན་གནང་ལཱ་འདི་ཚུ་ཡང་འགོ་བཙུགས། ང་བཅས་ར་གི་ཨིན་ཊར་ནལ་རོཌ་ཟེར་སླབ་མས་ལགས། ཏེ་ཁྲོམ་གྱི་ནང་འཁོད་ནང་གི་ལམ་འདི་ཚུ་ཡང་ཏེ་རྫོང་ཁག་གི་ཁ་ཐུག་ལས་བཏོན་ཏེ་འདི་ཚུ་ད་ལྟོ་འཕྲོ་མཐུད་དེ་འབད་བའི་སྒང་ར་ཡོད། དེ་ལས་ང་བཅས་ར་གི་ཁྲོམ་གྱི་ས་ཁོངས་ངོ་མ་གསུམ་ནང་ལུ་ང་བཅས་ར་གིས་ཏེ་ད་རྩི་ནག་བཏང་སྟེ་གིས་སྦེ་ལམ་འདི་ཚུ་ག་རི་གཉིས་འགྱོ་ཚུགསཔ་སྦེ་ཏེ་འདི་སྟབས་བདེ་ཏོག་ཏོ་སྦེ་གཞུང་གིས་གནང་ཡོད་པའི་ཁར་ལུ་ཏེ་ད་རེས་ནངས་པ་གཞུང་གི་ཁ་ཐུག་ལས་ང་བཅས་ཁྲོམ་ནང་འཁོད་ཀྱི་གོང་འཕེལ་གྱི་མ་དངུལ་འདི་ཚུ་ཏེ་འབོར་ཆེ་ཏོག་ཏོ་གནང་སྦེ་ལཱ་འདི་ཚུ་འབད་བའི་སྒང་ལུ་ ཡོད་ལགས། ཏེ་ཨ་ནི་འབད་ནི་འདི་གིས་ད་མ་གནས་སྐབས་ཀྱི་ཁྲོམ་འདི་ང་བཅས་ཆ་མེད་འགྱོ་བའི་གི་ཤུལ་ལུ་ཏེ་འདི་ཁྲོམ་ཁག་གསུམ་གྱི་ནང་འཁོད་ནང་ལུ་ཏེ་སྟབས་མ་བདེཝ་ག་ནི་ཡང་མེད་པར་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་ང་བཅས་ར་གི་ཁ་ཐུག་ལས་ཏེ་རེ་བ་དེ་སྦེ་བསྐྱེད་དེ་ཡོད་ཞུ་ནི་ལགས། ལགས་ལགས། ད་ཅི་འདི་ད་ཅི་ནཱ་གི་ཁྲལ་གྱི་ལོ་རྒྱུས་ཅིག་ཐོན་འབདཝ་ད་ཁྲལ་གུ་གཞི་བཞག་པའི་གི་དྲི་བ་ཅིག་ཞུ་དགོ་ནི་མས་ཟེར་ལགས། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མ་འདི་2023ལོ་གཅིག་དེ་སྦེ་ར་ལུས་སོ་ཡི། ད་རེས་2024ནང་ལུ་འདི་བསྟར་སྤྱོད་འབད་ནི་འགོ་བཙུགས་འབདཝ་ད་ལུ་ས་གོ་ག་ཏེ་ར་འགྱོ་རུང་ལོ་རྒྱུས་སླབ་ས་གི་གཞི་ཅིག་ད་རེས་ཀྱི་ཁྲལ་འདི་གིས་འབདན་ཟེར་ག་ར་གུ་སི་རྐྱབ་མི་འདི་ཚུ་བྱེལ་སྐད་ཤོར་མི་ཙང་ཙ་ར་ཨིན་པས་ཟེར། བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་འདི་གི་གནས་སྟངས་ཅིག་ག་དེ་སྦེ་ར་ཡོད་ག་ཟེར་ལགས། ད་འདི་ཡང་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ང་བཅས་བུམ་ཐང་རྫོང་ཁག་ནང་ན་ལུ་ད་དུས་ཅི་ང་བཅས་ར་གི་ན་ཧིང་གནམ་ལོ་2023གྱི་ཁྲལ་འདི་ད་རེས་བསྡུ་དོ་ལགས། ད་ཨ་ནི་བསྡུ་སྦེ་འབདཝ་ད་ལུ་ཏེ་མ་གཞི་མི་སེར་ཚུ་གིས་ག་ར་གིས་ཏེ་གཞུང་ལུ་ཞུ་བ་ཕུལཝ་ཨིན་པས། མ་པ་ཁྲལ་འདི་ད་ཕུལ་ནི་གི་དུས་ཚོད་འདི་ཡར་སེང་འབད་ནི་གི་དུས་ཚོད་འདི་ཏེ་རན་ར་རན་ཡི་ཟེར། ང་བཅས་མི་སེར་གྱི་ཁ་ཐུག་ལས་འབད་རུང་ཏེ་ཕུལ་ས་འདི་གཞུང་ལུ་ཨིན་ཕུལ་དགོ་ཟེར། འདི་འབདཝ་ད་ལུ་ཏེ་ད་རེས་ཁྲལ་འདི་སྟབས་གཅིག་ལུ་ཏེ་ད་ཅི་རེ་རྣམ་རྟོག་མེད་པའི་གི་ཏེ་ད་ཁྲལ་གནམ་མེད་ས་མེད་ཡར་སེང་སྦེ་བཀལ་གནང་སྦེ་འབདཝ་ད་ལུ་ཏེ་མི་སེར་ཚུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཞུ་ནི་ལགས། ད་དཔེར་ན་ང་བཅས་གཡུས་ཁ་ལས་ཕར་ལུ་མི་གཅིག་གི་གནས་སྟངས་ང་ར་གིས་མཐོང་ས་ར་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ཁོ་མོ་གིས་ན་ཧིང་ང་བཅས་ར་གི་གཞུང་ལུ་ཁྲལ་ཏི་རུ་300ལང་མ་ལང་ཅིག་ཕུལ་མི་འདི་དུས་ཅི་ཏི་རུ་20000ལྷགཔ་ཅིག་ཏེ་མོ་གུ་ལུ་ཨ་ནེ་སྦེ་ཕུལ་དགོཔ་ཐོན་སོ་ཡི་ལགས། ཏེ་འདི་ངོ་མ་སྦེ་ར་ང་བཅས་ར་གི་གནས་སྟངས་ཧ་གོ་དགོཔ་ཨིན་ལགས། ཨ་ནི་བཟུམ་སྦེ་ང་བཅས་ར་གི་མི་སེར་ཚུ་ག་ར་རྣམ་རྟོག་ལང་། ཏེ་ད་གཞུང་གིས་ཨ་ནི་བཟུམ་མའི་གི་ཁྲལ་ཏེ་མི་སེར་གྱིས་འབག་མ་ཐེག་པའི་གི་ཁྲལ་ཨ་ནེ་སྦེ་བཀལ་ནི་སྦེ་འབད་ནི་འདི་གིས་ཏེ་འདི་གི་དཀའ་ངལ་འདི་ལོག་སྟེ་ར་གཞུང་ལུ་ཞུ་དགོ་པས། ཏེ་གི་མི་སེར་གྱིས་ང་བཅས་རྒེད་འོག་ཚོགས་སྡེ་ལུ་ཞུ་བ་ལྷོད། རྒེད་འོག་ཚོགས་སྡེ་ལས་སྦེ་ང་བཅས་ཀྱིས་ཏེ་འདི་གི་དཀའ་ངལ་འདི་སེལ་གནང་དགོ་པའི་གི་རྫོང་ཁག་ཚོགས་འདུ་ལུ་ཞུ་བ་ཕུལ། རྫོང་ཁག་ཚོགས་འདུ་ལས་འབད་དེ་གིས་སྦེ་ཏེ་ང་བཅས་ར་གི་གཞུང་གི་ཏེ་ད་གཞུང་ལུ་ཡང་ཕུལ། དེ་བཟུམ་སྦེ་ང་བཅས་ར་གི་ཏེ་ཆེ་བསྟོད་ཅན་གྱི་འཐུས་མི་ཚུ་ལུ་ཡང་ཏེ་ད་ཤུལ་མ་གི་ང་བཅས་ར་གི་སྤྱི་ཚོགས་ནང་ལུ་གསུང་གྲོས་རེ་གནང་བའི་གི་སྐབས་ལུ་འདི་ཅིག་ཏེ་ད་མི་སེར་གྱིས་འབག་ཐེག་པའི་གི་ཁྲལ་ཅིག་བསྐྱར་ཞིབ་གནང་སྟེ་སྦེ་མཛད་དགོ་པའི་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་དེའི་ཁར་ལུ་ད་ཁྲལ་བཀལ་ཐངས་ཀྱི་ལམ་ལུགས་འདི་ཡང་ཏེ་ད་ཨ་ཙི་མ་འདྲཝ་སྦེ་ལགས། ད་དཔེར་ན་རྒེད་འོག་ནང་ལས་ཕར་ཡང་ཏེ་ད་ལ་ལུ་ཅིག་ང་བཅས་ར་གི་པ་པ་གི་རེ་ཏེ་སྡེ་ཚན་ཀ་ཁ་ག་ང་ཟེར་འདུག་ལགས། ང་བཅས་རྒེད་འོག་ནང་ལས་ཕར་གྱི་ལ་ལུ་ཅིག་ཏེ་ད་སྡེ་ཚན་ཁ་པ་ནང་ལུ་ཚུད་སྦེ་འབདཝ་ད་འདི་གི་ཁྲལ་འདི་ཏེ་མི་སེར་ལུ་ཅིག་ར་ཅིག་འདི་གི་ནང་དོན་ཉིད་ལས་བུམ་ཐང་གི་ས་གཞི་འདི་དང་ཕུ་འབད་བ་ཅིན་ཏེ་ཡར་རི་ཁར་ཡོད་མི་གི་ས་འདི་ཚུ་སྤང་བཀོ་ལོ་གསུམ་ཟེར་ཏེ་གིས་སྦེ་ལོ་གསུམ་གསུམ་གྱི་རེ་ནང་རེ་ལུ་ཏེ་སྤང་བཀོ་སྟེ་གིས་སྦེ་ཚར་རེ་ལས་ཀྱི་ཐོ་བཏབ་ནི་མེད་ལགས། ཏེ་ད་ད་རེས་ནངས་པ་རི་ཁ་ལས་ཡོད་མི་གི་ས་འདི་ཚུ་ཡང་ཏེ་ཨ་ནི་བཟུམ་མའི་གི་ཁ་པ་ལོ་ག་པ་ལོ་ཟེར་བཙུགས་བཏང་སྟེ་ཁྲལ་འདི་ཕར་ཟ་རྒྱུ་འབད་མ་ཚུགས་མི་གུ་འདི་ཁྲལ་འདི་བརྒྱ་ཆ་100ལྷག་སྟེ་གིས་སྦེ་བཀལ། ཟ་རྒྱུ་འབད་མི་ཨིན་པ་ཅིན་བརྒྱ་ཆ་50འདི་མར་ཕབ་ཨིན་ཟེར་བཀལ་སྦེ་འབདཝ་ད་ལུ་ཏེ་ང་བཅས་ར་མི་སེར་ག་ར་མགུ་འཐོམས་ཏེ་གིས་སྦེ་ཏེ་ང་བཅས་ར་གནས་སྟངས་འདི་གནམ་མེད་ས་མེད་ཏེ་ཁྲལ་གྱི་སྒོ་ལས་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཞུ་ནི། ལགས་སོ། ད་ད་རེས་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་ལག་ལེན་འཐབ་ད་ལུ་མི་སེར་ལུ་བརྡབ་གསིག་སྦོམ་སྦེ་ར་བྱུང་དོ་ཡོད་པའི་གི་ལོ་རྒྱུས་ཐེམ་ཐེ་ཁ་ལས་ཕར་གོཝ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ཁྲིམས་འདི་མ་བཙུགས་པའི་གི་ཧེ་མ་ར་དཔྱད་ཡིག་ཅིག་བཞེངས་དགོ་པས་ལགས་པ་ལགས། དཔྱད་ཡིག་འདི་བཞེངས་ནི་གི་དོན་ལུ་མི་སེར་གྱི་ཁ་ཐུག་ལས་འབད་རུང་རང་གི་བཙག་འཐུ་ལས་གྲུབ་པའི་གི་འཐུས་མི་ཚུ་ལུ་ཞུ་བ་ཕུལ་དགོ་པས། དེ་བཟུམ་སྦེ་མི་སྡེ་འགོ་ཁྲིདཔ་ཚུ་གི་ཁ་ཐུག་ལས་འབད་རུང་ཐུགས་འཆར་དང་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་སྦུག་ན་བཙུགས། ལོ་རྒྱུས་སླབ་ཞིནམ་ལས་ཀྱི་དཔྱད་ཡིག་འདི་མི་བཞེངས་པས་པ་ལགས། ཨ་ནི་འབདཝ་ད་ལུ་ང་བཅས་ར་ག་ར་འཐུས་ཤོར་ལས་བརྟེན་ཏེ་གིས་སྦེ་ད་རེས་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་ལག་ལེན་འཐབ་ད་ལུ་བརྡབ་གསིག་བྱུང་མི་འདི་འདི་མེན་ག་ཟེར་གྱི་མནོ་བསམ་ཅིག་བཏང་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ཡང་ཅིན་མ་བཙག་འཐུ་ལས་གྲུབ་པའི་གི་གཞུང་འདི་གིས་ཁྲིམས་འདི་བརྩམ་ད་ལུ་མི་སེར་དང་གྲོས་བསྟུན་མེད། ས་གནས་གཞུང་གི་འགོ་ཁྲིདཔ་ཚུ་དང་གྲོས་བསྟུན་མེད་པར་སྦེ་ཁྲིམས་འདི་དེ་སྦེ་ར་བཞེངས་བཞེངསཔ་བཟུམ་སྦེ་ཨ་ནི་སྦེ་འགྱོ་དོ་བ་ལགས། ཨ་ནི་འབདཝ་ད་ལུ་ཡང་ཅིན་གྲོས་བསྟུན་ར་གནང་ནི་གི་གོ་སྐབས་མ་ཐོབ་ཨིན་ན། ཡང་ཅིན་གྲོས་བསྟུན་འབད་དེ་གིས་འབདཝ་ད་ལུ་མི་སེར་གྱི་ཁ་ཐུག་ལས་ར་ཨ་ནི་བཟུམ་མའི་གི་གནས་སྟངས་ཅིག་ཤར་འོང་ཟེར་མི་འདི་ཧ་མ་གོ་བར་ལུས་སོཔ་ཨིན་ན་ཟེར། ད་འདི་གི་ཁ་ཐུག་ལུ་ང་ར་གིས་ཤེས་ས་འདི་འདི་ཏེ་ང་བཅས་ར་གི་ས་ཁྲལ་ཡར་སེང་མཛད་ནི་གི་སྐོར་ལས་ང་བཅས་མི་སྡེ་ས་གནས་གཞུང་གི་ཕྱག་ཞུ་མི་འདི་ཚུ་ལས་ག་གིས་འདི་ནང་ལུ་དྲི་བ་ཟེར་མི་འདི་ཚིག་གཅིག་ར་མ་འོང་ལགས། མི་སེར་དང་གཅིག་ཁར་གྲོས་བསྟུན་གནང་ནི་འདི་ཕར་བཞག་ལགས། ཏེ་ད་རེས་ནངས་པ་མི་སེར་གྱིས་ག་ཅི་ཞུཝ་སྨོ་ཟེར་བ་ཅིན་ཏེ་འདི་ར་ཞུཝ་མས་ལགས། ད་ཁྲལ་འདི་ང་བཅས་ཀྱིས་ཕུལ་དགོ། ཕུལཝ་ད་ལུ་ང་བཅས་ར་གིས་འབག་ཐེག་པའི་གི་ཁྲལ་ཅིག་ལགས། ཏེ་ཨ་ནི་ཅིག་དང་པ་འདི་བཅའ་ཁྲིམས་འདི་ཚུ་ཆ་ཁྱབ་མ་གནང་། ང་བཅས་ར་གིས་འདི་གི་ཟིན་བྲིས་འདི་ཚུ་མ་བརྩམ་པའི་གི་སྐབས་གོང་ལུ་ར་ཏེ་མི་སེར་དང་གཅིག་ཁར་གྲོས་བསྟུན་རེ་གནང་། ང་བཅས་ལུ་ཡང་ཏེ་ད་ཕྱག་ཞུ་ཚུགས་མ་ཚུགས་ཀྱི་བསྟུན་གྲོས་རེ་གནང་། འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དེ་སྦེ་ར་ཏེ་འགྱོ་དགོ་ནི་ཨིན་མས་ཟེར་ལགས། ཏེ་ད་རེས་ཀྱི་ཁྲལ་འདི་ཁྲལ་བསྡུ་ནི་གི་ཏེ་ད་བཅའ་ཁྲིམས་འདི་འདི་ཏེ་མི་སེར་ལུ་གྲོས་བསྟུན་ག་ནི་ཡང་མེད་པར་ཐད་ཀར་དུ་ཏེ་ང་བཅས་ར་གི་སྤྱི་ཚོགས་ནང་ལས་ཆ་འཇོག་གྲུབ་ཨིན་ཟེར་བའི་གི་ཁྲོད་ལས་ཏེ་ད་ཁྲལ་འདི་བཅད་རེ་རྣམ་རྟོག་མེད་པའི་གི་ད་ཅི་ཞུ་དོ་བཟུམ་སྦེ་ར་ཏེ་ཧེ་མ་ཏི་རུ་300 400ཕུལ་མི་འདི་ཚུ་ད་རེས་ནངས་པ་སྟོང་ཕྲག་ཁལ་ལྷག་སྟེ་གི་སྦེ་ཕུལ་དགོཔ་ཐོན། ས་ཞིང་ནང་ལས་འོང་འབབ་ཟེར་མི་འདི་ཤི་གི་ཅིག་ཡང་རང་ལུ་ཏེ་འོང་ནི་མེད། ཨ་ནི་བཟུམ་སྦེ་གི་དཀའ་ངལ་འདི་བཟུམ་ཐོན་སྦེ་འབདཝ་ད་འདི་མི་སེར་གྱིས་ཏེ་ལེ་ཤ་ཅིག་ར་ད་ང་བཅས་ར་གི་སྟབས་མ་བདེཝ་ལེ་ཤ་ནཱ་རྒེད་འོག་ནང་ལུ་ཞུ་བ་འདི་གྱངས་ཁ་མེད་པས། ཏེ་ང་བཅས་འཛོམས་འདུ་ཅིག་རྐྱབ་རུང་མི་སེར་གྱི་བློ་བདེ་མས། རྒེད་འོག་ནང་ལས་ཕར་ང་བཅས་ཀྱིས་ཏེ་ད་ རྫོང་ཁག་གཞན་མི་དང་ཕྱདཔ་ད་བུམ་ཐང་གིས་ཏེ་འདི་ནང་ལུ་གཞི་ཅིག་བཞག་སྟེ་གིས་ཨ་ནི་བཟུམ་རྒྱབ་སྐྱོར་གནང་པ་ཅིན་ང་བཅས་ཀྱིས་ཏེ་ཕྱག་ཞུ་ནི་སྦེ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ཞུ་དགོ་པའི་གི་རིམ་པ་དེམ་ཅིག་ར་ཨིན་ལགས། བཅུད་བསྡུ་སྟེ་གིས་སྦེ་ནཱ་གིས་སྐར་མ་1-2་ཅིག་གོ་སྐབས་ལེན་ནི་ཡོད་པ་ཅིན་གསུང་ནི་རེ་ཡོད་པ་ཅིན་ང་གོ་སྐབས་སྐར་མ་1-2་ཅིག་ཕུལ་གེ་ལགས། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་བུམ་ཐང་རྫོང་ཁག་ས་གནས་གཞུང་གི་ཁ་ཐུག་ལས་ཏེ་ཁྲི་འཛིན་ང་ར་བཟུམ་ཅིག་ལུ་ཏེ་འདི་བཟུམ་མའི་གི་གོ་སྐབས་ཅིག་གནང་འབད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ། ངོ་མ་ར་ད་ང་བཅས་ད་རེས་ཕར་ལས་དུས་ཚོད་དང་བསྟུན་ཏེ་གིས་སྦེ་ང་ར་གིས་ནཱ་ལས་ཏེ་ཞུ་བ་ཕུལ་མི་འདི་ཚུ་འཛོལ་བ་ནོར་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་ཐུགས་ཀྱིས་བཟོད་པ་བཞེས་གནང་། ཏེ་ལེ་ཤ་ཅིག་ར་ཞུ་སྟེ་གིས་སྦེ་ཡར་སོ་ཡི། ངོ་མ་ངོ་མ་འདི་ང་བཅས་ར་གི་བུམ་ཐང་རྫོང་ཁག་གི་ནང་ན་ལུ་འབད་དགོཔ་བྱ་དགོཔ་ལེ་ཤ་ཡོད་པའི་གི་ནང་ན་ལས་ང་བཅས་ར་གི་བུམ་ཐང་གི་ཁྲོམ་འདི་ལེབ་གསུམ་དང་རྒྱ་ལས་མཁར་ལྕམ་མཁར་བདེ་སྐྱིད་གླིང་ལེབ་གསུམ་ཡོད་མི་འདི་ཏེ་འཕྲལ་དང་མྱུར་དུ་སྦེ་ར་ང་བཅས་ཀྱིས་ཏེ་ད་ཧེ་མ་གི་ཁྲོམ་ད་ལྟོ་སླབ་ཅི་ནང་ཡོད་མི་འདི་ཏེ་ང་བཅས་ཀྱིས་གཞུང་གིས་ཆ་མེད་གནང་ནི་གི་དུས་ཚོད་འདི་རན་པས། འབདཝ་ད་ལུ་ཏེ་ཁྲོམ་འདི་ཁག་གསུམ་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་གཞུང་ལས་གནང་དགོཔ་ཡོད། ང་བཅས་ཀྱིས་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་ཁྲོམ་ནང་ལུ་བཏང་དགོ་པའི་གི་མ་དངུལ་གྱི་ཏེ་ཆེ་ད་རྩིས་ཁྲ་འབད་བ་ཅིན་ཐེར་འབུམ་གཅིག་དང་ཚག་གསུམ་གྱི་རྩིས་ཡར་ལུ་ཕུལ་ཏེ་ཡོད་པས་ལགས། ཏེ་ཨ་ནི་སྟབས་གཅིག་ཁར་གནང་མ་ཚུགས་ཀྱི་འབད་རུང་ཏེ་འདི་གི་ཁྲོམ་གྱི་ཁ་ཐུག་ལུ་མ་དངུལ་ཏེ་འབོར་ཆེ་སུ་ཅིག་སྦེ་ང་བཅས་འཆར་གཞི་13པ་གི་ལོ་ངོ་དང་པའི་ནང་ལུ་གནང་པ་ཅིན་ང་བཅས་བུམ་ཐང་རྫོང་ཁག་གི་འཆར་གཞི་འདི་དེ་བ་ཏེ་ལེགས་ཤོམ་ཅིག་དང་དེ་བ་ཏེ་སྒྲུབ་ནི་གི་ཏེ་དམིགས་ཡུལ་ངོ་མ་ཅིག་ཏེ་འདི་ནང་ལུ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་གི་རྒྱབ་སྐྱོར་ཅིག་གནང་འོང་མནོ་བའི་གི་རེ་བ་སྦོམ་བསྐྱེད་དེ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཁྲི་འཛིན་དུས་ཚོད་བཏོན་ཏེ་གིས་སྦེ་འབྲེལ་གཏོགས་གནང་བ་གིས་མ་ཚད་ང་ར་གིས་ནཱ་ལས་ཕར་ཞུ་མ་ཞུ་མ་ཤེས་ཞུ་ས་ཅིག་འགོ་དཔོན་མཇུག་དཔོན་མ་ཚད་གསལ་བོ་སྦེ་ར་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་དེ་བཟུམ་སྦེ་ང་བཅས་ནཱ་རྒྱང་བསྒྲགས་ལྟེ་བ་ནང་ལས་ལས་རིམ་འགོ་འདྲེན་འཐབ་དོ་བཟུམ་སྦེ་ར་ཡོངས་འབྲེལ་ཛུམ་གྱི་ཐོག་ལས་ཏེ་ཞུན་དག་ཏོག་ཏོ་སྦེ་འགྱོ་ཚུགས་པར་ལཱ་ཁག་འདུག། མི་མང་གིས་དེ་ལུ་ཐུགས་ཀྱིས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ལགས། ད་དེ་ཚེ་གཅིག་ཁ་ལས་དང་ཤ་གཅིག་ཁ་ལས་ང་བཅས་ཁྲི་འཛིན་ཚུ་རྒྱང་བསྒྲགས་ཁང་ནང་བྱོན་ཚུགས་མི་དོན་རྐང་ཚུ་སྦེ་ནཱ་ཞབས་ཀྱིས་བཅགས་ཚུགས་མི་ཚུ་ནཱ་སྦེ་ར་གོ་སྐབས་ཕུལ་དོ། དེ་མེན་པའི་གི་རིགས་ཚུ་ང་བཅས་ཡོངས་འབྲེལ་ཛུམ་གྱི་ཐོག་ལས་སྦེ་རང་རང་སོ་སོའི་ས་གོ་ནང་ལས་སྦེ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ལས་རིམ་ལུ་ལྷན་ཐབས་འབད་ཚུགས་པ་གིས་མ་ཚད་རང་སོའི་སྟབས་བདེཝ་མ་བདེཝ་ཚུ་ཡང་མི་མང་གིས་མཁྱེན་ཚུགས་པའི་གི་གོ་སྐབས་ཅིག་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་ནཱ་ལས་ཕར་ནཱ་བྱོན་མ་ཚུགས་མི་ཚུ་གིས་ཡོངས་འབྲེལ་ཛུམ་གྱི་ཐོག་ལས་བཅའ་མར་གཏོགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་ལུ་ཚོགས་ནི་ཨིནམ་སྦེ་གཏན་འཁེལ་སོང་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་12་གཟའ་ཕུརཔ་ལུ་ཚོགས་ནི་སྦེ་ཚེས་གྲངས་བསྒྱུར་བཅོས་སོང་ཡོདཔ་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊྲལ་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་དྲིལ་འཕྲིན་ཚུ་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ད་གཞན་མཁོ་ཆེ་བའི་རིགས་ཚུ་རིན་མེད་སྦེ་ཐོབ་ཚུགས་ཟེར་ཨིན་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་ཤོས་100བསྐྱར་གསོ་འབད་བ་ཅིན་ཁ་རྗེ་གདམ་འཐུའི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་ སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཡོངས་ཚོགས་སྡེ་གིས་གནམ་བྱཱར་གྱི་ཚོགས་ཐེངས་ནང་ལུ་ས་སྟོང་དང་གུང་སྟོང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ནི་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་གིས་བར་ལིན་ལུ་Special Award for Decentralized ID ཟེར་མི་དམིགས་བསལ་གྱི་རྟགས་མ་ཐོབ་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཟླཝ་གསུམ་གྱི་བར་ན་བཏོན་མི་ལས་མིའི་ཞིབ་འཇུག་སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་23་དེ་ཅིག་གུ་ལུ་ལྷོད་དེ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། གཟའ་ཕུརཔ་གི་ཚེས་ལས་ཚོགས་ནི་འགོ་བཙུགས་ནི་ཨིན་མི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་ནང་ལུ་ས་སྟོང་དང་གུང་སྟོང་གི་གནད་དོན་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ས་སྟོང་དང་གུང་སྟོང་གི་བསྐྱར་ཞིབ་སྙན་ཞུ་གི་སྐོར་ལས་བཤད་དེ་ཡོདཔ་ཨིན། ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བཟའ་སྤྱོད་འབད་བཏུབ་པའི་ས་གཞི་བརྒྱ་ཆ་7་འབད་ས་ལས་ད་རེས་བརྒྱ་ཆ་3་དེ་ཅིག་ལས་བརྒལ་བཟའ་སྤྱོད་མི་འབད་བས་ཟེར་ཨིན་མས། དེ་ཡང་ད་རེས་ས་གཞི་ཨེ་ཀར་66,000་དེ་ཅིག་སྟོངམ་སྦེ་ལུས་ཏེ་ཡོདཔ་ཨིན་མས། ད་རུང་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་དང་འཁྲིལཝ་ད་ད་རེས་རྒྱལ་ཁབ་ནང་གུང་སྟོང་གི་གནད་དོན་6,000་མ་ལངམ་ཅིག་ཡང་འདུག་ཟེར་བཤད་ཅི། དེ་ཚུ་གི་གྲས་ལས་གུང་སྟོང་གི་གནད་དོན་5,000་ལྷགཔ་ཅིག་ལྷུན་རྩེ་དང་མོང་སྒར་དེ་ལས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་བཟུམ་སྦེ་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཡོདཔ་ཨིན་མས། ང་བཅས་ཀྱིས་ཨ་ནི་བསྐྱར་ཞིབ་འདི་འབད་དེ་གིས་སྦེ་གནད་དོན་ངོ་མ་འདི་ག་ཅི་ལས་བརྟེན་ཏེ་ཨིན་ན། འདི་ང་བཅས་ར་འཕྲལ་དང་ཕུགས་ཀྱི་དོན་ལས་སེལ་ཐབས་ཀྱི་དོན་ལས་འདི་ནང་ལུ་ང་བཅས་ར་གི་སྲིད་བྱུས་ཀྱི་ཧོངས་ལས་ང་བཅས་ར་འཆར་གཞི་གི་ཧོངས་ལས་ལས་འགུལ་གྱི་ཧོངས་ལས་འདི་ནང་ལུ་མཛད་དགོཔ་ག་ཅི་ཡོད་ན་འདི་ང་བཅས་ཀྱིས་ཏེ་ག་ར་རེ་ཀོ་མེན་ཌེ་ཤཱན་ཟེར་ང་བཅས་ཀྱིས་འདི་ནང་ལུ་གྲོས་འདེབས་འདི་ཚུ་ཏེ་ག་ར་གྲ་སྒྲིག་འབད་དེ་གིས་སྦེ་ནངས་པ་གནངས་ཚེ་ཚོགས་བཞུགས་ཀྱི་ལས་རིམ་ནང་ལུ་ཡོངས་སུ་རྫོགས་ཏེ་ཕུལ་འོང་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་ཧེ་མའི་ལོ་ལྔ་གི་ནང་འཁོད་གུང་སྟོང་ཐེབས་900་ཐོན་ནུག་ཟེར་ཨིན་མས། ཏེ་ཁྲི་འཛིན་དང་འཁྲིལཝ་ད་ས་སྟོང་དང་གུང་སྟོང་གི་དཀའ་ངལ་འདི་མ་སེལ་བ་ཅིན་ལོ་ཐོག་གི་ཐོན་ཤུགས་ལུ་ཐོ་ཕོག་ནི་ཨིནམ་ལས་བཟའ་འཐུང་ནང་འདྲེན་གྱི་གནད་དོན་འདི་ཡར་སེང་འགྱོ་འོང་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཤེས་རིག་གི་དམིགས་བསལ་ཚོགས་ཆུང་གིས་རྒྱལ་ཁབ་ནང་ཤེས་རིག་གི་སྤུས་ཚད་ཡར་དྲག་གཏང་ནི་གི་དོན་ལས་ཤེས་རིག་དང་འབྲེལ་བའི་ཁྲིམས་བཟོ་གུ་ལུ་གནས་སྐབས་ཀྱི་བསྐྱར་ཞིབ་སྙན་ཞུ་ཡང་གསལ་ཞུ་ཕུལ་ནི་གི་ལས་རིམ་འདུག། ཏེ་ང་བཅས་ར་གི་ཤེས་རིག་ལྷན་ཁག་ནང་ལུ་བཅའ་ཁྲིམས་ཡང་མེད། ཏེ་དེ་ལས་ཤེས་རིག་ལྷན་ཁག་གི་ཏེ་ད་སྲིད་བྱུས་ཡང་དེ་ནང་2018ཅན་ནང་དེ་ཟིན་བྲིས་ནང་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ད་ལྟོ་ཏེ་ཤེས་རིག་ལྷན་ཁག་འདི་ཏེ་ད་ཕྱག་ལཱ་ག་དེ་སྦེ་གནང་དོ་གོ་ཟེར་བ་ཅིན་ཏེ་མངམ་ར་ཨེག་ཛི་ཀིའུ་ཊིབ་ཨོར་ཌརསི་ཡང་ཅིན་ཏེ་ནེ་ཤ་ནཱལ་ཨེ་ཌུ་ཀེ་ཤཱན་པོ་ལི་སི་ཏེ་EPGI ཟེར་ཞུ་མི་ཨ་ནི་ལྟར་དུ་སྦེ་ཕྱག་ལཱ་ལེགས་ཤོམ་སྦེ་ར་གནང་སྟེ་འདུག། ཏེ་འདི་གི་ཁ་སྐོང་སྦེ་ད་རུང་ཧེང་སྐལ་ར་གནང་དགོཔ་འདུག་ཟེར་གི་ཟེར་ཞུ་ནི་སྦེ་ཨིན། ད་རུང་མོ་གིས་བཤད་མི་ནང་འབྲུག་པའི་སློབ་ཕྲུག་ཚུ་རྒྱལ་སྤྱིའི་གནས་ཚད་ཁར་ཡང་ལྕོགས་གྲུབ་ཡོདཔ་བཟོ་ནི་གི་དོན་ལས་ཤེས་རིག་གི་སྤུས་ཚད་ཡར་དྲག་གཏང་དགོཔ་འདི་ཁག་ཆེ་ཟེར་ཨིན་མས། ཏེ་གནམ་བྱཱར་གྱི་ཚོགས་ཐེངས་ནང་རྒྱལ་ཡོངས་ཚོགས་སྡེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དང་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ལོ་ཐོག་ལུ་གནོདཔ་བཀལ་བའི་སྐབས་རྒུད་འཐུས་ཐོབ་ཐང་དང་འབྲེལ་བའི་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་དང་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་གུ་ལུ་ཡང་གསུང་གྲོས་གནང་ནི་སྦེ་འདུག། དེ་བཟུམ་སྦེ་འབྲུག་གི་གདམ་ཁ་ཅན་གྱི་འཁོན་འདུམ་བཅའ་ཁྲིམས་2013ཅན་མི་གུ་ལུ་གནས་སྐབས་ཀྱི་བསྐྱར་ཞིབ་སྙན་ཞུ་དང་གྲོང་གསེབ་ཀྱི་སྐྱིན་འགྲུལ་གྱི་གནད་དོན་ཚུ་གུ་ལུ་ཡང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ད་རེས་ཐིམ་ཕུག་ལུ་འབྲུག་ལུ་བཟོ་ཡོད་པའི་ཐོན་སྐྱེད་ཀྱི་འགྲེམས་སྟོན་ཐེངས་གསུམ་པ་འདི་སྒོ་འབྱེད་འབད་ནུག། ཏེ་འགྲེམས་སྟོན་འདི་ལས་བརྟེན་ཏེ་འབྲུག་པའི་ཐོན་སྐྱེད་ཚུ་ཕྱིར་ཚོང་གི་འོས་འབབ་ཚུ་ཡར་དྲག་གཏང་ནི་དང་ནང་འདྲེན་མར་ཕབ་འབད་དེ་འོང་འབབ་བཟོ་ཚུགས་པའི་གི་རེ་བ་འདུག། འགྲེམས་སྟོན་འདི་ནང་ལུ་སོ་ནམ་དང་བཟའ་འཐུང་དེ་ལས་ཐགས་རིས་དང་ལག་བཟོ་དེ་བཟུམ་སྦེ་ ནང་པའི་སྨན་གྱི་ལེ་ཚན་ཚུ་རྩིས་ཏེ་ཚོང་ལཱ་35་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲེམས་སྟོན་སྒོ་འབྱེད་ཀྱི་རྟེན་འབྲེལ་ནང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་འགྲེམས་སྟོན་འདི་གིས་ཚོང་ལཱ་འབད་མི་ཚུ་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཡར་དྲག་བཏང་ནི་དང་ཚོང་ལམ་ཚུ་ཐོབ་ནི་ནང་ཕན་ཐོགས་ནི་ཨིནམ་ལས་ནང་འདྲེན་མར་ཕབ་འབད་ནི་ནང་ཕན་ཐོགས་ཟེར་ཨིན་མས། དེ་བཟུམ་སྦེ་ཚོང་ལཱ་འབད་མི་ཚུ་དང་འཁྲིལཝ་ད་འགྲེམས་སྟོན་འདི་ནང་ཐོན་སྐྱེད་བཟོ་མི་དང་ཉོ་མི་ཚུ་འཛོམས་ཚུགས་ནི་ཨིནམ་ལས་ཁོང་རའི་ཚོང་ལཱ་ཚུ་གོང་འཕེལ་བཏང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་བཟུམ་ཏེ་ཅ་ལ་བཙོང་ཡི། ད་མ་འོངས་པ་ལུ་རྒྱལ་ཁབ་ནང་ལུ་ཕན་ཐོགས་ཡོད་ལགས། ཇོབ་ཨོ་པོར་ཅུ་ནི་ཊིས་ཨིན་ལགས། ལཱ་གི་གོ་སྐབས་ཐོབ་ཡོད་ལགས། ང་བཅས་ག་ར་གིས་ད་ད་ལྟོ་དཔེ་འབད་བ་ཅིན་ད་ལྟོ་ almost over 30% people like ཁོ་ཕྱི་ཁར་བྱོན་ཏེ་ཡོད་སྨོ་ལགས། To bring their like build up their dream ལགས། ང་བཅས་ར་ནཱ་ར་གོ་སྐབས་བཟོ་ཚུགས་པའི་མར་ཀེ་ཊིང་འབད་བ་ཅིན་ག་ཏེ་འགྱོ་ནི་གི་པོརོབ་ལེམ་མིན་འདུག་ལགས། ང་བཅས་ནཱ་ར་ཨི་ཀོ་ནོ་མི་ཀ་ལི་ཝིལ་བི་སའུནཌ་ལགས། བི་སི་སི་ཨའི་གིས་འགོ་འདྲེན་འཐབ་ནི་དེ་གིས་ཏེ་ང་བཅས་ད་ཕྱི་ཁ་ལས་ཕར་ཁོང་གིས་ཨིན་ཊར་ནེ་ཤ་ནཱལ་ཕར་ཨེཌ་ཝར་ཊའིཛ་མེནཊ་འབད་ནི་དང་དེ་ལས་ང་བཅས་ཀྱི་པོརོ་ཌག་འདི་ལེགས་ཤོམ་སྦེ་བཙོང་ཚུགས་པས། ཏེ་བི་སི་སི་ཨའི་གིས་ཨ་ནི་འགོ་འདྲེན་མ་འཐབ་པ་ཅིན་ང་བཅས་ཀྱིས་འབད་མི་ཚུགས་ནི་མས། ད་ཨ་ནི་འབད་ནི་དེ་གིས་ཧིང་དང་པ་ཀུན་ལས་ར་བཀའ་དྲིན་ཆེ་ཟེར་ཞུ་གེ། དོ་རུང་འགྲེམས་སྟོན་འདི་ནང་ཨ་པའི་མགུ་ཏོ་གི་དུས་སྟོན་ཡང་འགོ་འདྲེན་འཐབ་དོ་ཡོདཔ་ལས་གཞལམ་སྒང་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་ཕན་ཐོགས་ཏེ་འདུག། ཏེ་དུས་སྟོན་འདི་ནང་སོ་ནམ་པ་ཁལ་གཅིག་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ནང་འཁོད་ལས་ཐོན་པའི་ཨ་པའི་མགུ་ཏོ་དང་ཡུན་བརྟན་སོ་ནམ་ལཱ་ཚུ་གི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། སྔོན་མ་འདི་ང་བཅས་ར་གིས་རེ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 ་སྦེ་འགྱོ་དགོ་ལགས། ད་ད་ལྟོ་འདི་ང་བཅས་ཀྱིས་རྩ་བ་གཅིག་ཁར་སྡེབ་སྦེ་ག་ར་ནཱ་འོང་སྦེ་རྐྱབ་པའི་སྒང་ལས་ཏེ་ང་བཅས་ཀྱིས་རྩ་བ་སྡེབ་སྦེ་སོང་སྡོད་ནི་ཅིག་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་མངམ་སྦེ་སོང་ཚུགས་ནི་སྦེ་གི་རེ་བ་འདི་ང་བཅས་ཨ་ནི་སྦེ་བསྐྱེད་དོ། ཏེ་དུས་སྟོན་འདི་ལཱ་གཡོག་དང་ཚོང་ལཱ་ལས་ཁུངས་དང་ཚོང་འབྲེལ་རྒྱབ་སྐྱོར་ལས་རིམ་གྱིས་མཉམ་འབྲེལ་སྦེ་འགོ་འདྲེན་འཐབ་དོ་ཡོདཔ་ད་ཉིནམ་གསུམ་གྱི་འགྲེམས་སྟོན་ལས་རིམ་འདི་ཡང་གཟའ་ཟླཝ་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ཡོད་པའི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལུང་ཕྱོགས་མདོ་ཆེན་དང་འཁྲིལཝ་ད་དཱད་ཀ་རི་ལུ་ཡོད་པའི་ཅ་དམ་ཡིག་ཚང་ནང་ལུ་རྒྱ་གར་གྱི་ཅ་དམ་འགོ་དཔོན་ཚུ་ཐེབས་བཙུགས་དགོཔ་འདུག་ཟེར་ཨིན་མས། ཏེ་གནད་དོན་དེ་ཡང་ཁ་ཙ་ཕུན་ཚོགས་གླིང་ལུ་ཡོད་པའི་རྒྱ་གར་གྱི་ཡོངས་ཁྱབ་དོན་གཅོདཔ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་ལུ་ཞུ་བ་འབད་དེ་འདུག། རྒྱ་གར་གྱི་ཡོངས་ཁྱབ་དོན་གཅོདཔ་དེ་ཡང་གསར་སྤང་རྫོང་ཁག་ནང་ལུ་གོམས་འདྲིས་ལྟ་སྐོར་ནང་འགྱོ་ཡོདཔ་ད་དེ་སྒང་རྒྱ་འབྲུག་མཐུན་འབྲེལ་ཚོགས་པའི་གི་འཐུས་མི་དང་འབྲུག་པའི་གི་ཚོང་འབྲེལ་དང་ཅ་དམ་དེ་ལས་ལུང་ཕྱོགས་སོ་ནམ་ཚོང་འབྲེལ་ཚོགས་པ་དང་དགེ་ལེགས་ཕུག་ཁྲོམ་སྡེ་གི་འགོ་དཔོན་ཚུ་དེ་བཟུམ་སྦེ་གསར་སྤང་རྫོང་དང་ངོ་ཚབ་དང་གཅིག་ཁར་ཕྱད་ནུག། ཞལ་འཛོམས་ཀྱི་སྐབས་ལུ་ལུང་ཕྱོགས་མདོ་ཆེན་གྱིས་དཱད་ཀ་རི་ལུ་ཡོད་པའི་རྒྱ་འབྲུག་གཉིས་ཀྱི་ས་མཚམས་སྒོ་ར་ཁ་ལུ་ཕྱིར་ཚོང་དང་ནང་འདྲེན་གྱི་གནས་སྟངས་ཚུ་གི་སྐོར་ལས་གསལ་ཞུ་འབད་ནུག། ཏེ་མདོ་ཆེན་དང་འཁྲིལཝ་ད་སྒོ་ར་ཁ་ལུ་ཅ་དམ་འགོ་དཔོན་ཚུ་ཐེབས་བཙུགས་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཕྱིར་ཚོང་དང་ནང་འདྲེན་འབད་མི་སྣུམ་འཁོར་ཊཱག་ཚུ་ལུ་ཞབས་ཏོག་ཚུ་མགྱོགས་དྲགས་སྦེ་བྱིན་ནི་ནང་ཕན་ཐོགས་ཟེར་ཨིན་མས། ད་རེས་ཅ་དམ་ཡིག་ཚང་འདི་ནང་རྒྱ་གར་གྱི་ཅ་དམ་འགོ་དཔོན་གཉིས་ལས་བརྒལ་མེདཔ་ལས་ཕྱི་ཁར་འགྱོ་མི་དང་ནང་ན་འོང་མི་སྣུམ་འཁོར་ཊཱག་ཚུ་ཅ་དམ་གྱི་ཉོག་མེད་ལེན་ནི་གི་དོན་ལས་དུས་ཡུན་རིངམོ་སྦེ་སྒུག་དགོཔ་ཐོན་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ཅ་དམ་ཡིག་ཚང་ནང་མི་སྟོབས་ལངམ་སྦེ་མེད་མི་ལུ་བརྟེན་ཅ་དམ་གྱི་ཉོག་མེད་ཡིག་ཆ་ཚུ་ལེན་ནི་ནང་དུས་ཚོད་འགོར་དོ་ཡོདཔ་ལས་དགེ་ལེགས་ཕུག་ལས་དར་དཀར་ན་དང་གཞལམ་སྒང་དེ་ལས་རྩི་རང་དང་ཀྲོང་གསར་དེ་བཟུམ་སྦེ་བུམ་ཐང་དང་གསར་སྤང་རྫོང་ཁག་ཚུ་ནང་ས་སྣུམ་དང་འབྲེལ་བའི་ཐོན་སྐྱེད་ཚུ་བཀྲམ་ནི་ནང་ཐོ་ཕོགཔ་མས་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་བཤད་མི་ནང་ད་རེས་རང་སྐྱོང་ལུང་ཕྱོགས་ཀྱི་དོན་ལས་རྒྱུ་ཆ་མ་འདྲཝ་ཚུ་དང་བཟའ་འཐུང་གི་རིགས་དེ་ལས་ས་སྣུམ་དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་འདི་ཡར་སེང་སོང་སྟེ་ཡོདཔ་ལས་ཅ་དམ་ཡིག་ཚང་ནང་མི་སྟོབས་མ་ལང་ལངམ་སྦེ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་རྒྱ་གར་གྱི་ཡོངས་ཁྱབ་དོན་གཅོདཔ་གིས་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཁོ་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་འོང་ཟེར་བཤད་ཅི། ད་རུང་ཞལ་འཛོམས་འདི་ནང་དགེ་ལེགས་ཕུག་ལས་རྡོ་མ་ཕྱིར་ཚོང་འཐབ་ནི་གི་ཐབས་ལམ་ཚུ་གུ་ལུ་ཡང་གྲོས་བསྡུར་ཚུ་འབད་ཡོདཔ་ད་དེ་ཡང་ལྷན་ཁག་གིས་དགེ་ལེགས་ཕུག་བརྒྱུད་དེ་རྡོ་མ་ཕྱིར་ཚོང་འཐབ་ནི་གི་ལཱ་ཚུ་འབད་ནི་འགོ་བཙུགས་ཏེ་འདུག། ཨིན་རུང་དགེ་ལེགས་ཕུག་ལས་རྡོ་མ་ཕྱིར་ཚོང་འཐབ་ཚུགས་ཚུགས་ལུ་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། ད་རེས་རྡོ་མ་ཚུ་ཡང་ཕུན་ཚོགས་གླིང་ལས་སྦེ་ས་མཚམས་ཁྲོམ་འཇའ་དགོན་བརྒྱུད་དེ་དང་བསམ་རྩེ་གི་ས་མཚམས་སྒོ་ར་ཚུ་བརྒྱུད་དེ་ཕྱིར་ཚོང་འཐབ་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གཟའ་ལྷག་པའི་ཚེ་འཇར་མ་ནི་གི་ས་གནས་བར་ལིན་ལུ་སྦེ་ European Identity and Cloud Conference ཟེར་མི་གྲོས་འཛོམས་ནང་ལུ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་དང་འབྲུག་གཞུང་འཕྲུལ་རིག་ལས་སྡེ་གིས་ Special Award for Decentralized IT ཟེར་མི་དམིགས་བསལ་གྱི་རྟགས་མ་འདི་ཐོབ་ནུག། ཏེ་རྟགས་མའི་ལས་རིམ་འདི་ཡང་འཛམ་གླིང་ནང་ལུ་ངོ་རྟགས་དང་འབྲེལ་བའི་ཐབས་ལམ་ཚུ་ངོས་འཛིན་འབད་མི་ཡོངས་གྲགས་ཅན་གྱི་ལས་སྡེ་ཀ་པིང་ག་ཀོལ་ཟེར་མི་གིས་འགོ་འདྲེན་འཐབ་ཨིན་མས། The winner of this year's EIC Special Award, Decentralized Identity in Practice is the nation of Bhutan, represented by Druk Holding and Investment and the GovTech Agency of Bhutan. མང་ཤོས་ཅིག་གིས་ར་ང་བཅས་རའི་རྒྱལ་ཁབ་འདི་ངོ་ར་མི་ཤེས་པས་ཟེར་ཞུ་ནི་ལགས། བྷུ་ཊཱན་ཟེར་མི་འདི་གོ་ར་མ་གོ་བས། རྟགས་མ་འདི་གིས་ར་ང་བཅས་རྒྱལ་ཁབ་ཀྱི་མིང་གཏམ་འདི་གཞན་མི་གི་གདོང་ཁ་ལུ་དཔའ་ཉམས་ཅིག་སྦེ་སྟོན་ཚུགས་པས་ལགས། ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་འབད་ས་ཅིག་རུང་ཡང་ད་ལྟོ་ཁོང་ནཱ་རྒྱལ་ཁབ་སྦོམ་འདི་ཚུ་ནང་ལུ་ཌི་སེན་ཊ་ལའིཛཌ་ཨའི་ཌེན་ཊི་ཊི་སླབ་མི་ཁོང་གི་དོན་ལུ་གདོང་ལེན་ཅིག་སྦེ་འདུག་ལགས། གནས་སྐབས་གསརཔ་སྦེ་འདི་ག་དེ་སྦེ་ཁོང་ར་གི་རྒྱལ་ཁབ་ནང་ལུ་ག་དེ་སྦེ་ལག་ལེན་འཐབ་ནི་ཨིན་ན་མ་ཤེས་པར་འདུག་པ་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་སྦེ་ང་བཅས་ཀྱིས་འདི་ལག་ལེན་འཐབ་སྟེ་གི་སྦེ་ད་ལྟོ་ང་བཅས་ར་མི་སེར་འདི་ཚུ་གི་ཕྱག་ལུ་གཏོད་དེ་ཡོད་པ་ལགས། དཔའ་ཉམས་དང་ངལ་རངས་འབྱུང་ཚུགས་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། དར་དཀར་ན་རྫོང་ཁག་སྒོ་བཞི་རྒེད་འོག་རྡོ་མཁར་སྤྱི་འོག་ནང་ལུ་གྲོང་ཡུལ་སྨན་ཁང་གསརཔ་ཅིག་རྐྱབ་ཡོད་མི་འདི་གཡོག་བཀོལ་མ་ཚུགས་པར་ལོ་ལྷགཔ་ཅིག་འགྱོ་སྟེ་འདུག། དེ་ཡང་སྒོ་བཞི་རྒཔོ་དང་འཁྲིལཝ་ད་སྨན་ཁང་དེ་ནང་ལུ་གློག་མེ་བཀྲམ་སྟེ་མེདཔ་ལས་མཐུན་རྐྱེན་དེ་ལག་ལེན་འཐབ་མ་ཚུགས་པར་ཡོད་ཟེར་བཤད་ཅི། ཏེ་རྡོ་མཁར་སྤྱི་འོག་ནང་ལུ་ཟླ་རིམ་བཞིན་དུ་ར་སྨན་བཅོས་འབད་དགོ་མི་ཨ་ལུ་ཆ་མེད་ཨམ་སྲུ་དང་ཨ་ལུ་མེ་སྐྱེས་དེ་ལས་གཞན་མི་ནདཔ་ལེ་ཤ་ཅིག་ར་ཡོདཔ་ཨིན་མས། སྒོ་བཞི་རྒེད་འོག་བདག་སྐྱོང་གིས་གྲོང་ཡུལ་སྨན་ཁང་རྐྱབ་ནི་གི་ལཱ་འདི་ན་ཧིང་སྤྱི་ཟླ་གཉིས་པའི་ནང་མི་སྡེ་ཁག་འབགཔ་ཅིག་ལུ་རྩིས་སྤྲོད་ཡོདཔ་ད་ཡིག་ཚང་འདི་གིས་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་བདུན་དེ་ཅིག་བཏང་ནུག། མ་གཞི་སྨན་ཁང་འདི་ནང་འཐུང་ཆུ་དང་གསང་སྤྱོད་ཚུ་རྐྱབ་སྟེ་ཡོད་རུང་ད་ལྟོ་ཚུན་ཚོད་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག། ཏེ་ཁ་སྒོ་ཅན་གསོ་བའི་གཞི་རྟེན་སྨན་ཁང་དང་འཁྲིལཝ་ད་རྡོ་མཁར་སྤྱི་འོག་ནང་སྐྱེས་ལོ་15ལས་49གི་བར་ན་འབད་མི་ཨམ་སྲུ་25ཡོདཔ་ཨིན་མས། ཨ་ནི་བཟོ་སྦེ་ཧ་ལམ་ལོ་གཅིག་དེ་ཅིག་འགྱོ་ཡི་ལགས། དེ་ལས་ནཱ་ང་བཅས་ལམ་འགྱོ་སྦེ་མར་ལྷོད་མི་ཚུགས་པས། ཨ་ལུ་འབག་སྟེ་གནམ་མེད་ས་མེད་ལཱ་ཁག་རྐྱབ་མས། ད་ནཱ་ཞབས་ཏོག་ཚུ་ག་ར་ནཱ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན། ཕྱི་ནི་ཕྱི་ནི་ཨ་ནི་ཏ་རིག་15ནང་ཕྱི་ནི་ཡང་བཟུམ་སླབ་ཅི་སླབ་ཅི་ཕྱི་ནི་ར་མིན་འདུག་རོགས། ཨ་ལུ་ཨམ་འདི་ཚུ་ཡང་གནམ་མེད་ས་མེད་ནང་དོག་དང་ནམ་ཅིག་འོང་ག་ཁོང་ཡང་ས་ལངས་ཏེ་ར་འདུག། དེ་ལས་ཡར་ལས་ར་གནང་བ་ཅིན་མ་གནངམ་ཨིན་ན། ད་ཨ་ནི་འདི་སླབ་མ་ཤེས་ལགས། ཏེ་རྒཔོ་ལུ་ཞུ་རུང་ཡང་ཏེ་རྒཔོ་གིས་ཡང་ག་ཅི་ཡང་མེནམ་ཅིག་ཨ་ནི་ལན་ཅིག་ཡང་མིན་འདུག་ཟེར་ཞུ་ནི་ལགས། ད་རེས་བ་ལེ་སྒང་དང་རྡོ་མཁར་སྤྱི་འོག་ལྟེ་བའི་མི་སེར་ཚུ་གིས་ཁོང་རའི་ཨ་ལུ་མེ་སྐྱེས་ཚུ་ཟླ་རིམ་གྱི་བརྟག་དཔྱད་འབད་བར་བ་ལེ་སྒང་གྲོང་ཡུལ་སྨན་ཁང་ནང་འབག་དོ་ཡོདཔ་ཨིན་མས། ཨིན་རུང་བ་ལེ་སྒང་གྲོང་ཡུལ་སྨན་ཁང་འདི་ཉམས་ཆག་ཤོར་ཏེ་ཡོདཔ་ལས་དེ་འཕྲོ་ལས་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། ད་རུང་སྨན་ཁང་འདི་ནང་གསང་སྤྱོད་ཚུ་ཉམས་བཅོས་འབད་དགོཔ་ཡོདཔ་མ་ཚད་ཆུ་བཀྲམ་སྤེལ་ཡང་མེདཔ་ཨིན་མས། དེ་དང་གཅིག་ཁར་དར་དཀར་དཔལ་ལ་སྨན་ཁང་གི་གསོ་བའི་འགོ་དཔོན་གོངམ་འདི་གིས་ཁ་སྒོ་ཅན་གསོ་བའི་གཞི་རྟེན་སྨན་ཁང་ལུ་ད་རེས་ཀྱི་ཟླཝ་ལས་འགོ་བཙུགས་ཏེ་ཟླ་རིམ་གྱི་གསོ་བའི་ཞབས་ཏོག་ཚུ་རྡོ་མཁར་གྲོང་ཡུལ་སྨན་ཁང་དང་བ་ལེ་སྒང་གྲོང་ཡུལ་སྨན་ཁང་ནང་ལས་བཀོ་ས་ཡི་ར་བྱིན་དགོ་པའི་ཡིག་ཚང་བཀས་རྒྱ་ཅིག་བྱིན་ནུག། ཏེ་སྒོ་བཞི་རྒཔོ་དང་འཁྲིལཝ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་གློག་མེ་ཀཝ་དགོ་པའི་སྐོར་ལས་ཞུ་བ་ཕུལ་ཏེ་ཡོདཔ་ལས་མགྱོགས་པ་ར་ལྷོད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ལས་མིའི་ཞིབ་འཇུག་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་ལུ་རྒྱལ་ཁབ་ནང་ལུ་ན་གཞོན་བློ་གཡོག་མེད་པའི་གི་ཚད་གཞི་དེ་བརྒྱ་ཆ་23མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། ན་ཧིང་སྤྱི་ཟླ་11པའི་ནང་བཏོན་ཡོད་མི་སྙན་ཞུ་དང་འཁྲིལ་བ་ཅིན་ཚད་གཞི་དེ་བརྒྱ་ཆ་16མ་ལངམ་ཅིག་ཨིན་མས། སྙན་ཞུ་དེ་ནང་ལུ་སྤྱིར་བཏང་གི་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་4ལྷགཔ་ཅིག་ལུ་ལྷོད་དེ་ཡོདཔ་སྦེ་བཀོད་ནུག། ཞིབ་འཇུག་དང་འཁྲིལཝ་ད་སྤྱི་ཟླ་དང་པ་དང་གསུམ་པའི་བར་ན་ན་གཞོན་ལཱ་གཡོག་མེད་མི་ཚུ་གི་གྲས་ལས་རྒྱ་ཆེ་སུ་ཅིག་ཕོ་སྐྱེས་ཚུ་འདུག་ཟེར་ཨིན་མས། དེ་ཡང་ན་གཞོན་ལཱ་གཡོག་མེད་མི་ཕོ་སྐྱེས་བརྒྱ་ཆ་26དང་ཕྱེད་ལྷགཔ་ཅིག་དང་ཨམ་སྲུ་བརྒྱ་ཆ་20མ་ལངམ་ཅིག་ཨིན་མས་ཟེར་བཀོད་ནུག། ད་རུང་སྙན་ཞུ་དེའི་ནང་ན་གཞོན་ལཱ་གཡོག་མེད་མི་ཚུ་གི་གྲས་ལས་གྲོང་གསེབ་དང་ཕྱདཔ་ད་ཁྲོམ་སྡེ་ཚུ་ནང་མཐོ་སུ་སྦེ་འདུག་ཟེར་ཨིན་མས། ཏེ་ཞིབ་འཇུག་གི་སྐབས་རྒྱལ་ཁབ་ནང་འཁོད་ལུ་ཁྱིམ་གུང་པ་སྟོང་ཕྲག་གསུམ་ལྷགཔ་ཅིག་ལུ་དྲི་དཔྱད་འབད་ཡོདཔ་ཨིན་མས། ཞིབ་འཇུག་གི་སྐབས་ལཱ་འབད་ཚུགས་པའི་ལོ་ཚད་ནང་གི་མི་རློབས་ཚུ་གི་གྲས་ལས་བརྒྱ་ཆ་64མ་ལངམ་ཅིག་རྐྱངམ་ཅིག་ལཱ་གཡོག་ཚུ་འབད་དོ་ཡོདཔ་སྦེ་མཐོང་ནུག། གྲོང་གསེབ་ས་གནས་ཚུ་ནང་ལཱ་འབད་ཚུགས་པའི་ལོ་ཚད་ནང་གི་མི་རློབས་ཚུ་གི་གྲས་ལས་ལཱ་གཡོག་ཡོད་མི་བརྒྱ་ཆ་67ཡོདཔ་ད་ཁྲོམ་སྡེ་ས་གནས་ཚུ་ནང་བརྒྱ་ཆ་59མ་ལངམ་ཅིག་ཨིན་མས། དེ་གུ་སྤྱི་ཟླ་དང་པ་དང་གསུམ་པའི་བར་ན་ལཱ་འབད་ཚུགས་པའི་ལོ་ཚད་ནང་ཨིན་མི་ཕོ་སྐྱེས་བརྒྱ་ཆ་73མ་ལངམ་ཅིག་ལཱ་གཡོག་འབད་དོ་ཡོདཔ་ད་ཨམ་སྲུ་འབད་བ་ཅིན་བརྒྱ་ཆ་54ལྷགཔ་ཅིག་ར་ཨིན་མས། ལས་ཚན་ཚུ་གི་གྲས་ལས་ལཱ་གཡོག་གི་ཚད་གཞི་མཐོ་ཤོས་ར་སོ་ནམ་དང་ནགས་ཚལ་ལས་ཚན་ནང་དང་དམའ་ཤོས་ར་དམག་སྡེ་ཚུ་ནང་ཨིནམ་སྦེ་བཀོད་ནུག། ཏེ་རྫོང་ཁག་ཚུ་གི་གྲས་ལས་ལཱ་གཡོག་གི་ཚད་གཞི་མཐོ་ཤོས་ར་མགར་ས་དང་པདྨ་དགའ་ཚལ་ལུ་བརྒྱ་ཆ་99.5 ཡོདཔ་ད་དམའ་ཤོས་ར་དགེ་ལེགས་ཕུག་ཁྲོམ་སྡེ་ནང་བརྒྱ་ཆ་90.5 ལྷགཔ་ཅིག་ཡོད་མི་འདི་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཟླཝ་གསུམ་གྱི་བར་ན་ལས་མི་40འདི་ན་ཧིང་སྤྱི་ཟླ་དགུ་པའི་ནང་ལས་འགོ་འདྲེན་འཐབ་ནི་འགོ་བཙུགས་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ཟླཝ་གསུམ་གྱི་བར་ན་40ཚར་རེ་འབད་མི་དེ་གིས་རྒྱལ་ཁབ་ནང་ལཱ་གཡོག་གི་གནས་ཚད་ཚུ་རྒྱལ་སྤྱིའི་ལས་མི་ཚོགས་པའི་གནས་ཚད་དང་མཐུནམ་སྦེ་ག་དེ་སྦེ་ར་ཡོདཔ་ཨིན་ན་ཧ་གོ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལས་ཕར་སློབ་སྟོན་མཁོ་ཆས་ཚུ་མ་ལང་མི་དཀའ་ངལ་སེལ་ནི་གི་དོན་ལས་གཅེས་སྐྱོང་ལྟེ་བའི་གི་སློབ་སྟོན་པ་ཚུ་ན་ནིང་རྒེད་འོག་ཁོངས་ཕྱི་ལུ་སློབ་གྲྭ་ཆུང་བ་ནང་སྦེ་ཉིནམ་ལྔ་གི་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། མ་གཞི་གཅེས་སྐྱོང་ལྟེ་བ་ཚུ་ནང་ལོ་ན་ཆུང་ཀུའི་སྒང་ལས་ར་ལྷབ་སྦྱང་ཚུ་འབད་ནི་ནང་ལུ་ཁག་ཆེ་ཤོས་ཅིག་ཨིན་རུང་ལྟེ་བ་ཚུ་ནང་ལས་ཕར་གཞུང་གིས་བྱིན་མི་ཨ་ལུ་རྩེདམོ་རྩེ་ནི་གི་ཅ་ཆས་ཚུ་བརྩིས་ཏེ་མཁོ་ཆས་ཚུ་མི་འོང་དོ་ཡོདཔ་ཨིན་མས། སྦྱོང་བརྡར་འདི་ནང་སློབ་སྟོན་པ་ཚུ་ལུ་ཤིང་དང་གོ་ལ་དེ་ལས་ཆུ་ཤུབས་ཚུ་ལག་ལེན་འཐབ་སྟེ་སློབ་སྟོན་མཁོ་ཆས་བཟོ་ཐངས་ཀྱི་རིག་རྩལ་ཚུ་སྟོན་བྱིན་ནུག། ཏེ་ཐབས་ལམ་འདི་ལས་བརྟེན་གྲོང་གསེབ་ཀྱི་ས་གོ་ཚུ་ནང་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལས་ཕར་ཨ་ལུ་ཚུ་གི་ལྷབ་སྦྱང་ལས་རིམ་ཚུ་ཡར་དྲག་འགྱོ་བའི་རེ་བ་འདུག། རྫོང་ཁག་གི་ཁ་ཐུག་ལས་དང་རྒེད་འོག་གི་ཁ་ཐུག་ལས་དང་ཨེ་སི་ང་བཅས་ཨ་ལུ་གཅེས་སྐྱོང་ལྟེ་བ་ཚུ་ལུ་ད་བ་ཇེཊ་ཚུ་མ་འདྲཝ་སོ་སོ་སྦེ་སྤྲོད་བཞག་བཞགཔ་མིན་འདུག་པ་ལགས། ཨ་ནི་རྩེདམོ་འདི་ཚུ་ཉུང་ནི་འདི་གིས་གདོང་ལེན་འདི་ལེ་ཤ་ཅིག་ར་བྱུང་མས་ཟེར་ཞུ་དོ་ལགས། འགོ་དང་པ་འགོ་བཙུགསཔ་ད་འདི་གཞུང་གིས་བྱིན་མི་སྨོ་ལགས་ཅ་ལ་ཚུ། ཨིན་དེ་གིས་ར་འབད་རུང་ང་བཅས་ཀྱིས་ཅ་ཆས་ཚུ་ཚབ་བཙུགས་དགོ་པས་ལགས། ཨ་ནི་འབདཝ་ད་ལུ་ཕམ་ཚུ་ལུ་བསྡུ་ལེན་འབད་གེ་ཟེར་ཕམ་ཚུ་ལུ་ཕམ་ཉམ་ཆུང་གི་ཕམ་འབད་མི་འདི་མང་ཡུལ་མིན་འདུག་སྨོ། མ་གཞི་གཅེས་སྐྱོང་ལྟེ་བ་ཚུ་ནང་ལས་ཕར་དེ་བཟུམ་མའི་དཀའ་ངལ་ཚུ་ཡོད་རུང་སློབ་སྟོན་པ་ཚུ་དང་འཁྲིལཝ་ད་གནས་སྟངས་འདི་གིས་ལེགས་ཤོམ་འགྱོ་བའི་རེ་བ་ཡོད་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་ཕྱགས་སྙིགས་ཚུ་ལག་ལེན་འཐབ་སྟེ་མཁོ་ཆས་མ་འདྲཝ་བཟོ་ཐངས་ཚུ་ལྷབ་དོ་ཡོདཔ་ལས་ཁོང་རའི་བློ་རིག་དང་རིག་རྩལ་ཚུ་ཡར་དྲག་བཏང་ཚུགས་ཏེ་འདུག། ཏེ་ཅ་ལ་མ་མངམ་སྦེ་བཟོ་ཚུགས་ནི་མས། ཏེ་བཟོ་ཚུགས་པའི་སྒང་ལས་ཏེ་ཁོང་ཨ་ལོ་ཆ་ཁྱབ་ཀྱིས་ནམ་དང་ནམ་ར་ཏེ་ལག་ལེན་འཐབ་རུང་འཐབ་ཆོག་ཆོག་སྦེ་ཡོད་པའི་སྒང་ལས་ཁོང་ར་གི་སྤྲོ་བ་དང་སེམས་ཤུགས་དང་འདོད་འདི་ཚུ་ཡང་ཏེ་ཨ་རྟག་དང་མ་འདྲཝ་སྦེ་ཏེ་ཁོང་ར་ལུ་ཏེ་བྱུངམ་མས་ཟེར་ཞུ་ནི། དེ་གུ་ལུ་ཏེ་གཞུང་གིས་མ་དངུལ་ར་འབད་དེ་འབད་རུང་ར་ཏེ་དེ་གིས་ལེ་ཤ་གིས་སྦེ་སོར་འཇགས་འབད་ཚུགས་པས། ཏེ་ར་རོགས་འདི་ཚུ་གིས་བསྡུ་སྟེ་སྦེ་ང་བཅས་ཀྱི་ཨ་ལོ་གི་ཅ་ཆས་འདི་ཚུ་བཟོ་བཏུབ་ནི་མས་ཟེར་ཞུ་ནི་ལགས། དེ་ལས་འདི་མ་ཚད་ང་བཅས་ཀྱི་ཕམ་ཚུ་ལུ་ནཱ་ལས་ཐོབ་པའི་གི་ཡོན་ཏན་གྱི་སྟེང་ལས་གནས་སྐབས་དང་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་ང་བཅས་ཀྱི་ཕམ་ཚུ་ལུ་གོ་བ་བརྡ་སྤྲོད་འབད་དེ་ལས་ང་བཅས་སྦྱོང་བརྡར་རེ་བྱིན་འབདཝ་ད་ལུ་ང་བཅས་ཀྱི་ཨ་ལོ་ཚུ་ལུ་ཅ་ཆས་ཚུ་བཟོ་ཚུགས་པས་ཟེར་ལགས། འདི་མ་ཚད་ང་བཅས་ཀྱི་མཐའ་འཁོར་འདི་ཚུ་ཡང་ཧིང་སངས་ས་བཞག་ནི་གི་ལུ་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། མི་ཅ་ལ་འདི་ཚུ་ནི་ཤོག་གུ་ར་འདི་ཚུ་ཨ་ནི་འདི་ཚུ་གིས་ད་རྩེདམོ་རྩེ་ནི་གི་དོན་ལས་ཅ་ལ་འདི་ཚུ་ག་དེ་སྦེ་བྱུང་ནི་ཨིན་ན་གི་སྦྱོང་བརྡར་འདི་ཚུ་མ་ཐོབ་ཐོབ་སྦེ་ཐོབ་ཅི་ཟེར་ཞུ་དོ། ང་ར་ལོག་སྟེ་ལྟེ་བ་ནང་ལུ་འགྱོཝ་ད་ལུ་ཨ་ལོ་འདི་ཚུ་གི་ཕམ་འདི་ཚུ་ལུ་ང་གིས་ཐོབ་མི་གི་རིག་པ་འདི་ཚུ་དང་དེ་སྦེ་འབདཝ་ད་མ་ལྟེ་བ་ནང་ལུ་ད་ཅ་ལ་མ་ལང་མི་གི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཞུ་དོ། རྫོང་ཁག་ཤེས་རིག་ལས་ཚན་གྱིས་ཡུན་བརྟན་གྱི་ཐབས་ཤེས་དང་ཤེས་རིག་དང་འབྲེལ་བའི་མཁོ་ཆས་ཚུ་ཡར་དྲག་གཏང་ནི་གི་དོན་ལས་སློབ་སྟོན་པ་ཚུ་ལུ་དེ་བཟུམ་གྱི་རིག་རྩལ་སྦྱོང་བརྡར་ཚུ་འཕྲོ་མཐུད་དེ་ར་བྱིན་ནི་གི་འཆར་གཞི་འདུག། ཏེ་སྦྱོང་བརྡར་དེ་ནང་སློབ་སྟོན་པ་20ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ཚོགས་སྡེ་གི་གནམ་བྱཱར་གྱི་ཚོགས་ཐེངས་ནང་ལུ་ས་སྟོང་དང་ཁོངས་སྟོང་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ནི་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་གིས་བར་ལིན་ལུ་སྦེ་Special Award for Decentralized ID ཟེར་མི་དམིགས་བསལ་གྱི་རྟགས་མ་ཐོབ་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཟླཝ་གསུམ་གྱི་བར་ན་བཏོན་མི་ལས་མི་40སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་23དེ་ཅིག་ལུ་ལྷོད་དེ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་སིམ་སིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རེམ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་2གཟའ་ཉིམ་ལུ་དྲོ་པ་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་ཚུ་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་ སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་སོན་ཤིང་གི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མེད་དོ་སྦེ། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་གྲུབ་པ་ཆུ་ཚོད་8དང་སྐར་མ་24ཚུན་བཟང་མི་ཁར་པད་ཉི་ཡང་ཕོགཔ་ལས་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མེད་དོ་སྦེ། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་སྤྱི་ཟླ་དྲུག་པའི་སྤྱི་ཚེས་9གཟའ་ཟླཝ་ལུ་ཚོགས་ནི་ཨིན་པའི་གཏན་འཁེལ་སོང་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་12གཟའ་ཕུརཔ་ལུ་ཚོགས་ནི་སྦེ་ཚེས་གྲངས་བསྒྱུར་བཅོས་སོང་ཡོདཔ་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། འབྲུག་གི་བྲིན་ཚོང་གི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1762155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གི་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊྲལ་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ད་གཞན་མཁོ་ཆེ་བའི་རིགས་ཚུ་རིན་མེད་སྦེ་ཐོབ་ཚུགས་ཟེར་ཨིན་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་ཤོས་100བསྐྱར་གསོ་འབད་བ་ཅིན་ཁ་རྗེ་གདམ་འཐུའི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་གི་བྲིན་ཚོང་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཆུ་ཁ་རྫོང་ཁག་སྤ་ག་གཡུས་ཚན་ནང་ལུ་ཡོད་པའི་ཧི་མ་ལ་ཡན་གུ་རུབ་འདི་གནམ་ལོ་2017ལུ་རྒྱལ་ཐོག་མཐོ་རིམ་སློབ་གྲྭ་ལས་མཐར་འཁྱོལ་ཏེ་ཡོད་མི་ཚེ་རིང་རྡོ་རྗེ་དང་བི་ཀཱཤ་གུ་རུང་གིས་གཞི་བཙུགས་འབད་བའི་ཤུལ་ལུ་སྤྱི་ལོ་2018ལུ་ཁོང་ན་གཞོན་གསུམ་གྱིས་བཅའ་མར་གཏོགས་ཡོདཔ་ད་ད་རེས་བཟུམ་ཅིག་འབད་བ་ཅིན་ཧི་མ་ལ་ཡན་གུ་རུབ་འདི་ནང་ཁོང་ན་གཞོན་བསྡོམས་11ཡོདཔ་ཨིན་པས། 2017ལུ་ཏེ་ཞབས་ཀྱི་གསོལ་རས་བཟུམ་ཅིག་ཨིན་ལགས། ཏེ་PSL ཟེར་Priority Sector Lending ཟེར་རྒྱབ་སྐྱོར་གནང་སྟེ་ལགས་RMA གིས་ལགས། དེ་དང་འཁྲིལ་ཁར་ཏེ་བེངཀ་གིས་སྦེ་ང་བཅས་ལུ་70%དང་ཏེ་ང་བཅས་ར་30%སྦེ་སྦེ་གཞི་བཙུགས་ཅིག་འབད་ཡི་ཟེར་ཞུ་ནི་ལགས། ཧི་མ་ལ་ཡན་ཅིཔསི་བཟོ་གྲྭ་ཁང་འདི་ནང་ཅིཔསི་འདི་ཚུ་གཙོ་བོ་ཀེ་བ་གིས་བཟོ་ནི་འདི་གིས་སྤ་ག་གཡུས་ཚན་གྱི་མི་སེར་སོ་ནམ་པ་ཚུ་ལུ་ཀེ་བ་གི་ཚོང་འབྲེལ་འཐབ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ང་བཅས་མི་སེར་ལུ་འདི་ནཱ་གཡུས་ཀྱི་ཉེ་འདབས་ལུ་འབད་བ་ཅིན་ཏེ་སྟབས་འདི་དེ་ར་བདེ་ཟེར་ཞུ་ནི་ལགས། ཏེ་ད་ག་ར་གིས་འབད་རུང་ཏེ་ང་བཅས་ར་སོ་ནམ་གྱི་ལཱ་འབད་མི་ཚུ་གིས་ཏེ་ཨ་ནི་བཟུམ་གྱི་ལཱ་འབད་མི་ལུ་ཏེ་རྒྱབ་སྐྱོར་འདི་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་གྱིས་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཚོང་འབྲེལ་འདི་མར་ཕྱི་རྒྱལ་ཁབ་ལས་ནང་འདྲེན་འབད་མི་དགོ་པས་ལགས། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་ར་ཅིཔསི་གི་ཕེཀ་ཊི་རི་འདི་གིས་ཏེ་ང་བཅས་མི་སེར་ལུ་ག་དེམ་ཅིག་ཕན་པ་འདུག་ག། ཏེ་ཨ་ནི་འདི་ཏེ་ག་ར་གིས་མཁྱེན་ས་ཨིན་པས་ཟེར་ཞུ་ནི་ལགས། ཅིཔསི་བཟོ་ཐངས་འདི་ཡང་དང་པ་ར་ཀེ་བ་འདི་ཚུ་ཧོད་ཀྱི་ནང་བླུགས་ཞིནམ་ལས་ཧིང་སངས་ས་སྦེ་འཁྱུཝ་ཨིན་པས། དེ་ལས་ཀེ་བ་ཚུ་པགས་ཀོ་ལེགས་ཤོམ་སྦེ་བཤུ་ཞིནམ་ལས་ཧོད་འདི་ནང་བླུགསཔ་ཨིན་པས། དེ་གི་ཤུལ་ལས་ཀེ་བ་འདི་ཚུ་ཧོད་འདི་ནང་བླུགས་ཞིནམ་ལས་མཉམ་ཏོག་ཏོ་སྦེ་བཏོགཔ་ཨིན་པས། ཀེ་བ་འདི་ཚུ་ཧོད་འདི་ནང་བླུགས་ཞིནམ་ལས་ཆུ་ཧིང་སངས་ས་སྦེ་བཏོན་བཏངམ་ཨིན་པས། དེ་ལས་ ཀེ་བ་འདི་ཚུ་འཕྲུལ་ཆས་འདི་ནང་བླུགས་ཞིནམ་ལས་བརྔོཝ་ཨིན་པས། ཀེ་བ་ཚུ་བརྔོ་ཚར་ཞིནམ་ལས་ཧོད་འདི་ནང་བླུགས་ཞིནམ་ལས་རྫས་འགྱུར་ཚུ་ཚངམ་སྦེ་བླུགས། ལེགས་ཤོམ་སྦེ་བསྒྱིར་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་ཅིཔསི་གི་ཧོད་ནང་བླུགས་པར་བསྐྱལཝ་ཨིན་པས། ཁང་མིག་འདི་ནང་ལྷོད་ཞིནམ་ལས་ཅིཔསི་ཚུ་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། We have been marketing ང་བཅས་ཀྱི་ཅིཔསི་འདི་ཁྲོམ་ཁ་ལུ་ཚོང་འབྲེལ་འཐབ་སྟེ་ལོ་ངོ་བཞི་དེ་ཅིག་ཡར་སོ་ཡི། ཅིཔསི་འདི་ཚོང་འབྲེལ་གྱི་དོན་ལུ་གསརཔ་ཅིག་ཨིན་ཏེ་གིས་འབད་རུང་ཚོང་འབྲེལ་གྱི་ཐད་ཁར་ལྷོདཔ་ད་ལེགས་ཤོམ་སྦེ་ར་འགྱོ་སྟེ་ཡོདཔ་ཨིན། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཅིཔསི་འདི་ཚོང་འབྲེལ་གྱི་དོན་ལུ་ནང་འཁོད་ཀྱི་ཚོང་ཁང་ག་ཏེ་ལུ་ཡང་ཏེ་བཀྲམ་སྤེལ་འབད་དེ་ཡོདཔ་ཨིན། དེ་བཟུམ་སྦེ་སུ་པར་མར་ཀེཊ་སྦོམ་ཚུ་ནང་ཡང་བཙོང་དོ་ཡོདཔ་ཨིན། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཧི་མ་ལ་ཡན་ཅིཔསི་ཟེར་ལགས་ཨ་ནི་ཟ་ནི་གི་འདི་མཐུན་རྐྱེན་འདི་ཏེ་ག་ཏེ་ར་བསྐྱལ་དོ་ཟེར་བ་ཅིན་ལགས་ཕར་བུམ་ཐང་ཀྲོང་གསར་དར་དཀར་ན་དབང་འདུས་སྤུ་ན་ཁ་ཆུ་ཁ་འདི་ཚུ་ནང་ང་བཅས་ཀྱིས་བཀྲམ་སྤེལ་འབད་དོ་ཟེར་ཞུ་ནི་ཨིན་ལགས། དེ་བཟུམ་གྱི་བཟོ་གྲྭ་ཁང་ཅིག་གཞི་བཙུགས་འབད་མི་དེ་གིས་ད་རེས་ན་གཞོན་ཚུ་གི་གཡོག་གི་གོ་སྐབས་སྤྲོད་ཚུགསཔ་མ་ཚད་ལཱ་གཡོག་དེ་ལས་བརྟེན་ཁེ་ཕན་ཡང་སྦོམ་སྦེ་ར་བྱུང་སྟེ་ཡོདཔ་ཨིན། ལཱ་དེ་ལས་བརྟེན་ང་ང་རའི་གི་ཕམ་སྤུན་ཆ་ཚུ་ལུ་ཆ་རོགས་འབད་དེ་ར་ཡོད། ད་ལས་ཕར་ར་འབད་རུང་བཟོ་གྲྭ་ཁང་དེ་ནང་ལཱ་འབད་དེ་ཕམ་སྤུན་ཆ་ལུ་ཕན་བཏགས་ནི་གི་རེ་བ་ཡོད། ཧི་མ་ལ་ཡན་ཅིཔསི་བཟོ་གྲྭ་ཁང་དེ་གིས་མ་འོངས་པ་ལུ་ན་གཞོན་དང་འབྲེལ་བའི་གི་ལཱ་གཡོག་གི་གྱངས་ཁ་ཡར་སེང་འབད་ནི་དང་ཅིཔསི་གི་ཚོང་འབྲེལ་དེ་ང་བཅས་རའི་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་བང་ལ་དེཤ་དང་སིང་ག་པོར་ཚུ་ནང་ལུ་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཚུ་འདུག། དེང་སང་དུས་ཀྱི་འགྱུར་བ་དང་བསྟུན་ཅིཔསི་བཟོ་གྲྭ་ཁང་དེ་ནང་འཕྲུལ་ཆས་ཚུ་གསརཔ་མཁོ་སྒྲུབ་འབད་དེ་ཅིཔསི་གི་མཐུན་རྐྱེན་བཟོ་མི་དེ་དཔེ་སྟོན་བཟང་པོ་ཅིག་ཨིན་པས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་སྔོན་བྱོན་རྒྱལ་བ་གོངམ་ཚུ་གི་སྐབས་ལས་ར་ཡ་ཁྲ་ཟེར་རྒྱུ་ལུག་དང་གཡག་གི་བལ་ལས་བཟོ་བའི་སྐུདཔ་ཚུ་ཚོས་སྣ་ཚོགས་བསྒྱུར་ཞིནམ་ལས་འཕྲུལ་ཐག་དང་སྤང་ཐག་གུ་བཀལ་ཏེ་མེ་ཏོག་དང་ཁྲ་རིགས་ཚུ་བཙུགས་ཞིནམ་ལས་འཐག་མིའི་རིག་རྩལ་ལུ་འཐག་བཟོ་ཟེར་སླབ་ཨིན། དེ་བཟུམ་མའི་ཁྱད་ཆོས་བཟང་པོ་ཚུ་ཉམས་པ་སྲོག་སྐྱོབ་དང་མི་ཉམས་གོང་འཕེལ་བཏང་ནི་གི་དོན་ལུ་ག་ནི་བ་རྩ་ཆེ་བའི་ཨོ་རྒྱན་གུ་རུ་རིན་པོ་ཆེ་ཡིས་འབད་ནས་བུམ་ཐང་ཁྲོམ་གྱི་སྦུག་ལུ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་རྒྱབ་སྐྱོར་ཐོག་ཨམ་སྲུའི་འཐག་རིག་དང་འཕྲུལ་ཚེམ་སྡེ་ཚན་ཅིག་སྤྱི་ལོ་2015ལུ་གཞི་བཙུགས་འབད་གནང་ནུག། དེ་ལས་ཏེ་སྦྱོང་བརྡར་ཟླཝ་གསུམ་འབད་བའི་གི་ཤུལ་མ་ཏེ་ཨ་ནི་མེ་ཤིན་འདི་ཚུ་ལགས་ཨ་ནི་ང་བཅས་འཕྲུལ་ཚེམ་འདི་ཚུ་རི་ནིའུ་གི་འབད་སྦེ་ང་བཅས་ལུ་ལོན་ནང་འབད་སྦེ་ཏེ་ཐོབ་ནི་གི་གོ་སྐབས་ཐོབ་ཅི་ལགས། སྡེ་ཚན་འདི་ནང་གི་ཨམ་སྲུ་ཚུ་གིས་རང་སོའི་ཁྱིམ་ནང་ལས་འཐག་རིག་སྣ་ཚོགས་སྦེ་འཐག་ཞིནམ་ལས་ཨམ་སྲུའི་འཐག་རིག་དང་འཕྲུལ་ཚེམ་སྡེ་ཚན་གྱི་ཚོང་ཁང་ནང་བཙེམ་ནི་གི་དོན་ལུ་བསྐྱལཝ་ཨིན་པས། ཅིག་ཨ་ནི་ད་ལྟོ་ཨ་ནི་པྲོ་ཌཀ་བཟོ་མི་འདི་ལགས་ཨལ་བམ་ཀ་བར་ཟེར་སླབ་ཨིན། ཏེ་ཨ་ནི་འབད་བ་ཅིན་ང་བཅས་གོ་ལ་ག་ཅི་བཟུམ་གྱི་བཟོ་བཏུབ་ཟེར་ལགས། ཏེ་ང་བཅས་ཨ་ནི་བཟོཝ་ད་ཧེ་མ་ར་ཨ་ནི་མེན་མེ་ཊི་རི་ཡལ་ལགས་ཨ་ནི་ཕྱི་ནང་གི་ཨ་ནི་མེན་མེ་ཊི་རི་ཡལ་ཕྱི་ཁ་གི་ཨ་ནི་གོ་ལ་འདི། ཏེ་དེ་གུ་ང་བཅས་ཀྱིས་ཨ་ནི་པེསི་ཊིང་ཟེར་སླབ་སྦེ་སྦེ་ཏེ་ཨ་ཙི་ས་ཏོག་ཏོ་སྦེ་སྡོད་ནི། དེ་ལས་འདི་ནང་དེ་ལས་ད་རུང་ཨ་ནི་ཆུ་ཡང་མ་འཛུལ་ནི་ལགས། ཝ་ཊར་པུ་རུཕ་ཨིང་སྐད་ནང་འབད་བ་ཅིན་ཝ་ཊར་པུ་རུཕ་སྦེ་སླབ་མས། ཏེ་ཨ་ནི་ནང་ན་མ་འཛུལ་ནི་གི་དོན་ལས་ཏེ་ང་བཅས་ཨ་ནི་པེསི་ཊིང་འདི་ཚུ་བཞག། དེ་ལས་ཏེ་འདི་བཞག་པའི་ཤུལ་ཨ་ནི་ད་རུང་ཨ་ནི་ནག་ཤབ་ད་རུང་ཨ་ཙི་ཙི་ཕི་ནི་ཤིང་གི་དོན་ལས་ནག་ཤབ་ཅིག་བཀལ་སྦེ་སྦེ་དེ་ལས་པུ་ར་ང་བཅས་ཨ་ནི་བཙེམ་ཚརཝ་ད་དེ་ལས་འབདན་ཏེ་ཨ་ནི་ང་བཅས་ཨ་ནི་ཨལ་བམ་ཀ་བར་པྲོ་ཌཀ་གི་ཨ་ནི་ཕི་ནི་ཤིང་འདི་ཨལ་བམ་ཀ་བར་ཟེར་ཨ་ནི་འདི། ཨམ་སྲུ་སྡེ་ཚན་གྱིས་གནས་སྐབས་གསརཔ་རིག་པ་གསརཔ་གཡོག་བཀོལ་ཏེ་དེང་སང་གི་དུས་ལུ་མཁོ་ཆེ་བའི་གི་ཅ་ལ་སྐད་ཅུང་ཨལ་བམ་ཀ་བར་དང་ཧེནཌ་བེག་པེན་སིལ་བེག་རྫ་གདན་ལ་སོགས་པ་ཚུ་ཡང་བཟོ་སྲོལ་འདུག། ཏེ་ང་བཅས་ར་ནཱ་ཆ་རོགས་འདི་ཚུ་ཁོང་ཧོམ་བེསཌ་ཝར་ཀར་ཁྱིམ་ནང་སྡོད་མི་འདི་ཚུ་གིས་ཁོང་གིས་ག་ཅི་བཟོ་མི་ཅ་ལ་འདི་ནཱ་ཨའུཊ་ལེཊ་ནང་འབག་འོང་། ཨའུཊ་ལེཊ་ནང་ལས་ང་བཅས་ཀྱིས་ག་ཁོང་གི་ག་ཨིན་མི་གོང་ཚད་འདི་ང་བཅས་ཀྱིས་ག་ཨིན་པས་བཙོང་། ཏེ་ཨ་ནི་ཏི་རུ་འདི་ད་རུང་ཡར་ཁྱེད་ཀྱིས་ཨ་ནི་ཅ་ལ་འདི་བཙོང་ས་ཨིན་སྨ་རེ་ཟེར་དཀྱི་ར་འབད་བ་ཅིན་དཀྱི་ར། མཕ་ལར་འབད་བ་ཅིན་མཕ་ལར། ཏེ་ཨ་ནི་བཙོང་ས་ཨིན་ཟེར་སླབ་སྦེ་སྦེ་འདི་བཏང་། ཏེ་ཨ་ནི་ཏི་རུ་འདི་ག་ཨིན་པས་སྦེ་ཏེ་ཆ་རོགས་འདི་ཚུ་ལུ་ལོག་སྟེ་བགོ་བཤའ་རྐྱབ་བྱིན་མི་ཟེར། ལྷག་པར་དུ་ཨམ་སྲུའི་འཐག་རིས་དང་འཕྲུལ་ཚེམ་སྡེ་ཚན་གྱིས་བུམ་ཐང་སོ་ནམ་ལས་ཁུངས་ཀྱི་རྒྱབ་སྐྱོར་ཐོག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་འབད་ཚར་བའི་ཤུལ་ལས། ད་ཧེ་མ་འདི་ཏེ་ཨ་ཙི་ཙི་ཧམ་ཧོམ་སྦེ་ག་ནི་མ་ཤེས་པར་ལུས་འབདཝ་ད་འདི་ཏེ་གནམ་མེད་ས་མེད་ཅིག་ང་བཅས་ལཱ་ཡང་གནམ་མེད་ས་མེད་ཅིག་ལེགས་ཤོམ་སྦེ་འགྱོ་མ་བཏུབ། ཏེ་ཤུལ་མ་ལས་ང་བཅས་ད་ཨ་ནི་ཡར་DMC ནང་ལས་སར་ཊི་ཕི་ཀེཊ་ཅིག་ཐོབ། དེ་ལས་ཏེ་ང་བཅས་ཨ་ཙི་ཕོར་མ་ལི་སྦེ་སྨོ་ལགས། ཨིང་སྐད་ནང་ཟེར་འབད་བ་ཅིན་ཏེ་ཕོར་མ་ལི་ཟེར་ཏེ་ནཱ་ལྕམ་མཁར་ཁྲོམ་ནང་ས་གོ་ཅིག་ལེན། ཁྱིམ་ནང་སྡོད་པའི་རིང་ལུ་རི་ནུ་གི་ཁ་ཐུག་ལས་ཕེལ་ཊིང་གི་ཊེ་ནིང་ཅིག་གནང་ཡི་ལགས། ཏེ་ཨ་ནཱ་ང་བཅས་ན་གཞོན་ལྔ་དེ་ཅིག་ཇོ་ཡིན་འབད་བས་ལགས། ཏེ་ཕེལ་ཊིང་གི་ཊེ་ནིང་བཟོ་སྦེ་ང་བཅས་ནཱ་ཨམ་སྲུ་ཚོགས་པ་ཟེར་ལགས། ང་བཅས་བུམ་ཐང་ལུ་གུ་རུབ་ཅིག་སྡེ་ཚན་ཅིག་བཟོ་སྦེ་ཏེ་ང་བཅས་ཁོང་དང་གཅིག་ཁར་ལགས་ཇོ་ཡིན་འབད་ལགས། ཨམ་སྲུ་གཅིག་ཁར་ཇོ་ཡིན་འབད་ཏེ་ང་བཅས་འགན་ཁུར་རེ་རེ་བཀལ་ཏེ་ཞུ་ནི་ལགས། དེ་བཟུམ་སྦེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་རྒྱབ་སྐྱོར་ཐོག་སྡེ་ཚན་འདི་ནང་གི་འཐུས་མི་ཚུ་རྒྱ་གར་ནིའུ་ལྡི་ལི་ལུ་ཚོང་རིག་འགྲེམས་སྟོན་ནང་བཅའ་མར་གཏོགས་ནི་གི་གོ་སྐབས་ཡང་ཐོབ་སྟེ་འདུག། ཏེ་རི་ནུ་གིས་ཨ་ནི་ཊེ་ལ་རིང་གི་ཊེ་ལེནཊ་ཅིག་གོ་སྐབས་ཅིག་གནང་སྦེ་དེ་ལས་ཨ་ནི་ཊེ་ལ་རིང་ནང་ཊེ་ལེནཊ་ནང་འཛུལ་སྦེ་དེ་ལས་ཨ་ནི་གི་གུ་རུབ་ནང་ལཱ་འབད་དེ་ཧེ་མ་ལས་ར་ཡོད་ཟེར་ཞུ་ནི་ལགས། ཏེ་དེ་ལས་ཏེ་ཕན་ཐོགས་འདི་འདུག་ཟེར་ཞུ་ནི་ལགས། ཕན་འདི་ཐོགས་པས་ཟེར་ཞུ་ནི་ལགས། ཏེ་ཨ་ནི་ཨ་ལུ་ཚུ་གཅིག་ཁར་ཏི་རུ་ཨ་ཙི་རེ་ཕན་ཐོགས་འདི་འདུག་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ཨམ་སྲུའི་འཐག་རིས་དང་འཕྲུལ་ཚེམ་སྡེ་ཚན་འདི་ནང་འཐུས་མི་18ཡོདཔ་ད་དེ་གིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་གཏང་ནི་ལུ་ཕན་ཐོགས་པ་གིས་མ་ཚད་ན་གཞོན་ཚུ་ལུ་གཡོག་གི་གོ་སྐབས་བཟོ་དོ་ཡོདཔ་ད་ཨམ་སྲུ་རང་རང་སོ་སོའི་མི་ཚེ་འཚོ་བའི་གནས་སྟངས་སྐྱོང་ནི་ལུ་ཕན་སྦོམ་སྦེ་ཐོགས་ཏེ་འདུག། སྐུ་གཟུགས་བཟང་པོ། ང་ར་ངེ་གི་མིང་འདི་འབད་བ་ཅིན་དབང་ཕྱུག་རིན་ཆེན་སླབ་ཨིན། ང་ར་གཡུས་འདི་འབད་བ་ཅིན་ཆེམ་ལུ་ལས་ཨིན། ཏེ་འབྲུག་པ་ཨ་ཙི་ར་ཨོམ་རྐྱབ་པར་འགྱོ་དོ། ངེའི་མིང་མིག་མོ་མོ་ཨིན། ང་གཡུས་ཐང་ཅིག་ལས་ཨིན། ད་ལྟོ་འབད་བ་ཅིན་ང་ཨོམ་རྐྱབ་པར་འགྱོ་བའི་སྒང་ཨིན། ངེའི་མིང་འདི་འབད་བ་ཅིན་ཚེ་རིང་རྡོ་རྗེ་ཨིན་ལགས། གཡུས་འབད་བ་ཅིན་སྟོང་རྒྱ་ལས་ཨིན་ལགས། ང་འབྲུག་པ་ཨ་ཙི་ར་ནང་ཨོམ་རྐྱབ་པར་འོངམ་ཨིན་ལགས། ངེའི་མིང་འདི་འབད་བ་ཅིན་ཚེ་རིང་ཆོས་སྒྲོན་ཨིན་ལགས། ངེའི་གཡུས་འདི་འབད་བ་ཅིན་སྟོང་རྒྱ་ལས་ཨིན་ལགས། ང་ཨོམ་རྐྱབ་པར་འགྱོ་ནི་སྦེ་ཨིན་ལགས། འབྲུག་པ་ཨ་སྟག་ར་རྟ་ལམ་སྟོང་རྒྱ་ཉིན་འཕེལ་དང་མཁས་གྲུབ་ཀྱི་གཡུས་ཁར་ཁྱིམ་གོང་གྲངས་47ལས་རང་རང་སོ་སོ་གི་བ་ལས་ཐོན་པའི་གི་ཨོམ་རྐྱབ་པར་འགྱོ་དོ་ཡོདཔ་ཨིན་པས། ཨོམ་འདི་ཚུ་ཨོམ་བཟོ་གྲྭ་འཕྲུལ་ཁང་འདི་ནང་བསྐྱལ། དེ་ལས་ཨོམ་ལི་ཊར་ག་དེ་ཅིག་བསྐྱལ་ཡི་ག་ཐོ་བཀོད་འབད་ཞིནམ་ལས་རོགས་རང་རང་སོ་སོ་གི་ཁྱིམ་ནང་འགྱོཝ་ཨིན་པས། ང་བཟུམ་ཅིག་འབད་བ་ཅིན་ད་ལྟོ་ཁྱིམ་དུ་ལས་ཨིན། ཨོམ་ཁྱིམ་དུ་གི་ཨོམ་གྱི་འཕྲུལ་ཁང་གི་ནང་ལུ་ཨིན། ཏེ་འབྲུག་པ་ཨ་སྟག་ར་ཨོམ་འདི་བསྐྱལ་སྦེ་ཏེ་ཨ་ནི་སྦེ་ར་ལོག་འགྱོ་དོ་ཟེར་ཞུ་དོ་ལགས། ད་རེས་བཟུམ་ཅིག་འབད་བ་ཅིན་མཁས་གྲུབ་ཀུན་ཕན་ཨོམ་སྡེ་ཚན་གྱིས་ཨོམ་ལས་ཐོན་པའི་གི་ཐོན་སྐྱེད་མར་དང་དར་ཚིལ་ཚུ་བཟོ་ནི་ལུ་གཙོ་བོ་བཏོན་ཏེ་ཡོདཔ་ཨིན། མར་དང་དར་ཚིལ་བཟོ་ཐངས་འདི་ཡང་གཞན་མི་ཨོམ་འཕྲུལ་ཁང་ནང་བཟོ་དོ་བཟུམ་སྦེ་དང་པ་ར་ཨོམ་འདི་ཚུ་འཕྲུལ་ཆས་འདི་ནང་བླུགས། དེ་ལས་ཟླཝ་དང་མར་སོ་སོ་སྦེ་བཏོན་བཞགཔ་ཨིན་པས། ནུབ་གཅིག་བཞག་པའི་གི་ཤུལ་ལས་དང་པ་ར་མར་བཟོ། དེ་གི་ཤུལ་ལས་དར་ཚིལ་བཟོ་ནི་འགོ་བཙུགསཔ་ཨིན་པས། ང་བཅས་ནཱ་ཨོམ་བསྡུ་འཇོག་ཁང་ནང་ལུ་ང་བཅས་ལཱ་འབད་མི་བཞི་ཡོད་ཟེར་ཞུ་ནི་ལགས། ཏེ་ངེ་གི་འགན་ཁུར་འདི་འབད་བ་ཅིན་ཏེ་མང་ཤོས་ར་མར་ཀེཊ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་ཁོང་གསུམ་འབད་བ་ཅིན་ཏེ་ནཱ་ལུ་པོརོ་སེསི་འབད་ནི་དེ་ལས་ཏེ་ཨོ་ཕིསི་གི་ལཱ་ཕའི་ནེན་ཤཱལ་འདི་ཚུ་བལྟ་ནི་གི་ཁོང་གསུམ་གྱིས་འབད་དོ་ཟེར་ཞུ་ནི་ལགས། ཨོམ་གྱི་རིན་གོང་འདི་ཡང་ཁོང་ར་འཐུ་མི་ཚུ་ལུ་ལི་ཊར་སྦེ་རྩིས་རྐྱབ་དོ་ཡོདཔ་ད་དེ་ཡང་ཟླ་རིམ་གྱི་དངུལ་ཕོགས་སྦེ་རྩིས་རྐྱབ་དོ་ཡོདཔ་ཨིན་པས། འཁོན་སྒྲུབ་ཀུན་ཕན་ཨོམ་སྡེ་ཚན་གྱིས་མ་དང་བདའ་ཚི་ཚུ་གཙོ་བོ་ར་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ཚད་འཛིན་བི་ཨེལ་ཌི་སི་ཨའུཊ་ལེཊ་ནང་བཙོང་དོ་ཡོདཔ་ཨིན་པས། མ་དང་བདའ་ཚི་བཙོང་མི་གི་ཏེ་ཏི་རུ་ཁེབ་ས་འདི་ཏེ་40%དེ་ཅིག་ཏེ་གུ་རུབ་ཀྱི་ཨེ་ཀའུནཊ་ནང་ལུ་དེ་སྦེ་བཙུགས་དོ་ཟེར་ཞུ་ནི་ལགས། ཡར་ལི། ཏེ་གཞན་མི་འདི་ང་བཅས་ར་གི་ཏེ་ལཱ་འབད་མི་གི་ཏོ་ལོབ་རྐྱབ་ནི་དེ་ལས་ག་རི་གི་མེན་ཊེ་ནེནསི་མར་ཁུ་བླུག་ནི་ཏེ་དེ་བཟུམ་སྦེ་བི་ཇི་ལི་གི་ཁྲལ་དེ་ཚུ་ཏེ་བཏབ་ནི་ནང་ལུ་འགྱོ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཨོམ་གྱི་འཕྲུལ་ཁང་དེ་ནང་མ་དང་བདའ་ཚི་གིས་མ་དོ་བར་གཞན་མི་མཐུན་རྐྱེན་ཨའིསི་ཀྲིམ་ཡོ་གརཊ་དང་ཞོ་ཚུ་བཟོ་ནི་གི་འཆར་གཞི་ཚུ་ཡང་ག་ར་བརྩམས་ཏེ་གི་སྦེ་འདུག། ཆུ་ཁ་རྩིབ་མ་གཤམ་ལུ་ཆགས་ཏེ་ཡོད་པའི་གི་རིན་ཧེནཌ་གུ་རུབ་འདི་སྤྱི་ལོ་2015ལུ་འགོ་བཙུགས་ཏེ་ཡོདཔ་ད་དེ་གི་ཤུལ་ལས་སྤྱི་ལོ་2018ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་འབད་དེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་ནང་ཁོང་འཐུས་མི་གསུམ་འདུག། ཏེ་ནཱ་གི་ཞིང་ནང་ལུ་ལཱ་འབད་ནི་འགན་ཁུར་ཚུ་ག་ར་ང་གིས་སྦེ་འབད་དོ་ལགས། ཏེ་ནཱ་ལུ་ག་ཅི་ར་སོན་ཚུ་ག་ཅི་ར་བཏབ་མས་ཟེར་བ་ཅིན་འདི་ཧན་སེ་དགོཔ་ད་མ་ལྕགས་དགོཔ་ད་མ་བྲོ་ཀོ་ལི་མེ་ཏོག་ཀོ་པི་ཚུ་བཏབ་ཨིན་ལགས། དེ་ཡང་གནམ་བྱཱར་དབྱིན་ཟླ་4པ་དེ་ཅིག་ལས་འཇམ་དཔལ་རྡོ་རྗེ་གིས་ལྕངམ་ལེ་ཤ་བཙུགས་དགོཔ་ཡོདཔ་ད་རྩིབ་མ་གཤམ་གྱི་གཡུས་ཚན་ནང་ལས་ལས་མི་ཚུ་འཚོལ་ཏེ་ལྕངམ་བཙུགསཔ་ཨིན་རུང་སྐབས་ཐོག་ཅིག་ཁོ་ར་གིས་ར་འབད་དེ་འདུག། ཚོད་བསྲེ་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཚོང་འབྲེལ་ག་ཅི་ར་འབད་དགོ་རུང་ཀུན་བཟང་འབྲུག་པ་གིས་འབདཝ་ཨིན་པས། ཏེ་གནམ་ལོ་2019ལས་ཏེ་2019ལས་ང་བཅས་ཀྱིས་ནཱ་ཕུན་ཚོགས་གླིང་ལུ་མར་ཀེ་ཊིང་གི་ཨའུཊ་ལེཊ་ཅིག་དགོ་པས་ཟེར་ཏེ་ནཱ་ལུ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ནཱ་ཕུན་ཚོགས་གླིང་ལུ་ད་ལོ་ངོ་གསུམ་དེ་ཅིག་འགྱོ་དོ་ལགས། ད་ལྟོ་ཚོང་ལཱ་གི་ལཱ་འདི་འགོ་བཙུགས་པས་ལགས། ཏེ་ནཱ་ལུ་ང་བཅས་ཀྱིས་ལཱ་འབད་བའི་སྐབས་ལུ་ང་བཅས་ཀྱིས་ནཱ་འདི་གོ་ཌའུན་ཨིན་ལགས། ཏེ་ཚོད་བསྲེ་འདི་ཚུ་ཏེ་ཡར་ལོ་ཀཱལ་གྱི་བེ་ཇི་ཊེ་བཱལསི་ཏེ་ང་བཅས་ར་གི་ཕཱརམ་ལས་རྐྱངམ་ཅིག་མེན་པར་ཡར་ཆུ་ཁ་གི་རྒེད་འོག་གཞན་མི་ཚུ་ལས་ཡང་ཏེ་དེ་ལས་བསྡུ་ལེན་འབད། དེ་གིས་ཡང་མ་དོ་བར་ཏེ་ནཱ་ཆུ་ཁ་རྫོང་ཁག་ལས་མ་ཐོབ་མི་འདི་ཚུ་ཏེ་རྫོང་ཁག་གཞན་རྩི་རང་དར་དཀར་ན་སྤུ་ན་ཁ་འོང་སྟེ་ག་ར་ལས་སཔ་ལའིསི་ག་ར་ཨའི་ཌེན་ཊི་ཕའི་འབད་དེ་ཡོད་པས་ལགས་ང་བཅས་ཚུ་གིས། ད་བདུན་ཕྲག་རེ་རེ་ལུ་ཏེ་ང་བཅས་ཀྱི་བོ་ལེ་རོ་མར་ཀེ་ཊིང་ཝེན་ཡར་དང་མར་འགྱོ་ཡི་ལགས། ལོཌ་གཉིས་གཉིས་ནང་ལུ་འོང་མི་ཟེར་ཞུ་ནི་ཨིན་ལགས། གི་རིན་ཧེནཌ་སྡེ་ཚན་ལས་ཐོན་པའི་ཚོད་བསྲེ་གི་རིགས་ཚུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཁྲོམ་གྱི་ཉེ་འདབས་ལུ་བཙུགས་ཏེ་ཡོད་པའི་གི་རིན་ཧེནཌ་ཚོང་ཁང་ནང་ལས་ཐོབ་ཚུགསཔ་མ་ཚད། ཕུན་ཚོགས་གླིང་གི་ནང་འཁོད་ནང་འབད་བ་ཅིན་ཧོམ་ཌེ་ལི་ཝ་རི་ཟེར་རང་རང་སོ་སོ་གི་ཁྱིམ་ནང་དང་ཚོང་ཁང་ནང་བསྐྱལ་ནི་གི་ཞབས་ཏོག་ཚུ་ཡང་ཕུལཝ་ཨིན་པས། ཏེ་ང་བཅས་ནཱ་ཕུན་ཚོགས་གླིང་ནང་མར་ཀེ་ཊིང་གི་བིཛ་ནེསི་ཅིག་སི་ཊཱཊ་འབདཝ་ད་ལུ་ཏེ་ང་བཅས་ཀྱིས་སི་ཨེསི་ཨའི་བེངཀ་ནང་ལས་སྐྱིན་འགྲུལ་ལས་ཞུ་ཡི་ལགས། བི་སི་སི་ཨེལ་ཟེར་ལགས། བྷུ་ཊཱན་ཀེ་རེ་ཌིཊ་ཀེར་ལི་མི་ཊེཌ་ཟེར་ལགས། ཁོང་གིས་ཡང་ང་བཅས་ལུ་རྒྱབ་སྐྱོར་འབད་ཡི་ལགས། ཏེ་དེ་བཟུམ་སྦེ་ར་Department of Marketing and Agriculture Cooperatives ནང་ལུ་ཏེ་ཁོང་གི་ཁ་ཐུག་ལས་ང་བཅས་ཀྱི་སི་ཊོ་རེཇ་གི་དོན་ལུ་རེཕི་རི་ཇི་རེ་ཊར་དང་ཏེ་ཕི་རི་ཛར་ཏེ་ཨ་ནི་འདི་ཚུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཐིམ་ཕུག་ལུ་འབད་བ་ཅིན་དྲོ་པ་ཆུ་ཚོད་6དང་7གྱི་བར་ན་ཚོད་བསྲེ་ཁྲོམ་ཁ་ལས་རྫོང་ཁག་སོ་སོ་ལས་ཐོན་པའི་ཐོན་སྐྱེད་ཚུ་བསྡུ་ལེན་འབད་དེ་མུ་ཏིག་ཐང་ལུ་བཙུགས་ཏེ་ཡོད་མི་གི་རིན་ཧེནཌ་ཚོང་ཁང་ནང་བསྐྱལཝ་ཨིན་པས། དེ་ལས་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་མ་རུལ་ནི་གི་ཐབས་ལུ་སྡེ་ཚན་འདི་གིས་ མ་བཏུབ་བཏུབ་སྦེ་འདམ་ཤོག་པེ་ཀེ་ཇིང་ཤུ་ཤུ་ནང་ལུ་བསྡམས་ཏེ་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ཏེ་ང་བཅས་ཀྱི་ཚོང་ཁང་ནང་ལུ་ཨ་ནི་གིརིན་ལིཕ་གིརིན་བེ་ཇི་ཊེ་བཱལསི་འདི་ཚུ་འདི་པ་ལཱསི་ཊིཀ་ནང་ལུ་རེཔ་འབད་སྦེ་བཞག་ནི་དེ་ལས་ཨ་ནི་ཨོ་པཱན་སྦེ་བཞག་ནི་མེད་པ་ལགས། ཏེ་པ་ལཱསི་ཊིཀ་ནང་རེཔ་འབད་སྦེ་བཞག་པ་འདི་ང་བཅས་ནཱ་ཁྱེགས་སྒྲོམ་ནང་བཙུགས་ད་ལུ་ལགས་ཁྱེགས་ཀྱིས་སྦེ་ཤུགས་མི་བཏང་མས་ལགས། ཨ་ནི་སྦེ་ཤུ་ཤུ་ནང་བསྡམས་སྦེ་བཞག་ད་ལུ་དེ་ལས་ལྡུམ་ར་ལས་ག་དེ་སྦེ་བཏོག་སྦེ་འབག་ཡང་ཨ་ནི་བཟུམ་སྦེ་ར་ལེགས་ཤོམ་སྦེ་སྡོད་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ཚོད་བསྲེ་ཧེམ་འདི་ཚུ་འདི་མང་ཤོས་ར་ཨ་ནི་རེ་པིང་པ་ལཱསི་ཊིཀ་ཟེར་སླབ་པས་ལགས། ཤུ་ཤུ་འདི་མེན་པར་ཨ་ནི་ཐིན་སྦེ་ཨ་ནི་པེ་ཀིང་པ་ལཱསི་ཊིཀ་སྦེ་ར་འདུག་པ་ལགས། ཨ་ནི་ནང་ལུ་པེཀ་རྐྱབ་སྦེ་བཞག་ཡི་ཟེར་ཞུ་ནི་ལགས། གིརིན་ཧེནཌ་སྡེ་ཚན་འདི་གིས་རྩི་ཁྲ་བཞག་ཐངས་ཚུ་ཡང་དེང་སང་དུས་ཀྱི་འགྱུར་བ་དང་བསྟུན་ཡོངས་འབྲེལ་ཐོག་མརཇ་ERP སིསི་ཊེམ་ལག་ལེན་འཐབ་སྟེ་ག་ཅི་བ་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག། དེ་གིས་ཡང་མ་ཚད་པར་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་ཐོག་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་ཐོབ་ཆོག་ཆོག་སྦེ་བཟོ་སྟེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་གིས་ན་གཞོན་མང་རབས་ཅིག་ལུ་ལཱ་གཡོག་བྱིན་ཡོདཔ་མ་ཚད་ཁོང་ར་འཐུས་མི་ཚུ་ལུ་ཡང་ཁེ་ཕན་སྦོམ་སྦེ་ར་ཐོབ་སྟེ་འདུག། ཏེ་ང་གིརིན་ཧེནཌསི་ནང་ལཱ་འབད་དེ་ད་ལོ་གཅིག་ལྷགཔ་ཅིག་འགྱོ་དོ་ལགས། ཏེ་ང་བཅས་ད་ཨ་ནི་ནང་ལཱ་འབད་དེ་ང་ལུ་ཁེ་ཕན་འདི་ལགས། ད་ང་ར་གི་ཤུལ་ལས་རང་གིས་རང་མགོ་འབད་དེ་ལགས། ཚོང་ཨ་ནི་བཟུམ་ཚོང་ལཱ་འགོ་བཙུགས་རུང་འབད་ཚུགས་པས་ཟེར་མནོཝ་མས་ལགས། གིརིན་ཧེནཌ་སྡེ་ཚན་འདི་གིས་ད་ལས་ཕར་འབད་རུང་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་མཐུན་རྐྱེན་ཚུ་ལུ་གཙོ་བོ་བཏོན་ཏེ་སོ་ནམ་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་ནི་གི་འཆར་གཞི་ཚུ་འདུག། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཟས་ཞིམ་པའི་ཨི་ཟས་ཚུ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ནི་གི་དོན་ལུ་ཨེ་མ་ཡི་ལཱ་ལུ་བརྩོན་ཤུགས་བསྐྱེད་མི་མང་རབས་ཅིག་ཐོན་ཡོདཔ་ཨིན། དེ་བཟུམ་མའི་ཚོང་འབྲེལ་གྱི་དོན་ལུ་ཨེ་མ་གི་ལཱ་ལུ་བརྩོན་ཤུགས་བསྐྱེད་མི་ཅིག་འདི་བཀྲ་ཤིས་གཡང་རྩེ་ཁྲོམ་གྱི་སྦུག་ལུ་ཨུར་ཀ་བང་ལ་སྡེ་ཚན་འདི་ཨིན་མས། ཏེ་གུ་རུབ་འདི་གནམ་ལོ་2018ལུ་བཟོ། དེ་ལས་ང་བཅས་ཧེ་མ་འདི་ཁྱིམ་མེད་ལགས། ཏེ་ཁྱིམ་མེད་པའི་སྐབས་ལུ་ཏེ་ང་བཅས་རང་རང་ས་མི་གཅིག་གི་ཁྱིམ་ནང་བཟོ་སྦེ་ཏེ་ཨ་ནེ་སྦེ་བཙོང་ཡི་ཟེར་ཞུ་ནི་ལགས། ཏེ་ད་རུང་རྫོང་ཁག་གིས་སྦེ་ང་བཅས་རྫོང་ཁག་དེ་ལས་ཀར་ལས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ད་ཁྱིམ་ཅིག་གཞི་མཁོ་སྤྲོད་འབད་འབདཝ་ཨིན་ལགས། ཏེ་ཁྱིམ་འདི་ད་ལྟོ་ཁྱིམ་འདི་རྐྱབ་སྦེ་ང་བཅས་ཀྱིས་རྩིས་ལེན་སྦེ་ཟླཝ་ངོ་བཞི་དེ་ཅིག་ཡར་སོ་ཡི་ཟེར་ཞུ་ནི། སྤྱི་ལོ་2018ལུ་གཞི་བཙུགས་འབད་དེ་ཡོད་མི་ཨུར་ཀ་བང་ལ་སྡེ་ཚན་འདི་ནང་ཁོང་ཨམ་སྲུ་ལྔ་དང་ཕོ་སྐྱེས་གཅིག་སྦེ་འཐུས་མི་དྲུག་ལས་མེད་དེ་འབད་རུང་ད་རེས་ཨུར་ཀ་བང་ལ་གི་ཚོང་འབྲེལ་ཚུ་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་ད་ལྟོ་ཚུན་ཚོད་ཨ་ནི་ལཱ་འབད་མི་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཊེ་ནིང་འདི་ཚུ་ཝིནས་པྲོ་ཇེཀཊ་ཀྱིས་གནང་། དེ་ལས་རྒྱབ་སྐྱོར་རྫོང་ཁག་གིས་གནང་སྦེ་སྦེ་ཏེ་ཊེ་ནིང་འདི་ཚུ་ཐོབ། དེ་ལས་ང་བཅས་བཟའ་ཚང་ཚུ་སྐྱོང་ནི་དེ་ལས་ག་ཅི་ར་འབད་རུང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ཕར་དང་ཚུར་ད་ལྟ་རྒྱ་མཐོང་རྒྱ་འབད་རུང་ཏེ་མི་དང་གཅིག་ཁར་འབྲེལ་བ་འཐབ་ནི་འབད་རུང་ག་ཅི་འབད་རུང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་འབད་རུང་ཏེ་ཨ་ནི་ཨེ་ཟས་མ་འདྲཝ་མ་འདྲཝ་ལེ་ཤ་བཟོ་སྦེ་སྦེ་ཨ་ནཱ་ལས་ཡང་འཕྲོ་མཐུད་མཐུད་དེ་ར་ལཱ་ཨ་ནི་ར་བརྩོན་ཤུགས་བསྐྱེད་སྦེ་སྦེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། དེ་ཡང་དང་པ་ར་ཨེ་མ་ཚུ་སྦོམ་ཆུང་རན་ཏོག་ཏོ་སྦེ་བཏོག་ཞིནམ་ལས་མར་ཁུ་ནང་བརྔོ་ནི་གི་དོན་ལུ་ཨེ་མ་གྲམ་250འཇལ། དེ་ལས་དེ་ནང་ལུ་མའི་དཱ་ཕྱེ་གྲམ་300དང་དེ་གུ་ཆུ་བླུགས། དེ་ལས་དེ་ནང་ལུ་རྫས་སྦྱོར་ཚྭ་སྒོགཔ་ས་ག་ཞིམ་རྩི་ལ་སོགས་པ་ཚུ་ཚད་དང་ལྡན་ཏོག་ཏོ་སྦེ་བླུགས་ཏེ་མ་བཏུབ་བཏུབ་སྦེ་བསྒྱིར་ཏེ་བརྔོཝ་ཨིན་མས། དེ་ལས་ཨེ་མ་འདི་ཚོབ་ཅིག་ཕྱི་ཁར་བཏོན་ཏེ་ཨེ་ཟས་ཀྱི་ཧོད་ནང་མ་བླུགས་པའི་ཧེ་མ། ང་བཅས་ཨེ་མ་འདི་བརྔོ་ཚར་སྦེ་དེ་ལས་ཨེ་མ་འདི་མ་སྦྱང་ཚུན་ཚོད་ཨ་ཙི་ཙི་ང་བཅས་ཨ་ནི་བོ་ཊོལ་འདི་ཆུ་ནང་བདུན་སྐར་ཆ་ལྔ་དེ་ཅིག་གི་རིང་ལུ་ནད་འབུ་འདི་ཚུ་ཤི་ནི་གི་དོན་ལུ་བཙོ་དོ་ལགས། དམ་སྦྱིས་ཚུ་ལེགས་ཤོམ་སྦེ་བཙོ་ཚརཝ་ད་དབྱེ་ཟས་འདེགས་ནི་གི་དོན་ལུ་དམ་སྦྱིས་འདི་ཁ་ཤ་ཧིང་སངས་ས་ཅིག་གིས་ལེགས་ཤོམ་སྦེ་ཕྱག། དེ་ལས་ཨེ་མ་ཚུ་དམ་སྦྱིས་ནང་འདི་ལྗིད་ཚད་འཇལ་ཏེ་དེ་གུ་ལས་རྟགས་ཚུ་སྦྱར་ཏེ་ཚོང་འབྲེལ་གྱི་དོན་ལུ་གྲ་སྒྲིག་འགྱོཝ་ཨིན་པས། དེ་ཡང་ཨུར་ཀ་བང་ལ་བཞེས་ཆུམ་སི་ཛ་ནིང་པའུ་ཌར་ཟེར་ཆུམ་ཨེབ་སྟེ་བཞག་བཞག་པའི་ཕྱེ། ཀྲིསི་པི་གར་ལིཀ་ཟེར་ལྕགས་སྒོགཔ་ཅོམ་ཅོ་སྦེ་སྔོ་སྔོཝ་དང་ཨེ་མ་སྣུམ་གྱི་དབྱེ་ཟས་ཅི་ལི་པེསཊ་ཚུ་ཨིན་པས། ཏེ་བཙོང་ས་འདི་འབད་བ་ཅིན་ང་བཅས་མངམ་ར་ད་ལྟོ་ང་བཅས་གཡང་རྩེ་གི་ཁྲོམ་ཁར་བཙོང་། དེ་ལས་འདི་གི་ཕར་ཐིམ་ཕུག་འབད་བ་ཅིན་ཀུན་སི་པྲོ་ཇེཀཊ་དེ་ལས་ཨོ་གོབ་འདི་ཚུ་ནང་ལུ་བཙོང་ཕར་བཙོང་ནི་ལགས། དེ་ལས་གཅིག་འདི་མོང་སྒར་དེ་ལས་ག་ད་ལས་ཕར་འབད་བ་ཅིན་ང་བཅས་རྫོང་ཁག་སོ་སོ་ནང་ལས་བཙོང་ནི་གི་འཆར་གཞི་ཡང་བརྩམས་དོ་ལགས། དེ་བཟུམ་མའི་དབྱེ་ཟས་སྣ་ཚོགས་སྦེ་བཟོ་ནིའི་སྦྱོང་བརྡར་ཚུ་ཡང་ཀུན་སི་པྲོ་ཇེཀཊ་གི་རྒྱབ་སྐྱོར་ཐོག་བཀྲ་ཤིས་གཡང་རྩེ་རྫོང་ཁག་དང་མོང་སྒར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་རྒྱབ་སྐྱོར་གནང་མི་དེ་གིས་འཐུས་མི་ཚུ་གིས་ལཱ་འབད་ནི་ལུ་ཕན་ཐོགས་དང་བློ་སྟོབས་སྦོམ་སྦེ་ར་ཐོབ་སྟེ་འདུག། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་ལུ་ཚོགས་ནི་ཨིནམ་སྦེ་གཏན་འཁེལ་སོང་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་12་གཟའ་ཕུརཔ་ལུ་ཚོགས་ནི་སྦེ་ཚེས་གྲངས་འགྱུར་བཅོས་སོང་ཡོདཔ་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་སྐྱ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊྲལ་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ད་གཞན་མཁོ་ཆེ་བའི་རིགས་ཚུ་རིན་མེད་སྦེ་ཐོབ་ཚུགས་ཟེར་ཨིན་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་ཤོས་100བསྐྱར་གསོ་འབད་བ་ཅིན་ཁ་རྗེ་གདམ་འཐུའི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་གི་བྲིན་ཚོང་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་ སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, I'm Chunizuk Selden with the news in English in the headlines. National Council to table review report on fallow farmland and empty rural homes in summer session of the parliament. Special award for decentralized ID in practice for Bhutan NDI at European Identity and Cloud Conference in Berlin. And NSB's quarterly labor force survey report show youth unemployment rate at almost 23%. The pressing issue of increasing fallow farmland and empty rural houses, or gungtongs, will be tabled at the National Council, which will commence on Wednesday. The House of Review's Good Governance Committee shared brief findings of its review report on the matter during a media briefing today. The committee's review report on fallow farmland and gungtong shows that of the total 7% arable land in the country, only 3% is being cultivated. This leaves about 66,000 acres of arable land fallow. In addition, the chairperson of the Good Governance Committee said that nearly 6,000 houses are abandoned nationwide. Over 4,500 gungtongs are located in the six eastern districts of Lhuentse, Mongar, Trashigang, Trashiyangtse, Pema Gatshel and Samdrup Jongkhar. ང་བཅས་ཀྱིས་ཨ་ནི་བསྐྱར་ཞིབ་འདི་འབད་དེ་གིས་སྦེ་གནད་དོན་ངོ་མ་འདི་ག་ཅི་ལས་བརྟེན་ཏེ་ཨིན་ན། འདི་ང་བཅས་ར་ We have identified the key factors contributing to this issue and have formulated the recommendations to address it in both the short term and long term. The recommendations will be presented in detail during the upcoming session. ང་བཅས་ཀྱིས་འདི་ནང་ལུ་གྲོས་འདེབས་འདི་ཚུ་ཏེ་ག་ར་གྲ་སྒྲིག་འབད་དེ་གིས་སྦེ་ནངས་པ་གནངས་ཚེ་ཚོགས་བཞུགས་ཀྱི་ལས་རིམ་ནང་ལུ་ཡོངས་སུ་རྫོགས་ཏེ་ཕུལ་འོང་ཟེར་ཞུ་ནི་ཨིན། He added that the last 5 years saw an additional 900 gungtongs in the country. The chairperson said that if left unattended, the issue of increasing gungtong and fallow farmland affects local crop production, which could lead to increased food imports. Among other issues, the National Council's Special Committee for Education will also present its interim review report on education-related legislations to improve the quality of education in the country. ཏེ་ང་བཅས་ར་གི་ཤེས་རིག་ལྷན་ཁག་ནང་ལུ་བཅའ་ཁྲིམས་ཡང་མེད། ཏེ་དེ་ལས་ཤེས་རིག་ལྷན་ཁག་གི་ཏེ་ད་སྲིད་བྱུས་ཡང་ Currently, the Education Ministry lacks an act and operates under executive orders and draft education guidelines of 2018. We need to solidify these policies and improve our education system. ཞུ་མི་ཨ་ནི་ལྟར་དུ་སྦེ་ཕྱག་ལཱ་ལེགས་ཤོམ་སྦེ་ར་གནང་སྟེ་འདུག། She added, improving the quality of education is important to ensure that Bhutanese students become globally competent. During the summer session, the National Council will discuss the review reports on compensation-related policies for human-wildlife conflicts and crops damaged due to natural calamities and state of persons with disabilities. Additionally, interim review reports on the Alternative Dispute Resolution Act of Bhutan 2013 and rural credit accessibility will also be tabled for discussion. Namgay Dem, BBS News. The Bhutan Chamber of Commerce and Industry, BCCI, launched its third Made in Bhutan exhibition today in the capital. The exhibition aims to promote Bhutanese products with export potential and generate revenue by reducing reliance on imports. About 35 businesses from sectors such as agri-food, textiles, handicrafts, and traditional medicine are participating in the exhibition. During the event, the Minister of Industry, Commerce and Employment, Namgyal Dorji, said the exhibition serves as a platform for business entities to market and promote their local products, which will help reduce import dependency. We also, to a large extent, do a good job in import substitution, which is quite important aspect of our trade. Then you, more than anything, this is a networking opportunity for you all to connect with the suppliers, the buyers, the whole value chain in the country. Moreover, business entities said they are hoping to promote their businesses as they will be able to attract suppliers and buyers during the exhibition. Product orientation is very important ཨིན་མས་པ་ལགས། Combined message ལགས། ཁོང་ལུ་སྟོན་ནི་གི་དོན་ལུ་ལགས། This is the right platform ཨིན་པ་ད་རིས་ཀྱི་ནང་ལུ་ལགས། Where the people come to know ལགས་ད་རིས, at least someone have noticed our product ལགས། The promotion is the, like, cheapest source of marketing ཨིན་ལགས, one way ནང་ལུ། That's why we can come with the people མས་པ་ལགས། ད་ད་རིས་ཀྱི་ཉིནམ་གི་མང་པ་ལུ། I'm damn sure some people ask for this thing ལགས། BCCI གིས་འགོ་འདྲེན་འཐབ་ནི་དེ་གིས། Thanks to BCCI's initiative, we can promote our products both nationally and internationally. So far, our business is thriving due to BCCI's support. We are grateful to the BCCI. དང་པོ་ཀུན་ལ་ར་བཀའ་དྲིན་ཆེ་ཟེར་ཞུ་གེ། And the Watermelon Festival 2024 complemented the exhibition by celebrating the success story of watermelon farming by the Khenrik Namsum Cooperative of Zhemgang. Around 20 farmers of the cooperative are participating in the festival with the hopes of promoting locally grown watermelons and raising awareness about sustainable agricultural practices. Previously, we had to approach each vendor individually to sell our watermelons. Now, with opportunities like this, we can stay in one place and customers come to us. This year, we are optimistic about selling a large quantity of watermelons. The event is co-organized by the Department of Employment and Entrepreneurship and the Transitional Trade Support Facility Program. The three-day exhibition will end on Sunday. Karma Samten Wangda, BBS News. The Regional Director of Industry, Commerce and Employment Ministry's regional office in Gelephu expressed the need for additional Indian customs officials at the Dadgari Customs Office. This was raised yesterday while meeting the Consul General of the Consulate General of India office in Phuentsholing. The Consul General, who is on a familiarization tour to Sarpang, met with members of the Bhutan-India Friendship Association and Bhutanese officials from Trade, Customs, Regional Agriculture Marketing Cooperative, Gelephu Thromde and officiating Sarpang Dzongda. During the meeting, the regional director presented the current scenario of import and export of goods from the India-Bhutan border gate at Dadgari to Consul General G Ajit Kumar. According to the regional director, deploying additional customs officials at the gate would ensure faster service delivery for truckers importing and exporting goods between the two countries. As of today, truckers both incoming and departing Bhutan have to wait long hours at customs office for customs clearance, as there are only two Indian customs officials at the Dadgari customs office. The officials said due to lack of manpower, delay in obtaining customs clearance is subsequently delaying the delivery of petroleum, oils and lubricants, or POL products from Gelephu to six districts of Dagana, Zhemgang, Tsirang, Trongsa, Bumthang and Sarpang. The officials added that the need for adequate human resource at the customs office gate will be felt even more in the coming days as the volume of import of raw materials, food and POL products increases over the years for the upcoming Gelephu Mindfulness City Special Administrative Region. They reach to the gate in the morning, so they are cleared only in the afternoon. It's taking so long for the custom clearance. And six tankers fuel will go from Gelephu. And when the custom service has been delayed, then it is very difficult for the distributor here to keep the chain continuous supply. The Indian Consul General assured support within his capacity to foster the Bhutan-India relationship. This is a special assignment that we have practically pointed out by Dasho, that we feel that, you know, this relationship is based on mutual trust and brotherly. We feel that Bhutan and India are brothers for all practical, you know, purposes, and that makes the assignment special for all of us working in Bhutan. Besides, the meeting saw discussions on measures for export of areca nut from Gelephu. The ministry has already initiated works to include areca nut in the export list via Gelephu. However, it is expected to take some time to come through. Currently, areca nut export is permitted only from Phuentsholing via Jaigaon and via Samtse border gate. For Karma Wangdi in Gelephu, this is Singye Dema for BBS News. The Bhutan NDI Company and the GovTech Agency received the Special Award for Decentralized ID in Practice at the European Identity and Cloud Conference in Berlin, Germany on Tuesday. KuppingerCole, a globally renowned firm that recognizes identity-based solutions worldwide, organized the award. The winner of this year's EIC Special Award, Decentralized Identity in Practice, is the nation of Bhutan, represented by Druk Holding and Investment and the GovTech Agency of Bhutan. We have just recently adopted the eIDAS སླབ་མས་པ་ལགས། So this is a new regulation in terms of identity in Europe. So which mandates also for the governments to provide a decentralized ID to the user. So all the 27 EU nations now is going to have a wallet. They have a 2 years windows time. So by 2027, I think all the EU nation will have this wallet functional and then I think implemented ལགས། But for Bhutan, the good news is we have already done in 2023 ལགས. So we are almost going to be 4 years ahead of EU ལགས. The newly constructed Outreach Clinic, or ORC, at Doga Chiwog in Dagana's Goji Gewog has been left idle for over a year now. The Goji Gup said without power supply, the facility could not be used. Doga Chiwog has pregnant women, infants, and patients requiring monthly medicine refills. The Goji Gewog administration outsourced the ORC construction works to a community contractor in February of last year. The Gewog administration spent around 700,000 ngultrum for the works. The facility is equipped with toilets and water supply but has not benefited residents so far. The Chiwog also has infants, pregnant women, and several patients requiring medicine refills every month. According to reports maintained with Khagochen Primary Healthcare Center, Dogak Chiwog has 25 women falling between the age range of 15 and 49. The new ORC was completed around a year ago. It is difficult to get monthly checkups for our children from a distant ORC. I would be thankful if monthly checkups are provided from the new ORC. It has been a long time saying the ORC will be opened soon. Mothers having infants are suffering without a nearby ORC and are excited for its opening. It might be because the Gewog administration did not get approval from the higher authority. We inquired about it, but Gup did not give us any updates. Today, residents of Baligang Chiwog and Upper Dogak Chiwog visit the Baligang ORC for monthly checkups for their newborns. The Baligang facility is in a poor condition requiring immediate renovation. The toilet at the ORC needs maintenance and does not have water supply. Meanwhile, BBS learned that the senior medical officer of Dagapela Hospital has issued an office order asking Khagochen Primary Healthcare Center to conduct monthly outreach clinic services alternatively from the new Dogak ORC and Baligang ORC starting this month. Additionally, the Goshey Gup said that the Gewog administration has submitted electric pole requisition, which is expected to arrive soon. For Pema Tshewang in Dagana, Kinzang Lhaden, BBS News. The National Statistics Bureau's first quarterly labor force survey report for 2024 shows that the youth unemployment rate reached 22.9% in the first quarter of this year. In the last quarterly labor force survey published in November last year, the rate was 15.9%. The survey also reveals that the overall unemployment rate is 4.1% in the first quarter. The survey reveals that more male youth were unemployed compared to females between January and the end of March. During this period, the male youth unemployment rate stood at 25.7%, while for females, it was 19.7%. The NSB report also shows that youth unemployment in urban areas is higher than in rural areas. The survey included a sample size of 3,012 households from across the country. Key findings from the survey indicate that of the total working age population, only 63.9% are economically active. In rural areas, 67% of the working age population is economically active compared to 58.8% in urban areas. Additionally, 72.8% of working age males are economically active compared to 54.1% of females in the first quarter. Agriculture, forestry, and fishery sectors have the highest employment rates, whereas the armed forces have the lowest. Gasa and Pema Gatshel districts have the highest employment rates in the country at 99.5%, while Gelephu Thromde has the lowest at 90.6%. The NSB conducted the first quarterly labor force survey in September of last year. According to the NSB, the quarterly survey will provide key indicators and associated characteristics of the labor market in accordance with International Labour Organization standards. For Sonam Yuden, this is Deki Lhazom for BBS News. The Early Childhood Care and Development, ECCD, facilitators from Pema Gatshel attended a 5-day training at Wongchilo Primary School in Nanong Gewog to tackle the shortage of materials at the ECCD centers. These centers, crucial for early learning, often lack sufficient resources such as toys provided by the government. The training intends to equip facilitators with the skills to create learning materials from available resources such as wood, cloth, and plastics. The initiative seeks to enhance the learning environment for children in rural ECCD centers. There is no separate budget allocated for the ECCD from the district as well as the Gewog. So we face a shortage of materials in our center sometimes. The government used to supply the materials during the time of establishment, but we have to replace them and make more materials for the kids. It is very difficult to do it because the parents also have only limited income for themselves. Despite these challenges, the facilitators are optimistic. They have learned to process materials from waste, enhancing their creativity and resourcefulness. To improve, to develop their skills to make such materials, which ultimately will benefit our centers, our children, and this will also help us in terms of sustainability of the materials. We can use waste to develop children's materials and share our skills with parents. This will help procure materials for our kids and keep our environment clean. We had an opportunity to learn how to turn waste into usable materials, and I am hoping to pass on my skills to the parents, and together we can solve the shortage of materials when we are back at the center. The education sector in Pema Gatshel plans to continue providing upskilling training to facilitators to ensure the sustainability and improvement of educational resources. Over 20 facilitators participated in the workshop. For Trinley Dorji in Pema Gatshel, Phupkhe, BBS News. A recap of the headlines now. National Council to table review report on fallow farmland and empty rural homes in summer session of the Parliament. Special award for decentralized ID in practice for Bhutan NDI at European Identity and Cloud Conference in Berlin. NSB's quarterly labor force survey report show youth unemployment rate at almost 23%. In the weather updates from the NCHM, the next 3 days will be mostly cloudy to cloudy with light rain with moderate rainfall over isolated places of southern parts of the country. Thunderstorms and lightning are also likely over isolated places of the country during the same period. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Drukair Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The National Assembly of Bhutan informs all concerned that the opening ceremony of the first session of the fourth Parliament, initially scheduled for Sunday, 9th of June 2024, has been postponed to Wednesday, 12th of June 2024. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. Kuzuzangpo La, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The SHIFT campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about SHIFT, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delphin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries as part of my professional duties, and for long I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time, in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year, a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about this projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path as a middle income country. It's only natural that we embrace also that aspect of development. And I think this is really accompanying Bhutan on its path for a more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, Why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence. On the contrary, but is really to allow the quality use by the Bhutanese authorities themselves. We are discussing about how there's been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a more modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. The Druk Gear Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukgear.com.bt. The National Assembly of Bhutan informs all concerned that the opening ceremony of the first session of the fourth Parliament, initially scheduled for Sunday, 9th of June 2024, has been postponed to Wednesday, 12th of June 2024. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. Kuzuzangpo La, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, I'm Chunizuk Selden with the news in English in the headlines. National Council to table review report on fallow farmland and empty rural homes in summer session of the Parliament. Special Award for Decentralized ID in Practice for Bhutan NDI at European Identity and Cloud Conference in Berlin. And NSB's quarterly labor force survey report show youth unemployment rate at almost 23%. The pressing issue of increasing fallow farmland and empty rural houses or gungtongs will be tabled at the National Council, which will commence on Wednesday. The House of Review's Good Governance Committee shared brief findings of its review report on the matter during a media briefing today. The committee's review report on fallow farmland and gungtong shows that of the total 7% arable land in the country, only 3% is being cultivated. This leaves about 66,000 acres of arable land fallow. In addition, the chairperson of the Good Governance Committee said that nearly 6,000 houses are abandoned nationwide. Over 4,500 gungtongs are located in the six eastern districts of Lhuentse, Mongar, Trashigang, Trashiyangtse, Pemagatshel and Samdrup Jongkhar. ང་བཅས་ཀྱིས་ཨ་ནི་བསྐྱར་ཞིབ་འདི་འབད་དེ་གིས་སྦེ་གནད་དོན་ངོ་མ་འདི་ག་ཅི་ལས་བརྟེན་ཏེ་ཨིན་ན། འདི་ང་བཅས་ར་ We have identified the key factors contributing to this issue and have formulated the recommendations to address it in both the short term and long term. The recommendations will be presented in detail during the upcoming session. ང་བཅས་ཀྱིས་འདི་ནང་ལུ་གྲོས་འདེབས་འདི་ཚུ་ཏེ་ག་ར་གྲ་སྒྲིག་འབད་དེ་གིས་སྦེ་ནངས་པ་གནངས་ཚེ་ཚོགས་བཞུགས་ཀྱི་ལས་རིམ་ནང་ལུ་ཡོངས་སུ་རྫོགས་པའི་ཕུལ་འོང་ཟེར་ཞུ་ནི་ཨིན། He added that the last 5 years saw an additional 900 gungtongs in the country. The chairperson said that if left unattended, the issue of increasing gungtong and fallow farmland affects local crop production, which could lead to increased food imports. Among other issues, the National Council's Special Committee for Education will also present its interim review report on education-related legislations to improve the quality of education in the country. ཏེ་ང་བཅས་ར་གི་ཤེས་རིག་ལྷན་ཁག་ནང་ལུ་བཅའ་ཁྲིམས་ཡང་མེད། ཏེ་དེ་ལས་ཤེས་རིག་ལྷན་ཁག་གི་ཏེ་ད་སྲིད་བྱུས་ཡང་ Currently, the Education Ministry lacks an act and operates under executive orders and draft education guidelines of 2018. We need to solidify these policies and improve our education system. ཅིག་ཡ་ཟེར་ཞུ་མི་ཨ་ནི་ལྟར་དུ་འབད་སྦེ་ཕྱག་ལཱ་ལེགས་ཤོམ་སྦེ་ར་གནང་སྟེ་འདུག། She added, improving the quality of education is important to ensure that Bhutanese students become globally competent. During the summer session, the National Council will discuss the review reports on compensation-related policies for human-wildlife conflicts and crops damaged due to natural calamities and state of persons with disabilities. Additionally, interim review reports on the Alternative Dispute Resolution Act of Bhutan 2013 and rural credit accessibility will also be tabled for discussion. Namgay Dem, BBS News. The Bhutan Chamber of Commerce and Industry, BCCI, launched its third Made in Bhutan exhibition today in the capital. The exhibition aims to promote Bhutanese products with export potential and generate revenue by reducing reliance on imports. About 35 businesses from sectors such as agri-food, textiles, handicrafts, and traditional medicine are participating in the exhibition. During the event, the Minister of Industry, Commerce and Employment, Namgay Dorji, said the exhibition serves as a platform for business entities to market and promote their local products, which will help reduce import dependency. We also, to a large extent, do a good job in import substitution, which is quite important aspect of our trade. Then you, more than anything, this is a networking opportunity for you all to connect with the suppliers, the buyers, the whole value chain in the country. Moreover, business entities said they are hoping to promote their businesses as they will be able to attract suppliers and buyers during the exhibition. Product orientation is very important ཨིན་མས་པ་ལགས། Combine message ལགས། ཁོང་ལུ་སྟོན་ནི་གི་དོན་ལུ་ལགས། This is the right platform ཨིན་པ་ད་རིས་ཀྱི་ནང་ལུ་ལགས། Where the people come to know ལགས་ད་རིས, at least someone have noticed our product ལགས། The promotion is the, like, cheapest source of marketing ཨིན་ལགས་one way ནང་ལུ། That's why we can come with the people མས་པ་ལགས། ད་ད་རིས་ཀྱི་ཉིནམ་གི་མ་འོངས་པ་ལུ, I'm damn sure some people ask for this thing ལགས། BCCI གིས་འགོ་འདྲེན་འཐབ་ནི་དེ་གིས། Thanks to BCCI's initiative, we can promote our products both nationally and internationally. So far, our business is thriving due to BCCI's support. We are grateful to the BCCI. དང་པོ་ཀུན་ལ་ར་བཀའ་དྲིན་ཆེ་ཟེར་ཞུ་གེ། And the Watermelon Festival 2024 complemented the exhibition by celebrating the success story of watermelon farming by the Kenrik Namsum Cooperative of Zhemgang. Around 20 farmers of the cooperative are participating in the festival with the hopes of promoting locally grown watermelons and raising awareness about sustainable agricultural practices. Previously, we had to approach each vendor individually to sell our watermelons. Now, with opportunities like this, we can stay in one place and customers come to us. This year, we are optimistic about selling a large quantity of watermelons. The event is co-organized by the Department of Employment and Entrepreneurship and the Transitional Trade Support Facility Program. The three-day exhibition will end on Sunday. Karma Samten Wangda, BBS News. The Regional Director of Industry, Commerce and Employment Ministry's regional office in Gelephu expressed the need for additional Indian customs officials at the Dadgari Customs Office. This was raised yesterday while meeting the Consul General of the Consulate General of India office in Phuentsholing. The Consul General, who is on a familiarization tour to Sarpang, met with members of the Bhutan-India Friendship Association and Bhutanese officials from Trade, Customs, Regional Agriculture Marketing Cooperative, Gelephu Thromde, and officiating Sarpang Dzongda. During the meeting, the regional director presented the current scenario of import and export of goods from the India-Bhutan border gate at Dadgari to Consul General G Ajit Kumar. According to the regional director, deploying additional customs officials at the gate would ensure faster service delivery for truckers importing and exporting goods between the two countries. As of today, truckers both incoming and departing Bhutan have to wait long hours at customs office for customs clearance, as there are only two Indian customs officials at the Dadgari customs office. The officials said due to lack of manpower, delay in obtaining customs clearance is subsequently delaying the delivery of petroleum, oils and lubricants, or POL products from Gelephu to six districts of Dagana, Zhemgang, Tsirang, Trongsa, Bumthang and Sarpang. The officials added that the need for adequate human resource at the customs office gate will be felt even more in the coming days as the volume of import of raw materials, food and POL products increases over the years for the upcoming Gelephu Mindfulness City Special Administrative Region. They reach to the gate in the morning, so they are cleared only in the afternoon. It's taking so long for the custom clearance. And 6,000 fuel will go from Gelephu. And when the custom service has been delayed, then it is very difficult for the distributor here to keep the chain continuous supply. The Indian Consul General assured support within his capacity to foster the Bhutan-India relationship. This is a special assignment that we have practically pointed out by Dasho, that we feel that, you know, this relationship is based on mutual trust and brotherly. We feel that Bhutan and India are brothers for all practical, you know, purposes, and that makes the assignment special for all of us working in Bhutan. Besides, the meeting saw discussions on measures for export of areca nut from Gelephu. The ministry has already initiated works to include areca nut in the export list via Gelephu. However, it is expected to take some time to come through. Currently, areca nut export is permitted only from Phuentsholing via Jaigaon and via Samtse border gate. For Karma Wangdi in Gelephu, this is Singye Dema for BBS News. The Bhutan NDI Company and the GovTech Agency received the Special Award for Decentralized ID in Practice at the European Identity and Cloud Conference in Berlin, Germany on Tuesday. KuppingerCole, a globally renowned firm that recognizes identity-based solutions worldwide, organized the award. The winner of this year's EIC Special Award, Decentralized Identity in Practice, is the nation of Bhutan, represented by Druk Holding and Investment and the GovTech Agency of Bhutan. We have just recently adopted the eIDAS ལབ་མས་པ་ལགས། So this is a new regulation in terms of identity in Europe. So which mandates also for the governments to provide a decentralized ID to the user. So all the 27 EU nations now is going to have a wallet. They have a 2 years windows time. So by 2027, I think all the EU nation will have this wallet functional and then I think implemented ལགས. But for Bhutan, the good news is we have already done in 2023 ལགས. So we are almost going to be 4 years ahead of EU ལགས. The newly constructed Outreach Clinic, or ORC, at Doga Chiwog in Dagana's Goji Gewog has been left idle for over a year now. The Goji Gup said without power supply, the facility could not be used. Doga Chiwog has pregnant women, infants, and patients requiring monthly medicine refills. The Goji Gewog administration outsourced the ORC construction works to a community contractor in February of last year. The Gewog administration spent around 700,000 ngultrum for the works. The facility is equipped with toilets and water supply but has not benefited residents so far. The Chiwog also has infants, pregnant women, and several patients requiring medicine refills every month. According to reports maintained with Khagochen Primary Health Care Center, Dogak Chiwog has 25 women falling between the age range of 15 and 49. The new ORC was completed around a year ago. It is difficult to get monthly checkups for our children from a distant ORC. I would be thankful if monthly checkups are provided from the new ORC. It has been a long time saying the ORC will be opened soon. Mothers having infants are suffering without a nearby ORC and are excited for its opening. It might be because the Gewog administration did not get approval from the higher authority. We inquired about it, but Gup did not give us any updates. Today, residents of Baligaon Chiwog and Upper Dogak Chiwog visit the Baligaon ORC for monthly checkups for their newborns. The Baligaon facility is in a poor condition requiring immediate renovation. The toilet at the ORC needs maintenance and does not have water supply. Meanwhile, BBS learned that the senior medical officer of Dagapela Hospital has issued an office order asking Khagochen Primary Healthcare Center to conduct monthly outreach clinic services alternatively from the new Dogak ORC and Baligaon ORC starting this month. Additionally, the Goji Gup said that the Gewog administration has submitted electric pole requisition, which is expected to arrive soon. For Pema Tshewang in Dagana, Kinzang Lhaden, BBS News. The National Statistics Bureau's first quarterly labor force survey report for 2024 shows that the youth unemployment rate reached 22.9% in the first quarter of this year. In the last quarterly labor force survey published in November last year, the rate was 15.9%. The survey also reveals that the overall unemployment rate is 4.1% in the first quarter. The survey reveals that more male youth were unemployed compared to females between January and the end of March. During this period, the male youth unemployment rate stood at 25.7%, while for females, it was 19.7%. The NSB report also shows that youth unemployment in urban areas is higher than in rural areas. The survey included a sample size of 3,012 households from across the country. Key findings from the survey indicate that of the total working age population, only 63.9% are economically active. In rural areas, 67% of the working age population is economically active compared to 58.8% in urban areas. Additionally, 72.8% of working age males are economically active compared to 54.1% of females in the first quarter. Agriculture, forestry, and fishery sectors have the highest employment rates, whereas the armed forces have the lowest. Gasa and Pema Gatshel districts have the highest employment rates in the country at 99.5%, while Gelephu Thromde has the lowest at 90.6%. The NSB conducted the first quarterly labor force survey in September of last year. According to the NSB, the quarterly survey will provide key indicators and associated characteristics of the labor market in accordance with International Labour Organization standards. For Sonam Yuden, this is Deki Lhazom for BBS News. The Early Childhood Care and Development, ECCD, facilitators from Pema Gatshel attended a 5-day training at Wongchilo Primary School in Nanong Gewog to tackle the shortage of materials at the ECCD centers. These centers, crucial for early learning, often lack sufficient resources such as toys provided by the government. The training intends to equip facilitators with the skills to create learning materials from available resources such as wood, cloth, and plastics. The initiative seeks to enhance the learning environment for children in rural ECCD centers. There is no separate budget allocated for the ECCD from the district as well as the Gewog. So we face a shortage of materials in our center sometimes. The government used to supply the materials during the time of establishment, but we have to replace them and make more materials for the kids. It is very difficult to do it because the parents also have only limited income for themselves. Despite these challenges, the facilitators are optimistic. They have learned to process materials from waste, enhancing their creativity and resourcefulness. To improve, to develop their skills to make such materials, which ultimately will benefit our centers, our children, and this will also help us in terms of sustainability of the materials. We can use waste to develop children's materials and share our skills with parents. This will help procure materials for our kids and keep our environment clean. We had an opportunity to learn how to turn waste into usable materials, and I am hoping to pass on my skills to the parents, and together we can solve the shortage of materials when we are back at the center. The education sector in Pema Gatshel plans to continue providing upskilling training to facilitators to ensure the sustainability and improvement of educational resources. Over 20 facilitators participated in the workshop. For Thinley Dorji in Pema Gatshel, Phub Gyem, BBS News. A recap of the headlines now. National Council to table review report on fallow farmland and empty rural homes in summer session of the Parliament. Special award for decentralized ID in practice for Bhutan NDI at European Identity and Cloud Conference in Berlin. NSB's quarterly labor force survey report show youth unemployment rate at almost 23%. In the weather updates from the NCHM, the next 3 days will be mostly cloudy to cloudy with light rain, with moderate rainfall over isolated places of southern parts of the country. Thunderstorms and lightning are also likely over isolated places of the country during the same period. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Druk Air Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The National Assembly of Bhutan informs all concerned that the opening ceremony of the first session of the fourth Parliament, initially scheduled for Sunday, 9th of June 2024, has been postponed to Wednesday, 12th of June 2024. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. Kuzuzangpo La Hills was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between the European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year, a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the Speaker of the Parliament and today the Chairman of the National Council, and I think we are really in a lockstep in terms of advancing the good functioning of the Parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about this projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for a more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that. And we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are our performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty, is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. The Druk Gear Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukgear.com.bt. The National Assembly of Bhutan informs all concerned that the opening ceremony of the first session of the fourth Parliament, initially scheduled for Sunday, 9th of June 2024, has been postponed to Wednesday, 12th of June 2024. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. Kuzambo la, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance wo TICA Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. སི་སི་ཅིག་ཅི་རུང་ར་ཡང་ལོ་འཁོར་ཙམ་ཅིག་ཡང་ཟླཝ་ཙམ་ཅིག་ཏེ་ག་དེ་སྦེ་དམག་མ་རྐྱབ་པར་སྦེ་ཨ་ཙི་ཙི་བཞག་པ་ཅིན་ཏེ་ག་དེ་སྦེ་དྲག་འོང་ཟེར་མི་གི་ཏེ་ལོ་རྒྱུས་སླབ་ནི་གི་དོན་དག་ལུ་དེ་ལས་སེང་ལྕམ་འདི་གིས་ནཱ་ལས་ཕར་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ཨ་ནི་ཏེ་ད་ང་བཅས་ར་ག་དེ་ར་འབད་ཟེར་ཅི་རུང་